བཟང་པོ། ད་ད་རིས་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཏེ་ནཱ་བཀྲ་ཤིས་རྩེ་རང་སྐྱོང་སློབ་གྲྭ་གི་ཏེ་སྤྱི་དོན་ཁང་ནང་ལས་སྦེ་དེ་སྦེ་ཕུལ་དོ་ཞུ་གེ་ལགས། འོམ་རོང་ལུ་ལགས། ད་འདེམས་ཁོངས་འདི་འབད་བ་ཅིན་ནཱ་བཀྲ་ཤིས་སྒང་རྫོང་ཁག་གི་ཏེ་ད་འདེམས་ཁོངས་ལྔ་ཡོད་པའི་གྲས་ལས་ཏེ་ད་རིས་ཀྱི་འོམ་རོང་གི་འདེམས་ཁོངས་འདི་ཞུ་ནི་ལགས། ད་དེ་ནང་ལས་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་དང་པ་ར་ཏེ་ནཱ་ལས་རིམ་འདི་ནང་ལུ་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ནང་ལུ་བྱོན་གནང་མི་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་ད་དྲུང་པ་དེ་ལས་དེ་བཟུམ་ར་ཁྲིམས་བཟོ་གི་ཏེ་ད་ཆ་འོག་འགོ་བདག་དང་གཞན་མི་གི་འགོ་དཔོན་འདི་ཚུ་ཏེ་བཙག་འཐུ་གི་འབྲེལ་ཡོད་བརྒྱུད་དེ་སྦེ་བཞུགས་མི་དང་གཞན་དེ་གིས་མ་ཚད་པ་ཅིག་ནང་ལུ་ནཱ་འོམ་རོང་གི་འདེམས་ཁོངས་འདི་ནང་ལས་ཏེ་མི་སེར་ལེ་ཤ་ཅིག་ར་ནཱ་ང་བཅས་ཀྱི་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ནང་ལུ་དངོས་སུ་སྦེ་ཏེ་བཅའ་མར་གཏོགས་པར་བྱོན་གནང་ནུག། ག་ར་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཞུ་ནི་ལགས། ད་ང་བཅས་ཀྱི་ལས་རིམ་འདི་ཏེ་རྒྱང་མཐོང་གི་ཐོག་ལས་ཞུ་དོ། རྒྱང་བསྒྲགས་ཀྱི་ཐོག་ལས་ཕུལ་དོ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རྒྱང་མཐོང་དང་ཏེ་རྒྱང་བསྒྲགས་གཟིགས་མི་དང་ཉན་གསན་མི་ག་ར་ལུ་ཡང་ཏེ་ང་བཅས་ལས་རིམ་འགོ་འདྲེན་འཐབ་སྟེ་སྦེ་ཏེ་རྒྱང་བསྒྲགས་ཞུ་མི་ཚུ་ཁ་ཐུག་ལས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཞུ་ནི། ད་སྒྲིག་གཞི་དང་ལམ་ལུགས་འདི་ཚུ་ང་བཅས་ཀྱིས་ད་ཅི་ལས་རིམ་འགོ་མ་བཙུགས་པའི་ཧེ་མ་ལས་ག་ར་ཁ་གསལ་སྦེ་ད་ནཱ་བཅའ་མར་གཏོགས་མི་དང་དེ་ལས་ངོ་ཚབ་ཚུ་ལུ་ཕུལ་ཚར་ཡི། ནཱ་བྱོན་མི་ཚུ་ལུ་ང་བཅས་ཀྱིས་ཞུ་ཚར་ཡི། དེ་ལས་རྒྱང་མཐོང་དང་རྒྱང་བསྒྲགས་གཟིགས་མི་ཚུ་གིས་ཨ་རྟག་ར་གཟིགས་ཏེ་བཞུགས་ཏེ་ཡོདཔ་ལས་བརྟེན་ཏེ་སྦེ་ག་ར་གིས་ལེགས་ཤོམ་ར་མཁྱེན། ལོག་མི་ཞུ་ལགས། ཏེ་ནཱ་ངོ་ཚབ་བཞི་ཏེ་ད་རིས་ཀྱི་གྲོས་བསྡུར་གྱི་ལས་རིམ་འདི་ནང་ལུ་ཏེ་ང་བཅས་རྒྱང་བསྒྲགས་ལས་འཛིན་དང་ཏེ་འདི་ལུ་རྒྱབ་སྐྱོར་འདི་བཙག་འཐུ་ལྷན་ཚོགས་ཀྱིས་གནང་སྟེ་གིས་སྦེ་ཏེ་ད་ནཱ་དུས་ཚོད་ཁར་ལུ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི། ད་ལས་རིམ་དང་འཁྲིལཝ་ད་ལུ་ང་བཅས་ཀྱི་ངོ་ཚབ་འདི་ཚུ་གི་ཏེ་ངོ་སྤྲོད་འདི་ཏེ་འགོ་འདྲེན་པ་ང་བཅས་ར་ཆ་ཁྱབ་ཀྱིས་ང་བཅས་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་སྦེ་ཏེ་ཕུལ་དགོཔ་སྦེ་ཡོད་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ང་ནཱ་མར་ལུ་དང་པ་ར་ཁོང་ར་ངོ་ཚབ་བཞི་གི་ཏེ་ངོ་སྤྲོད་འདི་ཚུ་ཏེ་རིམ་པ་བཞིན་དུ་སྦེ་ཕུལ་ཞིནམ་ལས་སྦེ་ངོ་སྤྲོད་འདི་ཚུ་ག་ར་ཁོང་རའི་གི་ཏེ་ད་ཞལ་ལས་གསུངས་ཏེ་གིས་སྦེ་ཏེ་ང་རའི་ནཱ་ཐོ་བཀོད་འབད་དེ་ཡོད་མི་འདི་ཨིན་ལགས། ཏེ་དེ་ནཱ་ང་ཕུལ་གེ་ཞུ་ནི། ད་ས་གོ་གདམ་ཁ་དང་འཁྲིལ་ཏེ་འབདཝ་ད་ལུ་དང་པ་ར་ས་གོ་དང་པ་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན། ཏེ་དེ་ནང་ལུ་ཁོ་རའི་གི་མཚན་འདི་འབད་བ་ཅིན་འཇིགས་མེད་དབང་འདུས། ཤེས་ཚད་འབད་བ་ཅིན་ཏེ་བསམ་རྩེ་སློབ་སྦྱོང་གི་ཏེ་མཐོ་རིམ་སློབ་གྲྭ་དེ་ནང་ལས་མཐོ་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་ཏེ་སྒོམ་དར་སློབ་གྲྭ་ལྟེ་བའི་གི་ནང་ལུ་སློབ་དཔོན་སྦེ་ཕྱག་ཞུ་ནུག་ཞུ་གེ་ལགས། དེ་ལས་ད་ས་གོ་གཉིས་པ་ནང་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀརྨ་འཕྲིན་ལས། ཤེས་ཚད་འདི་འབད་བ་ཅིན་ཤེས་རིག་གི་ནང་ལུ་ཏེ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་ལྟ་བཤལ་དང་མགྲོན་སྐྱོང་ཚུ་དེ་གི་ནང་ལུ་མདོ་ཆེན་སྦེ་ཕྱག་ཞུ་ནུག་ཞུ་ནི། དེ་ལས་ས་གོ་གསུམ་པ་ནང་ལུ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀརྨ་བསྟན་འཛིན། ཏེ་ཁོ་རའི་ཤེས་ཚད་འབད་བ་ཅིན་ཏེ་དཔལ་འབྱོར་གྱི་ནང་ལུ་མཐོ་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནུག་ལགས། དེ་ལས་ས་གོ་བཞི་པ་ནང་ལུ་ག་བཞུགས་ཏེ་ཡོད་གོ་ཞུ་བ་ཅིན་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་བསོད་ནམས་ཚེ་རིང་། ཏེ་ཤེས་ཚད་འབད་བ་ཅིན་ཏེ་སློབ་དཔོན་སློབ་སྦྱོང་གི་ནང་ལས་ཏེ་སྤ་རོ་ལས་མས། ཏེ་མཐོ་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་ངན་ལྷད་བཀག་དམ་ལྷན་ཚོགས་ནང་ལུ་ཏེ་ཞིབ་དཔྱད་གཙོ་འཛིན་འགོ་དཔོན་སྦེ་ཏེ་ཕྱག་ཞུ་ནུག་ཞུ་གེ་ལགས། ལགས། ད་ནཱ་ངོ་ཚབ་བཞི་གི་ངོ་སྤྲོད་ནཱ་གི་ཞལ་ལས་གསུངས་ཏེ་ཡོད་མི་འདི་ང་གིས་ལས་རིམ་གཟིགས་མི་དང་ནཱ་བཞུགས་མི་ག་ར་ལུ་ཏེ་ཞུ་ཡི་ཞུ་ནི་ལགས། ད་ཕྲང་ཕྲང་ང་བཅས་ཀྱི་ལས་རིམ་གྱི་ནང་ལུ་འགྱོ་འགྱོ་ཅིག་འབད་བ་ཅིན་དང་པ་ར་འགོ་བཙུགས་ཀྱི་གསལ་བཤད་སྐར་མ་3་གྱི་གོ་སྐབས་ཡོད། ཏེ་ང་ནཱ་ཕར་རིམ་པ་བཞིན་དུ་ཕུལ་ནི་ལགས། དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། དང་པ་ར་ང་རའི་ངོ་སྤྲོད་འབད་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་བཅས་རའི་སྤྱི་ནོར་དང་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་འདི་ཚུ་ཡིད་བཞིན་དུ་འགྲུབ་པར་ཤོག་ཟེར་བའི་སྨོན་ལམ་དང་འབྲེལ། ད་རིས་ནཱ་དངོས་མཐོང་སྦེ་གཟིགས་ཏེ་བཞུགས་མི་འབྲུག་མི་ཡོངས། ལྷག་པར་དུ་ཀླུ་མང་དང་ཁ་གླིང་རྒེད་འོག་གི་མི་སེར་ཆ་མཉམ་ལུ་ང་རའི་ཧོངས་ལས་ཁ་ཙམ་ཚིག་ཙམ་མེད་པར་སེམས་ཀྱི་གཏིང་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་དམིགས་ཡུལ་འདི་ག་ཅི་བཟུམ་ཡོདཔ་ཨིན་ན་ཟེར་བ་ཅིན་ཏེ། ད་ཡོད་མི་དང་མེད་མི་གི་བར་ན་ལུ་ཁྱད་པར་ཡོད་མི་འདི་ཉུང་སུ་བཟོ་ནི་གི་དམིགས་ཡུལ་ཅིག་ཨིན་ཟེར་ཞུ་ནི་ལགས། ད་ཡོད་མི་འདི་ད་གཡུས་ཁྱིམ་དང་ཕགཔ་ཤ་ར་བཟའ། ད་མེད་མི་འདི་ད་གེ་ཛ་གི་ཐིབས་འདི་ར་འཐུང་སྡོདཔ་ད་ལུ་མི་བཏུབ་པས་ཟེར་མནོཝ་མས་ལགས། ད་རྒྱུ་མཚན་ཨ་ནི་འབདཝ་ལས་བརྟེན་ད་ཡོད་མི་དང་མེད་མི་གི་བར་ན་ལུ་ཁྱད་པར་ཉུང་སུ་བཟོ་ནི་གི་དོན་ལུ་དང་པ་ར་ད་མི་སེར་ཉམ་ཆུང་འདི་ཚུ་སྨན་བཅོས་འབད་ནི་གི་དོན་ལུ་ཕྱི་རྒྱལ་ཁབ་ལས་ཕར་འགྱོ་མ་དགོ་པར་རང་རང་གི་རྒྱལ་ཁབ་ཀྱི་ནང་ན་ར་སྨན་བཅོས་འབད་ཚུགསཔ་སྦེ་བཟོ་ནི་གི་ཁས་བླངས་ཞུ་དོ་ཟེར་ཞུ་ནི་ཨིན་ལགས། ད་གཉིས་པ་ཟེརཝ་ད་ལུ་ད་མཐའ་ཟུར་ནང་ལས་ཕར་བཞུགས་ཏེ་ཡོད་མི་མི་སེར་ཉམ་ཆུང་འདི་ཚུ་ད་ཨེན་ཌོ་སི་ཀོ་པི་ཅིག་འབད་དགོཔ་འབད་རུང་ཨལ་ཊ་སའུནཌ་འབད་དགོཔ་འབད་རུང་ཐ་ན་ཁྲག་བརྟག་དཔྱད་ཅིག་འབད་དགོཔ་འབད་རུང་ད་ཁོང་རང་གི་ད་རྒེད་འོག་ནང་ལས་ཕར་ཡོད་མི་བེད་སྤྱོད་ལས་ད་ཞབས་ཏོག་ག་ར་ཐོབ་ཚུགསཔ་སྦེ་བཟོ་ནི་གི་ད་ཁས་བླངས་འདི་ང་བཅས་ཀྱིས་ཞུ་དོ་ཟེར་ཞུ་ནི་ལགས། ད་གསུམ་པ་ཟེརཝ་ད་ལུ་ད་ཨི་མཐའ་ཟུར་ལས་ཕར་སློབ་གྲྭ་སྒོ་བསྡམས་ཏེ་འདུག་ལགས། ད་ཨ་ནི་ཧེ་མ་བཟུམ་སྦེ་ད་ཨ་ནི་ཧེ་མ་ཨ་ནི་སློབ་གྲྭ་ཡོད་མི་སྒོ་བསྡམས་ཏེ་ཡོད་མི་སློབ་གྲྭ་འདི་ཚུ་ལོག་སྟེ་ར་སྒོ་ཕྱེ་ནི་གི་ ཏེ་ཁས་བླངས་ཞུ་དོ་ཟེར་ཞུ་ནི་ལགས། དེ་མ་ཚད་ད་སློབ་གྲྭ་ལྟེ་བ་གི་ད་སྲིད་བྱུས་འདི་ཚུ་ག་ར་ལེགས་བཅོས་འབད་སྦེ་ཏེ་སློབ་གྲྭ་ལྟེ་བ་འདི་ཚུ་ཡང་ད་མི་སེར་ཉམ་ཆུང་འདི་ཚུ་ལུ་ད་ཕན་ཐོགས་ནི་གི་དོན་ལུ་ད་སྒོ་ཕྱེ་གནང་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ལྟོ་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་གསལ་བཤད་འདི་སྐར་མ་3་གྱི་ནང་འཁོད་ལུ་གསུངས་གནང་མི་བཀའ་དྲིན་ཆེ། ད་དེ་བཟུམ་ར་ད་ལྟོ་འབྲུག་ཕུན་ཚོགས་པའི་ངོ་ཚབ་ལུ་སྐར་མ་3་གྱི་གོ་སྐབས་ཡོད་ལགས། སྐུ་གཟུགས་བཟང་པོ་ལགས། 2018་ཀྱི་སྤྱི་ཚོགས་གསུམ་པ་གི་བཙག་འཐུ་ནང་ལུ་འདེམས་ངོ་སྦེ་འདེམས་ངོ་ཀརྨ་འཕྲིན་ལས་ང་ར་འདེམས་ངོ་སྦེ་གདོང་བཟང་སྦེ་གདོང་བཟང་སྦེ་གདོང་ཁར་ཐོན་ཚུགས་མི་གོ་སྐབས་གནང་མི་འདི་ལུ་བཀའ་དྲིན་བསམ་དགོཔ་ཁག་གཉིས་ཁག་ཆེ་ཏོག་ཏོ་གཉིས་ཡོད་ཟེར་ཞུ་ནི་ལགས། དང་པ་ཚུ་ད་ལུ་མི་དབང་ཡབ་སྲས་གཉིས་ཀྱི་སྐུ་དང་གྲིབ་མ་ལུ་བཀའ་དྲིན་བསམ་དགོཔ་ཤེས་དགོཔ་ཚོར་དགོཔ་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཁག་ཆེ་བའི་ངེ་གི་རྒྱབ་སྐྱོར་པ་སྤུན་སྤུན་ཆ་སྟག་ཏོ་ཚང་ཁོང་ག་ར་གིས་ལྷག་བསམ་རྣམ་དག་གི་སྒོ་ལས་ང་ལུ་རྒྱབ་སྐྱོར་གནང་སྟེ་གདོང་ཁར་ཐོན་དགོ་བཅའ་མར་གཏོགས་དགོ་ཟེར་བཀའ་གནང་ནི་འདི་གིས་ང་གདོང་ཁར་ཐོན་ཚུགས་མི་འདི་ཁོང་ལུ་བཀའ་དྲིན་བསམ་བསམ་ས་ར་ཡོད་ཟེར་ཞུ་ནི་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གིས་ལགས་ཁས་བླངས་གསལ་བསྒྲགས་ཟེར་རུང་དུས་ཚོད་ཀྱི་ཁེ་ཕན་བལྟ་ཞིནམ་ལས་ཁས་བླངས་གསལ་བསྒྲགས་ཟེར་རུང་ང་བཅས་ར་ཕུན་སུམ་བཟའ་ཚང་གི་མ་ཊམ་འདི་ད་རེས་ནཱ་བཀྲ་ཤིས་རྩེ་ལུ་དག་ཆ་སྦེ་མེན་པར་གཞས་ཅིག་ཕྱེ་ཞིནམ་ལས་ནཱ་བུ་ལུ་གཅིག་བསྡུས་ཏེ་དུས་ཚོད་ཀྱི་ཁེ་ཕན་བལྟ་ཞིནམ་ལས་གཅིག་བསྡུས་སུ་ཅིག་སྦེ་ནཱ་བུ་ལུ་ཞུ་བ་ཅིན། གལ་སྲིད་འབྲུག་ཕུན་སུམ་ཚོགས་པ་གཞུང་སྐྱོང་དོ་རུང་ཚར་གཅིག་ནཱ་བུ་གིས་གོ་སྐབས་གནང་པ་ཅིན་ཕུན་སུམ་བཟའ་ཚང་གིས་ང་བཅས་ར་གི་དམིགས་གཏད་ངོ་མ་འདི་ར་2025་ལུ་ང་བཅས་རྒྱལ་ཁབ་འདི་འབྲུག་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་གི་ཨིན་ཟེར་ཞུ་ནི་ལགས། ཏེ་ང་བཅས་འབྲུག་ཕུན་སུམ་ཁ་ཐུག་ལས་ཧེ་མ་གཞུང་སྐྱོང་སྦེ་ཕྱག་ལཱ་མཛད་ཡི། ནཱ་འདི་ཡང་ནཱ་བུ་གིས་གོ་སྐབས་གནང་ཡི། ཏེ་ཤུལ་ལས་ལྡོག་ཕྱོགས་ཀྱི་གོ་སྐབས་གནང་ཡི། འདི་ཡང་ནཱ་བུ་ལུ་བཀའ་དྲིན་བསམ་དགོ་ཟེར་ཞུ་དོ་ལགས། ད་འདི་དམིགས་གཏད་འདི་འདི་སྒྲུབ་ཐབས་འདི་འདི་ལེ་ཤ་ཡོད་ལགས། དེ་འབདཝ་ད་ལུ་ད་རེས་ནཱ་ཁག་ཆེ་ཤོས་ཅིག་ནཱ་བུ་ལུ་ནཱ་བུ་གི་སྐུ་མདུན་ལུ་ཞུ་བ་ཅིན་ལགས། དང་པ་ར་ཕུན་སུམ་བཟའ་ཚང་གིས་ལགས་འཕྲོ་མཐུད་དེ་གིས་ར་གློག་མེ་ལས་འགུལ་སྦོམ་ཤོས་སྦོམ་ཆེ་བ་ལགས་གསུམ་དེ་ཅིག་འགོ་བཙུགས་ནི་ཟེར་ཞུ་དོ་ལགས་ཞུ་ནི་ལགས། གཉིས་པ་ཟེརཝ་ད་ལུ་སྒེར་སྡེ་འདི་ཚུ་ལུ་ག་དེ་དྲག་དྲག་རྒྱབ་སྐྱོར་ཕུལ་ནི་ལགས། ཁོང་འདི་སྒེར་སྡེ་གི་སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་རྒྱལ་ཁབ་ཀྱི་སྲོག་ཤིང་ངོ་མ་ཨིན་ཟེར་ཞུ་ནི་ལགས། ཏེ་ད་རེས་ནངས་པ་དཔལ་འབྱོར་གོང་འཕེལ་ཟེར་རུང་གཞུང་གི་ཞབས་ཏོག་ཟེར་རུང་མི་སེར་གྱི་ལཱ་འབད་ཐངས་འབད་རུང་ག་ར་ནེཊ་ཝརཀ་ཨ་ནི་བརྒྱུད་འཕྲིན་གྱི་བརྒྱུད་ལམ་འདི་ལེགས་ཤོམ་དགོ་པས་ལགས། ང་བཅས་ཕུན་སུམ་བཟའ་ཚང་གི་ཁ་ཐུག་ལས་འབད་བ་ཅིན་3G 4G རྒྱལ་ཁབ་མཐའ་དབུས་མེད་པར་འཕྲོ་མཐུད་དེ་ར་ཧེ་མ་བཟུམ་སྦེ་ར་ལེགས་ཤོམ་ལེགས་བཅོས་འབད་བའི་ལེགས་ཤོམ་བཟོ་ནི་གི་ང་བཅས་ཁ་ཐུག་ལས་ཕུན་སུམ་བཟའ་ཚང་གི་ཁ་ཐུག་ལས་ཁས་བླངས་ཡོད་ཟེར་ཞུ་ནི་ལགས། དེ་ལས་རྒྱལ་དབང་རྒྱལ་འོག་ནང་འཇིགས་མ་དངུལ་གྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ཕུན་སུམ་བཟའ་ཚང་གི་ཁ་ཐུག་ལས་འབད་བ་ཅིན་ལགས་ང་བཅས་གཞུང་སྐྱོང་ཐོབ་པ་ཅིན་རྒྱལ་འོག་ནང་འཇིགས་མ་དངུལ་འདི་རྒྱལ་འོག་གི་ཚད་གཞི་བལྟ་ཞིནམ་ལས་འབུམ་ 50 ལས་ 70 གི་བར་ན་ལགས་སོ། དུས་ཚོད་ཐེབས་ཕུལ་ནི་ར་འབད་རུང་སྐར་ཆ་ 5 དང་ 10 གི་བར་ན་ལས་ཕུལ་མི་ཚུགས་པས་ལགས། དེ་གི་ནང་འཁོད་ལུ་མཇུག་བསྡུ་དགོཔ་སྦེ་ཡོད། ཏེ་དེ་ང་དུས་ཚོད་བཀག་མི་གི་དེམ་དང་འཁྲིལ་ཏེ་ར་ཕུལ་དོ། དགོངསམ་མ་ཁྲེལ། ད་ལས་རིམ་དང་འཁྲིལཝ་ད་ལུ་སྐར་མ་ 3 གྱི་གསལ་བཤད་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཨིན་ལགས། ལགས། ད་རེས་ནཱ་ལུ་བྱོན་མི་བཙག་འཐུ་ལྷན་ཚོགས་ཀྱི་སྤྱི་ཁྱབ་ཀྱི་ངོ་ཚབ་ཁྲིམས་སྲུང་འགོ་དཔོན་དེ་ལས་འོམ་ལུང་འདེམས་ཁོངས་ཀྱི་མི་སེར་འབྲུག་རྒྱང་བསྒྲགས་ལས་འཛིན་གྱི་དེ་ལས་རྒྱང་མཐོང་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་མི་སེར་དམངས་གཙོའི་ཚོགས་པ་གི་ཏེ་ངོ་ཚབ་འོམ་ལུང་འདེམས་ཁོངས་ལས་ག་ནི་བ་ཁག་ཆེ་བའི་གི་ཏེ་འབྲུག་རྒྱལ་ཡོངས་ཚོགས་འདུ་གི་སྤྱི་ཚོགས་གསུམ་པའི་གི་ནང་ལུ་ཏེ་བཅའ་མར་གཏོགས་མི་འདི་ད་རེས་ངོ་ཚབ་འདི་ཀརྨ་བསྟན་འཛིན་ང་ཨིན་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོའི་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་ཨིན་ཟེར་ཞུ་ནི། དབང་ཚད་ཕྱིར་སྤེལ་ཟེར་མི་འདི་དབང་ཚད་འདི་མི་སེར་ནང་ལུ་སྤྲོད་དེ་གིས་སྦེ་འཆར་གཞི་ལས་སྣ་སྲིད་བྱུས་བརྩམ་ནི་དང་ཕྱག་ལཱ་ག་ཅི་ར་འབད་རུང་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཅིག་ཨིནམ་ལས་བརྟེན་ཏེ་ད་ལས་ཕར་ར་འབད་རུང་ལྟ་བ་འདི་ལུ་གཙོ་བོ་བཏོན་ཏེ་གིས་སྦེ་ག་དེ་དྲག་དྲག་ལེགས་ཤོམ་དང་སྒྲིང་སྒྲིང་བཟོ་ནི་ཟེར་ཞུ་ནི་ལགས། ང་བཅས་ཀྱི་དམངས་གཙོ་གི་ལམ་ལུགས་ནང་ཁག་ཆེ་ཤོས་སེམས་ཁ་ལུ་ག་ཅི་བཞག་དགོཔ་སྨོ་ཟེར་བ་ཅིན་ང་བཅས་ར་རྒྱལཔོ་གཅིག་གི་མི་སེར་ཟེར། ང་བཅས་ར་རྒྱལ་ཁབ་གཅིག་གི་མངའ་འོག་ལུ་སྡོད་མི་གི་མི་སེར་ཨིན་ཟེར་གཅིག་སྒྲིལ་གྱི་ཐོག་ལས་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་ལས་བརྟེན་ཏེ་རྒྱལ་ཁབ་ཀྱི་དཔལ་འབྱོར་རང་དབང་ རང་མགོ་རང་འདྲོངས་མི་སེར་གྱིས་མི་སེར་སྐྱོང་ཐབས་འདི་ཚུ་ག་ར་རྩ་བརྟན་སྦེ་བཟོ་ཚུགས་ཟེར་ཞུ་ནི་ལགས། ང་བཅས་རྒྱལ་ཁབ་འདི་མི་དབང་ཡབ་སྲས་ཀྱི་ཚུ་གི་མཛད་བྱ་དང་བཀའ་སློབ་བཟང་པོ་ཚུ་གནངམ་ལས་བརྟེན་ཏེ་གིས་ཡར་རྒྱས་སྦོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ད་ལས་ཕར་འབད་རུང་མི་སེར་དམངས་ཚོགས་པ་གིས་འཕྲོ་མཐུད་ཀྱིས་སྦེ་གོང་འཕེལ་གཏང་དགོཔ་འདི་ཁག་ཆེ་ཟེར་ཞུ་ནི། འདི་གཏང་ཐབས་ལུ་སེམས་གཅིག་སྒྲིལ་གྱི་ཐོག་ལས་ཏེ་རྒྱལ་ཁབ་ཀྱི་གནས་སྟངས་རྩ་བརྟན་བཟོ་སྟེ་འབད་ཡོད་པ་ཅིན་ཏེ་གོང་འཕེལ་གཏང་ནི་ལུ་ཏེ་ག་ནི་བ་ཕན་ཐོགས་ཟེར་ཞུ་ནི། དེ་འབདཝ་ལས་བརྟེན་ལྟ་བ་དབང་ཚད་ཆེ་སྤེལ་ཨིན་པའི་གུ་ང་བཅས་ར་གི་འབོད་ཚིག་ཟེར་སི་ལོ་གཱན་གཅིག་སྒྲིལ་རྩ་བརྟན་དེ་ལས་གོང་འཕེལ་འདི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ཚོགས་པ་གི་ངོ་རྟགས་འདི་ཡང་ཏེ་རྟ་དཀརཔོ་སྦེ་བཞག་སྟེ་ཡོད་ཟེར་ཞུ་ནི། རྟ་དཀརཔོ་སྦེ་བཞག་དགོ་མི་འདི་དང་པ་དམ་ཚིག་གཙང་མ་གི་ཐོག་ལས་དྭངས་གསལ་ཅན་གྱི་ཐོག་ལས་ཕྱག་ལཱ་གནང་ནི་གི་གཞི་ལུ་བཞག་སྟེ་ཨིན་ཟེར་ཞུ་ནི། རྟ་དཀརཔོ་འདི་ཡར་དབང་ཆེན་དཔོན་པོ་གི་ཕྱག་ཕྱིད་ཞུ་ནི་དང་མར་མི་སེར་ཀུན་གྱི་གཡོགཔོ་འབད་ནི་དང་ཉམ་ཆུང་ཚུ་ལུ་ཆ་རོགས་འབད་དེ་ཕན་ཐོགས་ཡོདཔ་མ་ཚད་ད་ལས་ཕར་ར་འབད་རུང་ལྷག་བསམ་རྣམ་དག་གི་སྒོ་ལས་ཏེ་ཁ་གིས་སླབ་སོ་གིས་འཐུཝ་སྦེ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། ང་བཅས་གཞུང་སྐྱོང་ནི་གི་གོ་སྐབས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་དང་ཕྱག་ཞུ་བའི་གི་ནམ་འདི་ལུ་ཡང་དབང་ཚད་ལུ་གཙོ་བོ་མ་བསྟེན་པར་འབད་ཞིནམ་ལས་འགན་ཁུར་ལུ་གཙོ་བོ་བསྟེན་ཏེ་གིས་སྦེ་ད་རེས་འགན་ཁུར་འགན་ཁག་འདི་འབག་སྟེ་གིས་སྦེ་དམངས་གཙོ་གི་རིམ་ལུགས་སྒྲིང་སྒྲིང་བཟོ་ནི་ཆ་རོགས་ཆགས་སྡང་ཕྱོགས་རིས་ག་ནི་ཡང་མེད་པར་ཕྱག་ཞུ་ཡི་ཟེར་ཞུ་ནི། 2018ཀྱི་བཙག་འཐུ་ནང་ལུ་ཡང་ང་བཅས་མི་སེར་དམངས་ཚོགས་པ་གི་ཁས་བླངས་འདི་གཅིག་བ་གཅིག་ལེགསཔ་མི་སེར་དང་རྒྱལ་ཁབ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ནཱ་བུ་གིས་ལོག་སྟེ་ར་ཏེ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ད་འགོ་བཙུགས་ཀྱི་གསལ་བཤད་ཕུལ་ནི་གི་གོ་སྐབས་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན་ལགས། ཚོགས་ལགས། ད་དྲག་ཤོས་རྫོང་བདག་གིས་དབུ་མཛད་པའི་གི་དྲག་ཤོས་དྲུང་པ་ཁྲིམས་སྲུང་འགོ་དཔོན་བཙག་འཐུ་འགོ་དཔོན་ཚུ་ག་ར་ལུ་སྐུ་གཟུགས་བཟང་པོ་དང་འབྲེལ་ཏེ་གིས་སྦེ་མི་སེར་དང་ནཱ་སློབ་གྲྭཔ་ཚུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་ཀུན་མཉམ་ཚོགས་པ་གི་ངོ་ཚབ་སྦེ་དྲག་ཤོས་གནས་བརྟན་བཟང་མོ་གི་སྐུ་གསུང་ཐུགས་ཡོན་ཏན་འཕྲིན་ལས་སྦེ་ང་ནཱ་རྡོ་རིང་རི་སྦེ་ཐོན་ཏེ་ཡོད་ཟེར་ཞུ་དོ་ལགས། ད་ང་བཅས་ཀྱི་ལྟ་བ་ངོ་མ་འདི་ཞུ་དགོཔ་ཅིག་འབད་བ་ཅིན་ལྟ་བ་ལེ་ཤ་ཡོད་པའི་གི་ནང་ལས་ང་བཅས་ཀྱིས་གཙོ་བོ་ག་ཅི་བཟུངམ་སྨོ་ཟེར་བ་ཅིན་འབྲུག་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་ལགས། འབྲུག་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི། དུས་ཅི་གི་བཙག་འཐུ་2018འདི་མི་སེར་གྱི་རྒྱལ་སྒོ་ཟེར་ཞུ་དོ་ལགས། མི་སེར་རྒྱལ་སྒོ་ལགས། ང་བཅས་ཀུན་མཉམ་ཚོགས་པ་རྒྱལ་སྒོ་མེན་ལགས། བསོད་ནམས་ཚེ་རིང་ང་ཁག་མི་ཆེ་ལགས། ཀུན་མཉམ་ཚོགས་པ་ཁག་མི་ཆེ་ལགས། འབྲུག་རྒྱལ་ཁབ་འདི་ཁག་ཆེ་ཟེར་ཞུ་དོ་ལགས། ཨ་ནི་འབད་ནི་འདི་ང་བཅས་ཀྱི་གཙོ་བོ་འདི་འབྲུག་རྒྱལ་ཁབ་རང་མགོ་རང་འདྲོངས་བཟོ་དགོ་ནི་འདི་གིས་གཙོ་བོ་ར་འབྲུག་རྒྱལ་ཁབ་རྒྱལ་སྒོ་ཟེར་ཞུ་དོ་ལགས། དུས་ཅི་ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་རང་མགོ་རང་འདྲོངས་བཟོ་དགོཔ་ལས་བརྟེན་ཏེ་གིས་སྦེ་དུས་ཅི་ཁྱེད་མི་སེར་ཚུ་རྒྱལ་སྒོ་ཟེར་ཞུ་དོ་ལགས། ད་ཨ་ནི་ལགས་གཙོ་བོ་ར། ད་ང་བཅས་ཀྱིས་ག་དེམ་ཅིག་སྦེ་ཀུན་མཉམ་ཚོགས་པ་འདི་གཞུང་སྐྱོང་ཐོབ་དགོཔ་ཅིག་འབད་བ་ཅིན་གཞུང་སྐྱོང་ནི་གི་གོ་སྐབས་འདི་ང་བཅས་ཐོབ་པ་ཅིན་ལགས། ག་ཅི་འབད་དགོ་ག་ཅི་འབད་ནི་སྨོ་ཟེར་བ་ཅིན་ད་མི་སེར་ཚུ་ལུ་ལགས། ཡར་ལས་ཐོབ་ཁུངས་ག་དེམ་ཅིག་ཡོདཔ་ཨིན་ན། མར་ལས་ཐོན་ནི་ག་དེམ་ཅིག་ཡོདཔ་ཨིན་ན། ཨ་ནི་ཚུ་ག་ཆ་མཉམ་ར་ང་བཅས་ཀྱིས་མི་སེར་གྱི་ལག་པ་ལུ་སྤྲོད་ནི་ཟེར་ཞུ་དོ་ལགས། ད་ཁ་ལས་ཅིག་སླབ་ལཱ་སོ་སོ་མི་འབད་ཟེར་ཞུ་དོ་ལགས། ང་བཅས་འདྲ་མཉམ་དྲང་བདེན་དྲང་པོ་ཨིན་ལགས། ང་བཅས་ཀྱི་ཚོགས་པ། ང་བཅས་ཀྱི་ཚོགས་པ་རང་སྐྱོང་ཨིན་ལགས། གཞན་རོགས་ནཱ་གསུམ་ལུ་ཞུ་དོ་མེན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འདི་རྩ་མེད་བཏང་ནི་ལགས། ངན་ལྷད་འདི་སྤུ་ལས་ར་མེདཔ་བཟོ་ནི་གི་དམིགས་གཏད་ཨིན་ཟེར་ཞུ་དོ་ལགས། ང་བཅས་ཀྱིས་ད་ཁས་བླངས་གསལ་བསྒྲགས་ཟེར་རུང་ག་ཅི་ཟེར་རུང་ར་ངན་ལྷད་འདི་མེདཔ་འགྱོ་ཅིག་འབད་བ་ཅིན་ག་ཅི་གིས་ཡང་ལང་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ག་ཅི་གིས་ཡང་ལང་ལགས། ཏི་རུ་གི་དཀའ་ངལ་མེད་ལགས། ངན་ལྷད་གཟིགསཔ་ལས་བརྟེན་ཏེ་གིས་ཏི་རུ་དཀའ་ངལ་ཡོད་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ངན་ལྷད་འདི་ང་བཅས་ཀྱིས་རྩ་མེད་བཏང་ནི་ཨིན་ལགས། ངན་ལྷད་རྩ་མེད་བཏང་ནི་གི་དམིགས་གཏད་ཨིན་ལགས་ང་བཅས་ཀྱིས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྱེད་མི་སེར་ཆ་མཉམ་གྱིས་དུས་ཅི་འདི་དུས་ཅི་བཙག་འཐུ་འདི་ང་མེན་པར་ཀུན་མཉམ་ཚོགས་པ་འདི་རྒྱལ་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་ད་ལྟོ་ང་བཅས་ར་ཚོགས་པ་བཞི་ཆ་ར་གི་ངོ་ཚབ་ཀྱི་ཁ་ཐུག་ལས་གཅིག་གིས་གཅིག་རང་རང་སོ་སོ་གི་ད་སྐར་མ་གསུམ་གསུམ་གྱི་གོ་སྐབས་འདི་བཞེས་ཞིནམ་ལས་ཏེ་གསལ་བཤད་གནང་ཚར་ཡི། ད་ནཱ་ལས་མར་ལུ་དྲི་བཀོད་ཀྱི་ལས་རིམ་འདི་འབདཝ་ད་ལུ་དང་པ་ར་ལན་གསུང་ནི་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན། དྲི་བ་དང་པ་འདི་འབྲུག་ཕུན་ཚོགས་པའི་ངོ་ཚབ་ཀྱིས་བཀོད་གནང་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་མཉམ་རུབ་ཚོགས་པ་གི་ལྟ་བ་དང་ཁོང་གི་གཞི་རྩ་འདི་ཕྱུགཔོ་དང་སྤྱང་ཀ་གི་བར་ན་ཡོདཔ་དང་མེདཔ་གི་བར་ན་ས་སྟོང་འདི་བསུབ་ནི་ཟེར་ཏེ་ཁས་བླངས་གསལ་བསྒྲགས་ཨ་ནེ་སྦེ་བཀོད་བཞག་ནུག། དེ་ཨིནམ་ད་ལུ་ཏེ་ བཙན་ཤུགས་བཀལ་ཐངས་འདི་བལྟཝ་ད་ལུ་མེད་མི་འདི་ཚུ་སྤྱང་ཀ་འདི་ཚུ་ཡར་ཐོན་ནི་མས། ཏེ་ང་ར་གི་བསམ་འཆར་ང་ར་གི་དོགས་པ་དྲི་བ་ཟེར་རུང་ཏེ་ཡར་ང་ར་གི་མནོ་ཐངས་འདི་ལགས། ང་བཅས་ར་ཕུན་སུམ་གྱི་བཟའ་ཚང་གི་ལྟ་བ་འདི་ལགས། ཡར་ཕྱུགཔོ་འདི་ཚུ་གིས་ཁྲལ་སྦོམ་སྦེ་ཡར་བརྒྱ་སྟོང་ཁྲི་འབུམ་ས་ཡ་སྦེ་སྤྲོད་མི་ཡོད། རྒྱལ་ཁབ་ལུ་ཕན་ཐོགས་ཏེ་ཡོད། ལས་འགུལ་ལེ་ཤ་ཕྱག་ཞུ་སྟེ་ཡོད་ལགས། ཏེ་འདི་ཚུ་ལུ་ཁོང་ཕྱུགཔོ་འདི་ཚུ་ལུ་ཡར་ཡོད་མི་འདི་ཚུ་ལུ་དེའི་སྐོར་ལས་ནཱ་བུ་གིས་ས་སྟོང་གསུམ་གཉིས་ཟེརཝ་ད་ཡར་གྱི་འདི་ཚུ་ཕར་ཕུལ་བཞག་ན་བཀོ་བཞག་ན་ག་དེ་སྦེ་ཨིན་ན་ནཱ་གིས་ཅིག་གསུང་གནང་ཟེར་ཞུ་ནི། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་དམིགས་ཡུལ་འདི་ད་ཡོད་མི་དང་མེད་མི་གི་བར་ན་ཕྱུགཔོ་དང་སྤྱང་ཀ་གི་བར་ན་ཡོད་མི་ཁྱད་པར་འདི་ཉུང་སུ་བཟོ་ནི་ཟེར་སླབ་ད་ལུ་ད་ཡོད་མི་ལས་ཕྱོགས་འདི་གིས་སྦེ་མེད་མི་ལུ་བྱིན་ནི་ཟེར་སླབ་མེན་ཟེར་ཞུ་ནི་ལགས། ད་ཡོད་མི་འདི་ལུ་ད་གོ་སྐབས་ད་ཧེང་སྐལ་གོ་སྐབས་བྱིན་སྦེ་ད་མེད་མི་འདི་ཏེ་ཡར་ཐོན་ནི་སྦེ་ཨིན་ལགས། ཨ་ནི་འདི་ད་དཔེ་འབད་བ་ཅིན་འདི་མི་ཕྱུགཔོ་འདི་ཚུ་འདི་ད་མགུ་ཏོ་ཅིག་ན་རུང་ཕོཝ་ཅིག་ན་རུང་ཡང་ན་ཉིནམ་གཅིག་ཨ་ཝ་བཏང་མ་ཚུགས་ཏེ་གིས་འབད་རུང་བེང་ཀོག་ལས་ཕར་འགྱོ་ཚུགས་པས་ལགས། དེ་འབདཝ་ད་ལུ་ང་བཅས་ཀྱི་ད་མི་སེར་ཉམ་ཆུང་འདི་ཚུ་ད་ཤུགས་སྦེ་ན་སྟེ་གིས་འབད་རུང་ད་པེ་ར་སི་ཊ་མོལ་གཅིག་ལས་བརྒལ་ཐོབ་མི་ཚུགས་པས་ལགས། ད་དེ་འབད་ནི་འདི་གིས་ད་ཕྱི་རྒྱལ་ལས་ཕར་འགྱོ་མ་དགོ་པས། ད་འགྲོ་སོང་མངམ་རྐྱབ་མ་དགོ་པས། ཏེ་ང་བཅས་ར་རྒྱལ་ཁབ་ཀྱི་ནང་འཁོད་ནང་ར་ཏེ་སྨན་བཅོས་འབད་ཚུགསཔ་སྦེ་བཟོ་ནི་གི་ད་ཁས་བླངས་འདི་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་འདི་མི་སེར་དམངས་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ད་ངེ་གི་དྲི་བ་འདི་འབྲུག་མཉམ་རུབ་ཚོགས་པ་ལུ་ཏེ་མ་པ་ང་བཅས་ར་གི་ཡོདཔ་དང་མེདཔ་གི་ཁྱད་པར་འདི་ཆུང་ཀུ་བཟོ་དགོ་པ་ཅིན་ཏེ་དང་པ་ར་དཔལ་འབྱོར་འདི་སྒྲིང་སྒྲིང་དགོ་ཟེར་ཞུ་ནི་ལགས། ད་ང་ར་གི་ཧོངས་ལས་དྲི་བ་ཐད་ཀར་དུ་ཏེ་ནཱ་ལུ་ཞུ་བཟུམ་འབད་བ་ཅིན་དངུལ་འབྲེལ་སེམས་ཤུགས་མཐུན་རྐྱེན་གྱིས་ཏེ་ཡོདཔ་དང་མེདཔ་གི་དཔལ་འབྱོར་ལུ་ཁེ་ཕན་ག་དེ་སྦེ་ཡོད་ག་ཟེར་མི་ཅིག་དྲི་བ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ། ད་མ་གཞི་གི་ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་ད་འབྲུག་མཉམ་རུབ་ཚོགས་པ་གིས་ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་ཡོདཔ་དང་མེད་པའི་གི་བར་ན་ལུ་ད་ཁྱད་པར་ཉུང་སུ་བཟོ་ནི་གི་ཨིན་ཟེར། ད་ཁྱད་པར་ཉུང་སུ་བཟོ་ནི་གི་དོན་ལུ་ད་ང་བཅས་ཀྱིས་ད་ལྟོ་ད་མི་ཕྱུགཔོ་ལས་མེན་པར་མངམ་མི་སེར་ཉམ་ཆུང་འདི་ཚུ་ལུ་ད་མངམ་བལྟ་དགོཔ་ཅིག་འདུག་པ་ལགས། ད་ཨ་ནི་འབད་ནི་འདི་གིས་འབྲུག་མཉམ་རུབ་ཚོགས་པ་གིས་ད་ཁས་བླངས་ཅིག་ད་ཆ་རོགས་འབད་ནི་གི་ད་དཔལ་འབྱོར་འདི་ཨ་ཙི་ཡར་གོང་འཕེལ་བཏང་ནི་གི་དོན་ལུ་ད་ང་བཅས་ཀྱིས་ཁས་བླངས་ཅིག་ག་ཅི་ཡོད་ཟེར་བ་ཅིན་ད་སོ་ནམ་གྱི་ཐད་ཁར་འབད་བ་ཅིན་རོགས་སོ་ནམ་པ་གི་ཐད་ཁར་འབད་བ་ཅིན་འདི་ཧེ་མ་འབད་བ་ཅིན་འདི་ཁྲལ་བཏབ་དགོཔ་འདུག་ལགས་རོགས། ད་ལཱ་ཁག་སྦེ་ར་མ་པ་ལས་ར་ཁོང་གིས་མནོ་མི་གོང་ཚད་འདི་མ་པ་ལས་ར་ཐོབ་མི་ཚུགས་པས་ས་གི་ད་རུང་ད་ཁོང་གིས་ད་ང་བཅས་ཀྱིས་ད་ཁྲལ་བཏབ་བཅུག་ད་ལུ་ད་སྐྱིད་སྡུག་འདི་ཨ་ནཱ་ཕོག་ཚུགས་ཕོག་མས་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ད་འབྲུག་མཉམ་རུབ་ཚོགས་པ་གིས་ད་སྐྱིད་སྡུག་འདི་ད་ཨ་ནི་ཁྲལ་འདི་བཏབ་མ་དགོ་པས། ཏེ་ཁོང་གིས་ད་ལཱ་ཤུགས་བཏོན་ནི་གི་དོན་ལུ་ད་མངམ་ལཱ་འབད་ཚུགསཔ་ད་ལུ་ཏེ་ཁོང་གིས་ད་ཐོན་སྐྱེད་འདི་ཚུ་མངམ་ཐོན་ཚུགས་པས་པ་ལགས། ད་ཐོན་སྐྱེད་མངམ་འབད་ཚུགསཔ་ད་ར་ཐོན་ཚུགསཔ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ཀྱི་ད་དཔལ་འབྱོར་ཡང་ཏེ་ཨ་ནཱ་ཏེ་གོང་འཕེལ་འགྱོ་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན། བཀའ་དྲིན་ཆེ་ལགས། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་མཉམ་རུབ་ཚོགས་པ་གི་ཁ་ཐུག་ལས་འབད་བ་ཅིན་སློབ་གྲྭ་ལྟེ་བ་ལུ་གཙོ་བཟུང་ནི་ཨིན་ཟེར་མས་ལགས། ཁོང་གིས་སློབ་གྲྭ་ལྟེ་བ་ནང་ལུ་དཀའ་ངལ་ཡོདཔ་ག་གིས་ཡང་ཤེས་ལགས། ད་ལྟོ་སློབ་གྲྭ་ལྟེ་བ་ནང་ལུ་ཨ་ལུ་བལྟ་མི་ཡོད། གོ་ལ་ཆུ་བྱིན་མི་ཡོད། ང་བཅས་ཀྱིས་བདག་འཛིན་འབད་མི་ཡོད་ཟེར་སླབ་སྦེ་ད་ཕམ་ཚུ་ཨ་ལུ་ན་ཡི་ཟེར་སླབ་ཅིག་ཕར་སློབ་དཔོན་ཚུ་གིས་བརྒྱུད་འཕྲིན་བཏང་། ཕམ་ཚུ་ནཱ་ལས་ག་རི་གླ་ཁར་ལེན་ཏེ་གིས་འགྱོ་དགོ་པས། ཨ་ལུ་བལྟ་མི་སྒྲིང་སྒྲིང་ཅིག་མིན་འདུག་ཕར་ལུ་ལགས། ཨ་ནི་འབད་ནི་འདི་གིས་ད་སློབ་གྲྭ་ཆུང་ཀུ་ཚུ་བདམས་ཏེ་གིས་སྦེ་སློབ་གྲྭ་ལྟེ་བ་ནང་ལུ་བཙུགས་བཞག་ནུག། ད་དཀའ་ངལ་འདི་ཕམ་ཚུར་འགྱོཝ་མས། ཨ་ནི་འདི་ག་དེ་སྦེ་དཀའ་ངལ་སེལ་ན་ཟེར་ལགས། ཨ་ནི་ག་དེ་སྦེ་དཀའ་ངལ་སེལ་ནི་སྨོ་ལགས། ད་ལྟོ་ཨ་ལུ་ན་ཡི་ཟེར་སླབ་ཅིག་ཕར་སློབ་དབུ་འཛིན་གྱིས་བརྒྱུད་འཕྲིན་བཏང་སྦེ་ཨ་ལུ་བལྟ་བར་ཕམ་འགྱོ་དགོ་པས་ལགས། ཕར་ལུ་ཨ་ལུ་ཆུང་ཀུ་ཚུ་སྒྲིང་སྒྲིང་སྦེ་བལྟ་མི་ཅིག་མིན་འདུག་ཟེར་ཞུ་དོ་ལགས། ད་ཨ་ནི་དཀའ་ངལ་ཅིག་ག་དེ་སྦེ་སེལ་ན་མཉམ་རུབ་ཚོགས་པ་གིས་གསུང་གནང་ཟེར་ཞུ་དོ་ལགས། ད་ང་བཅས་ད་ནཱ་གི་དཔེ་འདི་ར་སླབ་དགོ་པས་ལགས། ད་ཨིན་ཚུན་ད་ཁེ་རི་བཟུམ་ཅིག་འབད་བ་ཅིན་ད་ཧེ་མ་གི་གཞུང་འདི་གིས་ད་ཁ་གཏམ་མེན་ལགས། ད་ཕྲང་ཞུ་ཡི་ལགས། ད་ཁེ་རི་ཟེར་མི་ཨིན་ཚུན་འདི་ནང་ལུ་ད་ཧེ་མ་འབད་བ་ཅིན་སློབ་གྲྭ་སྡོད་ནུག་ལགས། ད་ཨ་ནི་སློབ་གྲྭ་འདི་ད་སྒོ་བསྡམས་སྦེ་ད་ཨ་ལུ་འདི་ཚུ་སློབ་གྲྭ་ལྟེ་བ་ཕྱེ་སྟེ་ཡོད་ཟེར་ད་ཕར་ཁྲིམས་ཤིང་ནང་ལུ་ད་ལཱ་ཁག་སྦེ་ར་ནཱ་གི་ཨ་ལུ་འདི་ཚུ་ཕར་བཙུགས་མས་ཟེར་ཞུ་ནི་ལགས། ད་སློབ་གྲྭ་ལྟེ་བ་གི་ད་ང་བཅས་ཀྱི་སློབ་གྲྭ་ལྟེ་བ་འདི་བཟུང་དགོ་མི་འདི་ད་ལྟོ་གི་ཐད་ཁར་ལྷོདཔ་ད་ལུ་ད་སློབ་གྲྭ་ལྟེ་བ་འདི་ཏེ་ད་མ་གཞི་གི་སློབ་གྲྭ་ལྟེ་བ་བཙུགས་གནང་ཡི་ཟེར་བཀའ་དྲིན་བསམ་དགོ་ཟེར་སླབ་མས། དེ་འབདཝ་ད་ལུ་ཨ་ནི་གཡུས་འདི་གི་མི་འདི་ཚུ་ལུ་ཕན་ག་ནི་ཡང་མེད་ལགས། གཞན་མི་གི་གཡུས་ཚན་ད་གཞན་མི་ད་འདེམས་ཁོངས་ཀྱི་མི་འདི་ཚུ་རྐྱངམ་ཅིག་ལུ་ཕན་ཐོགས་པས། ད་ང་བཅས་ཀྱིས་འདི་ད་སློབ་གྲྭ་ལྟེ་བ་བཟུང་དགོ་མི་གནད་དོན་གཙོ་བོ་ར་ད་ལྟོ་ང་བཅས་ཀྱིས་ད་སྲིད་བྱུས་འདི་ཚུ་ལེགས་བཅོས་འབད་སྦེ་རང་གི་ཨ་ལུ་འདི་ཚུ་ད་ཕན་ཐོགས་ནི་གི་དོན་ལུ་ད་ཨ་ནི་སློབ་གྲྭ་ལྟེ་བ་འདི་བཙུགས་ནི་ཟེར་ཞུ་ནི་ལགས། ད་ད་ལྟོ་ཧེ་མ་གི་འབད་བ་ཅིན་འདི་སློབ་གྲྭ་ལྟེ་བ་ནང་ལུ་ད་སྲིད་བྱུས་ཨ་ཙི་ལེགས་ཤོམ་སྦེ་མ་བརྩམ་མས་པ་ལགས། ད་ཨ་ལུ་ཆུང་ཀུ་ལས་སློབ་རིམ་ལོ་གསར་ལས་འགོ་བཙུགས་ཏེ་ད་ཧོསི་ཊེལ་ནང་བཙུགས་བཞགཔ་མས་ལགས། ད་ལྟ་མི་འདི་ཚུ་གིས་ད་ཨ་ལུ་མར་མེད་ནི་འདི་གིས་ག་དེ་སྦེ་ལྟ་ཚུགས་ནི་དེ་ལགས། ད་ཨ་ནཱ་འདི་ལེགས་བཅོས་འབད་དགོཔ་ཅིག་འདུག་པ་ལགས། ད་དཔེ་འབད་བ་ཅིན་འདི་ང་བཅས་ཁས་བླངས་གསལ་བསྒྲགས་ནང་འབད་བ་ཅིན་འདི་ད་ཏེ་སློབ་གྲྭ་ལྟེ་བ་གི་ནི་སྲིད་བྱུས་འདི་ག་དེ་སྦེ་ལེགས་བཅོས་འབད་ནི་སྨོ་ཟེར་བ་ཅིན་འདི་ད་སློབ་རིམ་ད་ལོ་གསར་ལས་དྲུག་པ་ཚུན་ཚོད་ཏེ་ཧོསི་ཊེལ་ནང་བཞག་ནི་མེད་པས། ག་ཅི་སྦེ་ཟེར་བ་ཅིན་ཁོང་ཆུང་ཀུ་ཨིན་མས་པ་ལགས། ད་ལྟ་མི་ད་ལེགས་ཤོམ་ཅིག་མེད་པ་ཅིན་འདི་རྐྱེན་འབྱུང་ནི་གི་ཡང་ཉེན་ཁ་ཅིག་འདུག་ཟེར་མནོ་སྦེ་ད་ང་བཅས་ཀྱིས་ལེགས་བཅོས་འབད་ནི་ཟེར་མི་འདི་ཨ་ནི་ལེགས་བཅོས་འབདཝ་ད་ར་ཏེ་ཕམ་ལུ་དཀའ་ངལ་ཏེ་མི་འབྱུང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། ད་གོ་སྐབས་དང་འཁྲིལ་ཏེ་གིས་སྦེ་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་ལན་གསུང་ནི་གི་གོ་སྐབས་དེ་ལས་སྲིད་ཚོགས་གཞན་གསུམ་གྱི་ཁ་ཐུག་ལས་དྲི་བ་བཀོད་ནི་གོ་སྐབས་ཕུལ་ས་ཨིན། ད་ལན་གསུང་ནི་གི་གོ་སྐབས་འདི་འབྲུག་ཕུན་ཚོགས་པའི་ངོ་ཚབ་ཨིན། དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་དགོ་ལགས། ང་གི་དྲི་བ་ཟེར་རུང་མེན་ལགས། ང་གི་དོགས་པ་ཅིག་ཡོད་ཟེར་ཞུ་ནི། ད་ཧེ་མ་གི་ད་མང་གཙོ་ཚོགས་པ་གིས་ད་བའུ་ཅར་གྱི་ཐད་ཁར་ལྷོདཔ་ད་ལུ་ད་ཚད་མེད་པའི་ད་བའུ་ཅར་སྨོ་ལགས། བརྒྱུད་འཕྲིན་མོ་བཱའིལ་གྱི་བའུ་ཅར་གྱི་ཁྲལ་འདི་བཟོ་བཞག་ནུག། ད་ནཱ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་འདི་ད་འདི་ད་ལེགས་ཤོམ་ཅིག་ཨིན་མས་ག་མེན་མས་ག་ད་དོགས་སེལ་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བའུ་ཅར་གྱི་ཧེ་མ་འབད་བ་ཅིན་དངུལ་ཀྲམ་15་དེ་ཅིག་ལག་ལེན་འཐབ་ཆོགཔ་སྦེ་འདུག་པ་ལགས། ཏེ་ད་རེས་འབདཝ་ད་ཧེང་སྐལ་25བཀལ་ཏེ་འདུག་ལགས། ག་དེམ་ཅིག་ཡར་བཀལ་ནི་ཨིན་ན་མར་ཕབ་ནི་ཨིན་ན་ཏེ་རོགས་ལས་འཛིན་དང་འདི་ཚུ་གིས་ཕྱག་ལཱ་མཛད་འོང་། དེ་འབདཝ་ད་ལུ་ང་བཅས་གཞུང་གི་ཁ་ཐུག་ལས་ལགས། ཡར་ཕབ་ཐེབས་བཀལ་མར་ཕབ་སྦེ་འབདཝ་ད་ལུ་ཁྱད་ཆོས་དང་དེ་ལས་ང་བཅས་རྩ་བ་ར་ང་བཅས་ཉེ་འདབས་ལུ་རྒེད་འོག་205ལུ་བཞུགས་མི་མི་སེར་ཚུ་དང་ཏེ་ང་བཅས་ཚོང་འབྲེལ་གྱི་ཚོང་རིག་གི་ཁྱད་ཆོས་འདི་ཚུ་དང་བསྟུན་ཏེ་སྦེ་དམངས་གཙོ་རིང་ལུགས་ཀྱི་ལམ་ལུགས་འདི་ཞི་འཇམ་བཟོ་ནི་གི་དོན་ལུ་ག་ཅི་ར་ཁྲལ་གྱི་ཐད་ཁར་རྐྱངམ་ཅིག་མེན་པར་ཞིན་ན་ག་ཅི་ར་བསྒྱུར་བཅོས་ལེགས་བཅོས་འབདཝ་ད་བསྟུན་ཏེ་འབད་དགོཔ་ཁག་ཆེ་ཟེར་ངེའི་ཁ་ཐུག་ལས་ཞུ་ནི་ཨིན། ལགས་སོ། ད་དྲི་བ་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ད་ངེ་གི་དྲི་བ་འདི་ད་ཅི་མཉམ་རུབ་ཚོགས་པ་ལུ་བཀོད་མི་གི་ལན་འདི་མ་ཐོབ། ཨིན་དེ་ར་འབད་ཟེར་ཅི་རུང་འབྲུག་ཕུན་སུམ་ཚོགས་པ་གིས་འདི་གནང་འོང་ཟེར་རེ་བ་ཡོད་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དང་དྲང་བདེན་རང་མགོ་དང་རང་འགྲོ་ཟེར་གསུངམ་ཨིན་པས། ཨིནམ་ད་ལུ་དཔལ་འབྱོར་ནང་ལུ་དཀའ་ངལ་ཐོནམ་ད་ལུ་ཏེ་ང་བཅས་ར་གིས་སེལ་ནི་གི་སེལ་ཐབས་ཐབས་ལམ་རྒྱགས་ཚད་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་དེ་ནང་དེ་ལས་ཡང་ང་བཅས་ར་གིས་གཞི་བཙུགས་འབད་མི་གི་ཏེ་བརྟེན་རྩ་གི་མ་དངུལ་འདི་གིས་ཏེ་དེ་རང་མགོ་རང་འགྲོ་དང་ང་བཅས་ར་གི་དཔལ་འབྱོར་ནང་ལུ་ཕན་རླབས་ག་དེ་སྦེ་བྱུང་དོ་ག། འདི་གིས་རང་མགོ་རང་འགྲོ་ག་དེ་སྦེ་བཟོ་ཚུགས་ག་ཟེར་བའི་གི་དྲི་བ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་འདི་གི་ལན་འདི་ཏེ་ང་ར་བལྟ་བ་ཅིན་ང་བཅས་ཕུན་སུམ་བཟའ་ཚང་གི་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ནང་བཀོད་དེ་ཡོད་མི་གི་འདི་གིས་ར་མཐུན་མས། འདི་དེ་སྦེ་འདི་འཕྲོ་མཐུད་དེ་ཞུ་བ་ཅིན་ལགས། རང་མགོ་རང་འགྲོ་བཟོ་དགོ་པ་ཅིན་འབྲུག་རྒྱལ་ཁབ་འདི་སྒྲིང་སྒྲིང་བཟོ་དགོ་པ་ཅིན་དཔལ་འབྱོར་གོང་འཕེལ་ཡར་དྲག་གཏང་དགོ་པ་ཅིན་ཧེ་མ་ཙམ་ཙམ་ག་ནཱ་བུ་གིས་རྒྱབ་སྐྱོར་ཕུལ་ཏེ་གློག་མེ་ལས་འགུལ་དོ་རུང་གསུམ་གཞི་བཙུགས་གནང་དགོ་པས། རུ་པི་གི་དཀའ་ངལ་ལས་རུ་པི་ནང་ན་ལུ་ནང་ལག་ལེན་འཐབ་དགོ་པས། འདི་དགོཔ་ཁག་ཆེ་ལགས། ཏེ་ལྟ་བཤལ་གྱི་ལགས། ཌོ་ལར་རུ་པི་ཐོབ་ནི་ཅིག་འདི་ང་བཅས་ལྟ་བཤལ་གྱི་མས། ལྟ་བཤལ་འདི་ཧེ་མ་ལས་ར་སྲིད་བྱུས་བཟང་པོ་ཡོད་ལགས། རིན་ཐང་ཆེ་གནས་པ་ཉུང་ཟེར་ལགས། ད་འབྲུག་ཕུན་སུམ་ཚོགས་པ་གཞུང་སྐྱོང་ཐོབ་པ་ཅིན་འདི་བསྐྱར་ཞིབ་ལེགས་བཅོས་ལེགས་ཤོམ་འབད་ཞིན་ན་ག་དེ་དྲག་དྲག་རྒྱལ་ཁབ་ལུ་ཕན་ཐོགས་ནི་གི་རང་མགོ་རང་འདྲོངས་བཟོ་ནི་གི་གཅིག་འདི་གློག་མེ་ལས་འགུལ་ཨིན། གཅིག་འདི་ལྟ་བཤལ་གྱི་འོང་འབབ་ལས་བརྟེན་ཏེ་བཟོ་ཚུགས་ཟེར་ཞུ་ནི་ཨིན་ལགས། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། སོ། ད་ཀུན་མཉམ་ཟེར་མི་འདི་ཀུན་གྱི་ཚོགས་པ་ཀུན་མཉམ་ཨིན་ལགས། ཀུན་གྱི་དགའ་བོ་གི་ཀུན་མཉམ་ཨིན། ཀུན་གྱིས་གཞུང་སྐྱོང་ཀུན་མཉམ་འབད་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་དགྲ་དྲང་ས་གི་ཚོགས་པ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་བློ་པུས་མོ་ལས་ཐུག་སྟེ་གིས་མི་སླབ་ལགས། མི་ཞུ་ལགས། ད་ཁ་ཙ་ཚུན་ཚོད་འབདཝ་ད་ལུ་ང་བཅས་བློ་སླབ་སྦེ་སྡོདཔ་ད་ལུ་ནཱ་ཕུན་སུམ་ཚོགས་པའི་ངོ་ཚབ་འདི་ངན་ལྷད་བཀག་དམ་ལྷན་ཚོགས་ཀྱིས་ཚར་གསུམ་བཞི་དེ་ཅིག་འབོ་ཡི་ཟེར་མས་ལགས། ཏེ་ག་ཅི་སྦེ་འབོ་འབོཝ་ཨིན་ན་ཨ་ནི་ཁུངས་གསལ་རི་རི་སྦེ་བཀོད་གནང་ཟེར་ཞུ་དོ་ལགས། ལགས་ལགས། བཀའ་དྲིན་ཆེ་ལགས། དེ་ལས་འདེམས་ངོ་སྦེ་གདོང་བཟང་སྦེ་འདེམས་ངོ་སྦེ་འཐོན། ཏེ་ང་བཅས་འདེམས་ངོ་ཀུན་མཉམ་གྱི་ཆ་རོགས་ཨ་ནེ་སྦེ་ང་ལུ་གསུངམ་གནངམ་ད་ཅིག་ལས་འབདན་གནམ་མེད་ས་མེད་གོ་སྐབས་ལེགས་ཤོམ་ཨིན་མས་ཟེར་ཞུ་ནི་མས་ལགས། ཏེ་ད་ལྟོ་ཚུན་ཚོད་ང་ར་མ་ཤེས་ལགས། ཏེ་ག་དེ་སྦེ་བཟུང་ཡི་ག་ག་ཅི་སྦེ་འབོ་འབོཝ་ཨིན་ན། ཏེ་འདི་འགན་ཁུར་འདི་ལོག་སྟེ་ར་བཙག་འཐུ་ག་ཅི་ལོ་ལགས། ཨེ་སི་སི་ངན་ལྷད་བཀག་དམ་ལུ་ར་ཕུལ་དགོ་པས་ཟེར་ཞུ་ནི་ལགས། ང་ར་ཧ་མ་གོ་ཟེར། ད་ལྟོ་ཚུན་ཚོད་ག་དེ་ཁོ་དབང་ཚད་ཧྲིལ་བུམ་ཡོད་ཞིན་ན་ག་དགའཝ་ག་ཏེ་འགྱོ་རུང་འགྱོ་ཆོགཔ། ག་བཟུང་རུང་བཟུང་ཆོགཔ། ག་ཏེ་ས་དྲང་རུང་དྲང་ཆོགཔ་སྦེ་ཨ་ནེ་སྦེ་བཟོ་མི་འདི་ང་རྐྱངམ་ཅིག་མེན་ལགས། དེ་སྦེ་ནང་དུ་མི་དཀའཝ་སྤྱད་མི་དཀའ་སྡུག་དེ་སྦེ་ཐོབ་མི་ལེ་ཤ་ར་ཡོད་ལགས། ཏེ་ད་རེས་ནཱ་ཞལ་གསུང་ཐངས་ཡང་ཨ་ནེ་སྦེ་འདུག། ཏེ་ང་ལུ་དྲི་བ་ཡང་ཨ་ནེ་སྦེ་བཀོད་མི་ང་ཁོ་ང་ར་ཆ་རོགས་བཟུམ་ཡར་སོ་ཟེར། ཏེ་ནཱ་ཧིང་གཏམ་ཨ་ཙི་རེ་ཡོད་མི་འདི་ཏེ་ལེགས་ཤོམ་དམངས་གཙོ་རིང་ལུགས་ཞི་འཇམ་སྒྲིང་སྒྲིང་བཟོ་ནིའི་དོན་ལུ་ཏེ་མཉམ་རོགས་ཆ་རོགས་བཟུམ་སྦེ་ལེགས་ཤོམ་སྦེ་ཕར་ཚུར་བསམ་འཆར་བརྗེ་སོར་འབད་འབད་དེ་ཏེ་ད་རེས་འབདཝ་ད་དྲི་བ་ཨ་ནེ་བཀོད་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་གསོལ་འདེབས་སྦེ་ཞུ་གེ་ལགས། ང་བཅས་ཁ་ཐུག་ལས་ལས་རིམ་འགོ་འདྲེན་པ་ང་ར་ཨིན། ང་རའི་ཁ་ཐུག་ལས་གསོལ་འདེབས་སྦེ་ཞུ་གེ། ང་བཅས་ཀྱིས་འདི་འདེམས་ཁོངས་གོང་འཕེལ་ཚོགས་པའི་གི་ལྟ་བ་ཚོགས་པའི་གི་གཞི་རྩ་ལུ་གཞི་བཞག་སྟེ་སྦེ་དྲི་བ་འདི་ཚུ་བཀོད་དེ་སྦེ་བཀའ་བསྐྱངས་ན་མི་ངོ་རྐྱང་གི་ཏེ་ད་དབང་ལུ་བཏང་ཞིན་ན་སྦེ་ཏེ་དེ་སྦེ་དྲི་བ་བཀོད་ནི་འདི་ཨ་ཙི་ཙི་ཏེ་ད་འོས་འབབ་ཡོད་པའི་མི་རྗེ་ཨིན། དེ་ར་འབད་ཞུ་རུང་ང་རའི་ཁ་ཐུག་ལས་ད་ལྟོ་ཚུན་ཚོད་བཀའ་མ་རྐྱབ། བཀའ་མ་རྐྱབ་མི་འདི་ཀུན་གྱིས་ཏེ་ད་གདམ་ཁ་ཕུལ་ནི་གི་དོན་ལུ་སྦེ་ཀུན་གྱིས་ག་དེ་སྦེ་ཞུཝ་མས་ག་ག་དེ་སྦེ་གསུངམ་མས་ག་དེ་ཚུ་ག་ར་ཀུན་གྱིས་ལེགས་ཤོམ་སྦེ་བརྟག་དཔྱད་མཛད་དགོ་ལགས། དེ་འབདཝ་ལས་བརྟེན་ཏེ་སྦེ་ང་རའི་ཁ་ཐུག་ལས་ཏེ་ཞུ་ཚརཝ་ད་ལུ་ཏེ་དེ་ལུ་ང་བཅས་ཀྱི་ནཱ་ཕར་ལུ་དོ་རུང་ལས་རིམ་འདི་ཚུ་དྲི་བ་བཀོད་མི་ལེ་ཤ་ར་ཡོད་ལགས། དྲི་བ་བཀོད་མི་ལེ་ཤའི་ཁ་ཐུག་ལས་ཏེ་ཐུགས་ལུ་བསྣམ་དགོཔ་དང་ཏེ་དྲན་གསོ་སྦེ་ཕུལ་ཡི། ག་ར་གིས་ཐུགས་ལུ་བསྣམས་ཏེ་སྦེ་མཛད་བཀའ་དྲིན་བསྐྱང་གནང་ལགས། ངོ་རྐྱང་དང་དགའཝ་མ་དགའཝ་དེ་ལུ་གཞི་བཞག་སྟེ་སྦེ་གསུངམ་ད་ཚོགས་པའི་གི་ལྟ་བ་གཞི་རྩ་འདེམས་ཁོངས་ཀྱི་གོང་འཕེལ་གྱི་འཆར་གཞི་དང་ལས་རིམ་ལུ་གཞི་བཞག་སྟེ་སྦེ་གསུངམ་ད་ཞུ་ནི་ལགས། ད་ལན་གསུང་ནི་གི་གོ་སྐབས་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཨིན། དྲི་བ་འདི་དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་བཀོད་གནང་ལགས། ལགས་བཀའ་དྲིན་ཆེ་ལགས། མི་སེར་དམངས་གཙོ་ཚོགས་པ་གི་ད་དམིགས་ཡུལ་ཟེར་རུང་ད་དབང་ཚད་ཕྱིར་སྤེལ་ཟེར་སླབ་ཨིན་མས་ལགས། ད་དེ་འབདཝ་ད་ལུ་ད་ཁོང་གི་ཕྱག་ལཱ་མཛད་ཐངས་བལྟ་བ་ཅིན་ད་དབང་ཚད་ཕྱིར་སྤེལ་གྱི་ད་དམིགས་ཡུལ་འདི་སྒྲུབ་ནི་གི་དོན་ལུ་ཏེ་ཕྱག་ལཱ་གནང་གནངམ་བཟུམ་མི་མཇལ་ཟེར་ཏེ་དེ་སྦེ་ང་ར་གི་ད་རང་རྐྱང་གི་བསམ་འཆར་ཨིན་ལགས། ཏེ་ནཱ་གིས་ཏེ་དོགས་སེལ་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། འབྲུག་མཉམ་རུབ་ཚོགས་པ་གིས་ཏེ་དྲི་བ་བཀོད་གནངམ་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་འདེམས་ངོ་ཁོ་ར་གི་ཚོགས་པ་གི་ངོ་ཚབ་ཀྱིས་སྦེ་ཏེ་དེ་སྦེ་བསམ་འཆར་བཀོདཔ་ཨིན་པས་ཟེར་ཞུ་ནི། ང་བཅས་ར་གིས་འབད་བ་ཅིན་དབང་ཚད་ཕྱིར་སྤེལ་ཟེར་མི་ད་ཅི་ཞུ་དོ་བཟུམ་སྦེ་མི་སེར་ལུ་དབང་ཚད་སྤྲོདཔ་ཨིན་ཟེར་བའི་འདི་ང་བཅས་གཞུང་གི་ལྟ་བ་འདི་ག་ཏེ་ལས་ཐོན་གོ་ཟེར་བ་ཅིན་ང་བཅས་ར་གི་རྩ་ཁྲིམས་ཆེན་མོ་གི་དོན་ཚན་22པའི་གི་ནང་ལས་ཐོན་ཐོནམ་ཨིན་ཟེར་ཞུ་ནི་ལགས། འདི་རྩ་ཁྲིམས་ཆེན་པོ་ནང་ར་ཡོད་ཞིནམ་ལས་འདི་ང་བཅས་ཀྱིས་ཕྱག་ཞུ་དགོཔ་འདི་ག་ར་ང་རྐྱངམ་ཅིག་མེན། མི་སེར་དམངས་གཙོ་ཚོགས་པ་རྐྱངམ་ཅིག་མེན། ནཱ་ལུ་ཡོད་བཞུགས་མི་ག་ར་ཚོགས་པ་གིས་ཏེ་དེ་སྦེ་ར་མཛད་དགོ་ཟེར་ཞུ་ནི། ནཱ་གི་ཐུགས་ཀྱི་དོགས་པ་འདི་ག་ཅི་འདུག་གོ་ཟེར་བ་ཅིན་དབང་ཚད་ཕྱིར་སྤེལ་དང་འཁྲིལ་ཏེ་ལཱ་མ་མཛད་མཛདཔ་བཟུམ་ཅིག་འདུག་ཟེར་ཨིན་པས། འདི་མི་བདེན་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གི་འགོ་བཙུགས་ཞིནམ་ལས་དང་པ་ག་ཅི་འབད་དགོ་ཟེར་བ་ཅིན་ས་གནས་གཞུང་སྐྱོང་ཟེར་མི་འདི་མི་སེར་དང་ཐག་ཉེ་ཤོས་ཀྱི་གཞུང་ཨིན་ཟེར་མི་དབང་མངའ་བདག་རིན་པོ་ཆེ་གིས་ཨ་ནེ་སྦེ་གསུངས་ཏེ། དེ་ལུ་ང་བཅས་ཀྱིས་བདག་སྐྱོང་གི་དབང་ཚད་ཧྲིལ་བུམ་སྤྲོད་པའི་གི་ཐོག་དངུལ་གྱི་དབང་ཚད་ཡང་ཏེ་མ་བཏུབ་བཏུབ་སྦེ་ཏེ་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་སྤྲོད་ཡི་ཟེར་ཞུ་ནི། ས་གནས་གཞུང་ལུ་སྤྲོད་དེ་གི་འབད་དེ་འབད་ཟེར་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཡང་མི་སེར་ཚུ་དང་གཅིག་ཁར་གྲོས་བསྟུན་མཛད་དགོ་ཟེར་མི་འདི་འདི་ཕྱག་ལཱ་གནང་ཐངས་འདི་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་ཨིན་ཟེར་ཞུ་ནི་ལགས། ངོ་མ་ར་ང་བཅས་ཀྱིས་མི་སེར་འདི་ཚུ་འབྲེལ་བ་གཏོགས་བཅའ་མར་གཏོགས་ཁོང་ར་ལུ་ཁེ་ཕན་ལུང་པ་དང་རང་གི་གཡུས་ཕྱོགས་འདི་ཚུ་ལུ་གོང་འཕེལ་བཏང་ཐབས་ཀྱི་དོན་ལུ་ཏེ་ང་བཅས་ཀྱིས་དབང་ཚད་ཕྱིར་སྤེལ་ཟེར་མི་འདི་ཏེ་ཁོང་ལུ་སྤྲོད་དེ་གི་སྦེ་ཡོད། དབང་ཚད་འདི་གཞུང་ལྟེ་བ་ལུ་རྐྱངམ་ཅིག་བཞག་པ་ཅིན་དེ་གིས་ཕན་རྩ་ལས་མི་ཐོགས། ཁྱོད་མི་སེར་འདི་ཚུ་གི་སྐྱིད་སྡུག་ང་བཅས་ཀྱིས་གཟིགས་མི་ཚུགས། ས་གནས་གཞུང་བཀལ་དགོ་མི་ར་འདི་ཨིན་ཟེར་ཞུ་ནི་ལགས། ས་གནས་གཞུང་ནང་ལས་ང་བཅས་ར་སྤྱི་འོག་ཚོགས་པ་འདི་ཚུ་བཀལ་མི་སེར་དང་འབྲེལ་བ་འཐབ། འདི་གིས་སྦེ་ཕྱག་ལཱ་གནང་མི་འདི་ཁྱོད་ར་འདི་ཚུ་གིས་མ་མཁྱེན་མི་འདི་གིས་ཐུགས་ཀྱི་དོགས་པ་བཞེས་མི་དགོ། དབང་ཚད་ཕྱིར་སྤེལ་འདི་སྤྲོད་སྤྲོད་ས་ར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ཚུ་ལགས། བཀའ་དྲིན་ཆེ་ལགས། 2008ལུ་གཞུང་སྐྱོང་འདི་འབྲུག་ཕུན་སུམ་ཚོགས་པ་ལུ་གནང་ཡི་ལགས། 2013ལུ་ནཱ་བུ་གི་གཞུང་སྐྱོང་འདི་ མི་སེར་དམངས་གཙོ་ཚོགས་པ་ལུ་གནང་ཡི་ལགས། ད་གཞུང་གཉིས་ཀྱི་བར་ན་ཁྱད་པར་ག་དེ་སྦེ་ཕྱག་ལཱ་ག་དེ་སྦེ་མཛད་ག་ག་དེ་སྦེ་གནང་ཡི་ག་ང་བ་ལྷགཔ་ན་བུ་གིས་ཤེས་ལགས། དེ་འབདཝ་ད་ལུ་ད་སྒྲིག་གཞི་གི་ལྟར་དུ་ན་བ་དྲི་བ་ཆུང་ཀུ་ཅིག་ནཱ་ལུ་ཕུལ་བ་ཅིན་ལགས་ཞུ་བ་ཅིན། ཨིན་ནི་འདི་མི་སེར་གྱིས་རྒྱབ་སྐྱོར་གནང་རྒྱབ་སྐྱོར་ཕུལ་སྦེ་གཞུང་སྐྱོང་སྦེ་མཛད་མཛདཔ་མས། དེ་འབདཝ་ད་ལུ་ང་ར་གི་ཁ་ཐུག་ལས་འདི་ལགས་དམངས་གཙོ་ཚོགས་པ་དང་ཕུན་སུམ་ཚོགས་པ་གི་ཁྱད་པར་འདི་ཁྱད་པར་ཅིག་དཔེ་འབད་བ་ཅིན་མི་སེར་ལུ་དགོཔ་ངེས་ཏིག་དཀའ་ངལ་ངོ་མ་ཁོང་ལུ་རྒྱབ་སྐྱོར་འབད་དགོཔ་ངོ་མ་འདི་ཁོ་ལུ་མེན་མས། དེ་ནཱ་གིས་མཁྱེན། དེ་འབདཝ་ཕུན་སུམ་དང་དམངས་གཙོ་གི་ཁྱད་པར་ང་གིས་མཇལ་མི་འདི་ལགས་ཁོ་ལམ་གྱི་ཐད་ཁར་ལྷོདཔ་ད་དམངས་གཙོ་གིས་ཨ་ཙི་ཅིག་ཕྱག་ཞུ་མ་ཚུགས་པས། དེ་གིས་ལེགས་ཤོམ་སྦེ་འཕྲོ་མཐུད་དེ་མཛད་མ་ཚུགས་པས་ཟེར་ཞུ་ནི། ལགས་སོ། ད་འདི་གི་ཐད་ཁར་ལྷོདཔ་ད་ང་འབྲུག་ཕུན་སུམ་ཚོགས་པ་དང་མི་སེར་དམངས་གཙོ་ཚོགས་པ་གི་བར་ན་ཁྱད་པར་ག་དེ་ཡོད་ག་ང་ཞུ་མི་ཤེས་ལགས། 2008 ནང་གཞུང་ང་བཅས་ཀྱིས་སྐྱོང་13 ནང་ང་བཅས་སྐྱོང་ཚུགས་པ་སྐྱོང་སྐྱོངམ་ཨིན་པ་ཅིན་ཏེ་དེ་གཉིས་ཀྱི་ཁྱད་པར་འདི་ང་ཞུ་ཚུགས་ཞུ་ཚུགས་ནི། མཉམ་ལུ་2008ལས་2013གྱི་བར་ན་ཕུན་སུམ་ཚོགས་པའི་གཞུང་སྐྱོང་བའི་སྐབས་ལུ་སྟབས་མ་བདེཝ་ག་དེ་ཅིག་ཐོན་ནི་ན་བུ་གིས་མཁྱེན་ཟེར་ཞུ་ནི། འདི་ག་ར་ལེགས་བཅོས་འདི་མི་སེར་དམངས་གཙོ་ཚོགས་པ་གཞུང་གིས་འབད་ཡི་ཟེར་ཞུ་ནི་ལགས། ད་འདི་ནང་དོ་ལས་ད་རིས་གོ་སྐབས་བཟང་པོ་དྲི་བ་ཆུང་ཀུ་ཅིག་ཨིན་ད་ར་འབད་རུང་ང་ལུ་ཕན་རླབས་ཡོད་པའི་གི་ཁྱེད་མི་སེར་ལུ་གོ་བ་སྤྲོད་ནི་གི་ཏེ་དྲི་བ་ཨིན་པས་ཟེར་ཞུ་ནི་ལགས། དེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལམ་འདི་ལེགས་ཤོམ་སྦེ་མ་སྟོན་པས་ཟེར་མས། ལམ་འདི་ཁོང་དྲགཔ་འདི་ང་བཅས་ཀྱིས་སྟོན་ཡི་ཟེར་མནོ་ཡི་ལགས། ང་བཅས་ར་འབད་བ་ཅིན། ད་ནི་མི་སེར་རེ་རེ་གིས་བསམ་འཆར་བཀོད། མི་སེར་འདི་ཚུ་གིས་རེ་རེ་གིས་མཐོང་སྣང་ཡོདཔ་ད་ལུ་ཏེ་དེ་འདི་ག་དེ་སྦེ་སླབ་ཡར་འོང་ཟེར་ཞུ། ད་ང་ར་གིས་བལྟ་འབདཝ་ད་ལུ་ཧེ་མ་ལམ་གྱི་ཚད་གཞི་འདི་ག་ནི་བ་ཆུང་མས་ས་ཏེ་ལམ་འདི་གནམ་མེད་ས་མེད་ལེགས་ཤོམ་མིན་འདུག་ཟེར་ཞུ་ནི་ལགས། ད་རིས་ང་ར་གིས་ནཱ་ལུ་ཁས་བླངས་ནང་མེད་མི་འདི་ཚུ་ཡང་ལྷག་སྟེ་གིས་སྦེ་ཏེ་ག་ར་ལམ་འདི་ཚུ་སྟོན་འབདཝ་ད་སྤུས་ཚད་འདི་ཧེ་མ་དང་ཕྱདཔ་ད་ང་ར་བཅས་ར་ད་ལྟོ་གི་འདི་དྲག་པས་ཟེར་ཞུ་ནི་ལགས། ཟད་འགྲོ་ཡང་ཧེ་མ་རོང་གི་གནང་མི་གི་ཟད་འགྲོ་མ་དངུལ་འདི་ཡོདཔ་མེདཔ་ཆ་མཉམ་གཅིག་ནང་ཨིན་ཅི་མིན་ཅི་བཟོ་དགོཔ་སྦེ་དེ་ནང་བཏང་སྟེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པའི་གཞུང་གི་སྐབས་ལུ་ཨ་ནེ་སྦེ་མ་འབད་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཁེ་ཤིང་གི་ལམ་འདི་སྟོནམ་ད་ལུ་འབུམ་90འདི་ཡོད་ལགས། འབུམ་90ག་ར་ཨ་ཕི་ནང་མ་བཏང་ལགས། ང་བཅས་ཀྱིས་ཟད་འགྲོ་ལམ་ཅིག་སྤུས་ཚད་དང་ལྡནམ་སྦེ་ག་རི་འགྱོ་བཏུབ་སྦེ་བཟོ་མི་འདི་ཏི་རུ་ལྷག་ལུས་ལུས་མི་འདི་ང་བཅས་ཀྱིས་གཞན་ཁར་བཏང་སྦེ་ཏེ་གཞན་ཁར་ཕན་ཐོགས་པའི་གི་ལམ་འདི་ཚུ་སྟོན་ཡི་ཟེར་ཞུ་ནི་ལགས། ཁྱད་པར་འདི་ཨ་ནེ་སྦེ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་ཀུན་མཉམ་ཟེར་མི་འདི་དགྲ་དྲང་ས་གི་ཚོགས་པ་ཨིན་ལགས། གཞན་མི་གཡོ་དྲགས་འདུག་ཟེར་ཞུ་དོ་མེན་ལགས། ད་ག་ཨིན་མི་འདི་ཞུ་དགོ་པས། ད་ནཱ་དམངས་གཙོ་ཚོགས་པ་འདི་གཞུང་སྐྱོང་སྦེ་བཞུགསཔ་ད་ལུ་ཁས་བླངས་ཟེར་ད་མང་ཟེར་ཅིག་གསུངས་བཞག་ནུག་ལགས། སྒྲུབ་མ་ཚུགས་པས་ཟེར་ཞུ་དོ་ལགས། དཔེ་འབད་བ་ཅིན་པའུ་ཊི་ལར་མ་ཐལ་ས་ལུ་གླང་བྱིན་ནི་ཟེར་ཡང་ཨ་ནི་བཟུམ་མའི་ཁས་བླངས་ཟེར་ད་ཡང་གསུངས་ནུག་ལགས། མི་སེར་གྱི་རེ་བ་འདི་ང་གིས་ད་ལྟོ་ནཱ་ཞུ་དོ་ལགས། ཏེ་ག་དེ་སྦེ་སྒྲུབ་མ་ཚུགསཔ་ཨིན་ན་ཏེ་ཁ་གསལ་ཅིག་སྦེ་ནཱ་མི་སེར་དམངས་འཛོམས་ས་ལུ་གསུང་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། བྷུ་ཊཱན་འབྲུག་ཀུན་མཉམ་པར་ཊི་གིས་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་མ་པ་ད་ལྟོ་ནཱ་གིས་གསུང་མི་འདི་ཡང་མ་བདེན་མེད་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ཧོངས་ལས་ཁྱོད་མི་སེར་ལུ་ཕན་པས་ཟེར་ང་བཅས་ཀྱིས་ཏེ་པ་ཝར་ཊི་ལར་བྱིན་ནི་ཟེར་མི་འདི་ཏེ་བྱིན་ཏེ་ར་ཡོད། ཏེ་དུས་ཅི་གི་ང་བཅས་ལོ་མཇུག་བསྡུ་ཁམས་ཅིག་ནང་ལུ་པ་ཝར་ཊི་ལར་བསྡོམས་ཏེ་1400དེ་ཅིག་ཏེ་མི་སེར་ཚུ་ལུ་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ད་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་ག་དེ་སྦེ་ཡོདཔ་སྨོ་ཟེར་བ་ཅིན་དེ་པ་ཝར་ཊི་ལར་ཨིན་ཅི་མིན་ཅི་རེ་རེ་ལུ་བྱིན་དགོཔ་སྦེ་ཡོད། ཨིན་ཏེ་ར་འབད་སོང་ཅི་རུང་མི་འདི་ཚུ་གིས་མི་སེར་འདི་ཚུ་གིས་སྟབས་བདེ་ཧིང་བལྟ་སྟེ་གིས་སྦེ་ཏེ་ང་བཅས་ར་གི་སྒེར་པ་དབྱིབས་འདི་ཚུ་ག་དེ་སྦེ་ཡོད་ག་ཏེ་དེ་བལྟ་ཞིནམ་ལས་སྦེ་ཏེ་པ་ཝར་ཊི་ལར་མ་དགོ་ས་གི་ས་གོ་ནང་ལུ་གཞུང་གི་ཧོངས་ལས་ཐབས་ལམ་བཏོན་ཏེ་གིས་སྦེ་ཏེ་ང་བཅས་ར་གི་གླང་ལེགས་ཤོམ་འདི་ཚུ་ཡང་ཏེ་ཕུལ་ནི་གི་ཏེ་ང་བཅས་ཞུ་སྟེ་ར་ཡོད་ཟེར་ཞུ་ནི་ལགས། ད་ལས་ཕར་འབད་རུང་ཏེ་དེ་ང་བཅས་ཀྱི་ངོས་ལེན་ཡོད། ཏེ་དེ་སྒྲུབ་མ་ཚུགས་ཟེར་མེན་པར་འབད་ཞིནམ་ལས་སྦེ་ང་བཅས་ཀྱི་ཧོངས་ལས་བྱིན་མི་འདི་ཧེབ་ཅིག་རྒེད་འོག་205ནང་ག་ར་སྤྱི་འོག་རེ་རེ་ནང་ར་བྱིན་ཏེ་དེ་པ་ཝར་ཊི་ལར་འདི་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་སྒྲུབ་སྟེ་དེ་འབདཝ་ད་སྒེར་པ་ལས་སྟབས་མ་བདེཝ་ཐོན་མི་འདི་བརྟེན་ཏེ་ཏེ་ང་བཅས་ཀྱིས་ལག་ལེན་འཐབ་མ་ཚུགས་པར་ཏེ་དུམ་གྲ་ཅིག་ཏེ་དེ་ནང་ལུ་དཀའ་ངལ་བྱུང་ཡི། ཏེ་དེ་ལུ་ང་བཅས་མ་འོངས་པ་ལུ་སྟབས་བདེ་ཧིང་གི་དོན་ལུ་ད་ལྟོ་པ་ཝར་ཊི་ལར་སྦོམ་སྤྲོད་མི་འདི་ད་པ་ཝར་ཊི་ལར་ཆུང་ཀུ་སྦེ་ཏེ་གླང་བ་ལྷགཔ་སྦེ་གླང་གིས་ཉིནམ་གསུམ་ནང་ལཱ་འབད་མི་འདི་ད་རིས་ཨ་ནི་པ་ཝར་ཊི་ལར་ཆུང་ཀུ་འདི་གིས་ཉིནམ་གཅིག་ནང་འབད་ཚུགས་པས་ཟེར་ང་བཅས་ཀྱིས་ཐབས་དང་གནས་སྐབས་བསྟན་ཏེ་གླང་གིས་ཚབ་མ་པ་ཝར་ཊི་ལར་ད་རུང་ཆུང་ཀུ་སྤྲོད་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལན་གསུང་ནི་འདི་འབྲུག་ཀུན་མཉམ་ཚོགས་པ་ཨིན། དྲི་བ་དང་པ་འདི་འབྲུག་མཉམ་ཚོགས་པའི་ངོ་ཚབ་ཀྱིས་སྦེ་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པ་གི་ད་ལྟ་བ་ཟེར་རུང་ད་དམིགས་ཡུལ་ཟེར་རུང་ད་ངན་ལྷད་རྩ་མེད་བཏང་ནི་གི་ཅིག་འབད་ནི་དེ་གིས་ད་ ད་ངན་ལྷད་རྩ་མེད་བཏང་ནི་ཟེར་སླབ་ད་ལུ་ད་ཧེ་མ་གཞུང་སྐྱོང་མི་གཉིས་ཀྱིས་ད་ཕྱག་ལཱ་ད་ངན་ལྷད་ཀྱི་ཕྱག་ལཱ་མཛད་ནི་འདི་གིས་ད་ངན་ལྷད་རྩ་མེད་བཏང་དགོ་པས་ཟེར་ཏེ་དེ་སྦེ་ཐུགས་བསམ་བཞེས་ཏེ་གིས་སྦེ་ད་དམིགས་ཡུལ་འདི་ཡང་དེ་སྦེ་བཟོ་གནང་གནངམ་ཨིན་ན་ཟེར་བའི་ད་དྲི་བ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་ངན་ལྷད་རྩ་མེད་བཏང་ནི་ཟེར་སླབ་མི་འདི་ཧེ་མ་གཞུང་སྐྱོང་མི་གཉིས་ཀྱིས་ངན་ལྷད་ནང་ལུ་ཤུགས་བཏོན་ནུག་ཟེར་ཞུ་དོ་མེན་ལགས། ངན་ལྷད་ཡོདཔ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ཡར་རྒྱས་འགྱོ་མ་ཚུགས་པས་ལགས། རྒྱལ་ཁབ་ཡར་རྒྱས་འགྱོ་མ་ཚུགས་པས། མི་སེར་ལུ་ཕན་ཐོགས་མ་ཚུགས་པས་ལགས། ངན་ལྷད་འདི་མེདཔ་འགྱོ་ཅི་འབད་བ་ཅིན་གཞུང་སྐྱོང་མི་དགོ་ལགས། གཞུང་ཟེར་མི་དགོ། དྲག་ཤོས་རྫོང་བདག་ཟེར་མི་དགོ། དྲག་ཤོས་དྲུང་པ་ཟེར་མི་དགོ། དྲག་ཤོས་ཨེསི་པི་ཟེར་མི་དགོ། ངན་ལྷད་འདི་མེདཔ་འགྱོ་ཅི་འབད་བ་ཅིན་ག་ར་ཞིབ་ཞིབ་སྦེ་ང་བཅས་རྒྱལ་ཁབ་ནང་ལུ་རྒྱུ་གིས་ལངམ་སྦེ་ཡོད་ལགས། ཏི་རུ་ལངམ་སྦེ་ཡོད་ལགས། མི་སེར་གྱི་ལག་པ་ལུ་མ་ལྷོད་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་བར་ན་གི་མི་ཚུ་གིས་བཟའ་སྟེ་གིས་སྦེ། ངན་ལྷད་ངན་ལྷད་ཟེར་མི་ར་ག་བཟུམ་ཅིག་ལུ་སླབ་སྨོ་ཟེར་བ་ཅིན་མི་སེར་དང་རྒྱལ་ཁབ་ཀྱི་དངུལ་འདི་ཏི་རུ་འདི་ལགས་བར་ན་གི་མི་ངོམ་རེ་རེ་གཉིས་གཉིས་ཀྱིས་བཟའ་བཞག་ནི་འདི་གིས་མ་ལངམ་འགྱོཝ་ཨིན་ལགས། རྒྱལ་ཁབ་ལུ་ཤ་ཚ་མི་མེད་ནི་འདི་གིས་རྒྱལ་ཁབ་ལུ་ཚ་གྱང་མེད་ནི་འདི་གིས་ད་ཅི་ཞུ་ཡི་ལགས། ང་བསོད་ནམས་ཚེ་རིང་ང་ཁ་གླིང་བར་ཤོང་ལས་སྤྱང་ཀ་གི་ཨམ་མོ་རེངམ་ཅིག་གི་བུ་ཨིན་ལགས། ང་རྒྱལ་ཁབ་ཁ་མི་ཕྱེ་ལགས། ཀུན་མཉམ་རྒྱལ་ཁབ་ལགས། ཀུན་མཉམ་རྒྱལ་ཁབ་ཡང་ཁ་མི་ཕྱེ་ལགས། དཔལ་ལྡན་འབྲུག་པའི་གི་རྒྱལ་ཁབ་ང་བཅས་རའི་གི་རྒྱལ་ཁབ་འདི་རྒྱལ་ཁབ་ཟེར་ཞུ་དོ། ཕར་སྡོད་ས་ལུ་བུ་སྡོད་ནི་ཡོདཔ་ཅིག་བཟོ་དགོཔ་ཅིག་འབད་བ་ཅིན་ངན་ལྷད་འདི་ཨིན་ཅི་མིན་ཅི་རྩ་མེད་བཏང་དགོ་ལགས། ངན་ལྷད་ཡོདཔ་ལས་བརྟེན་ཏེ་གིས་སྦེ་དཀའ་ངལ་འབྱུང་མི་འདི་ཨ་ནི་ཨིན་ལགས། གོ་ས་ཡར་གྱི་ལགས་སོ་བཀའ་དྲིན་ཆེ། སྐར་ཆ་30་ཡོད་ལགས། མ་པ་གསུང་ནི་ཡོད་པ་ཅིན། ལགས། ད་ང་གོ་སྐབས་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དྲི་བ་བཀོད་ནི་གོ་སྐབས་ཕུལ་གེ་ལགས། ལགས་ལགས་བཀའ་དྲིན་ཆེ་ལགས། ད་ཁོ་ལས་ཨ་ཙི་ཅིག་ལོ་ཚད་འབད་བ་ཅིན་ང་རྒན་ཤོས་འབད་ཞིན་ན་ཁོ་བཟུམ་སྦེ་ར་ནཱ་བུའི་གདོང་ཁར་ཨ་ནེ་སྦེ་མི་བཞུགས་ལགས། ཨིན་རུང་ར་སྒྲིག་གཞི་ལྟར་དུ་ལགས། ཀུན་མཉམ་ཚོགས་པ་གི་ལྟ་བ་འདི་ངན་ལྷད་རྩ་མེད་བཏང་ནི་ཨིན་མས་ལགས། དེ་འབདཝ་ད་ལུ་ད་རེས་ཀྱི་བཙག་འཐུ་གི་གནམ་སྡེ་གི་འབད་རུང་ཧེ་མ་གི་འབད་རུང་མི་སྡེ་བརྡ་བརྒྱུད་ནང་འབད་རུང་བརྡ་བརྒྱུད་ནང་འབད་རུང་ལེ་ཤ་ཅིག་ར་ཐོན་ཡི་ལགས། བཙག་འཐུ་དང་འབྲེལ་བའི་ངན་ལྷད། ནཱ་བུ་གིས་གསན་གསནམ་འོང་ཉན་གསན་གསནམ་འོང་། ཏེ་ང་བཅས་ཀྱིས་གོ་ཡི། ཏེ་ལག་པ་གིས་མ་བཟོ་མིག་ཏོ་གིས་མ་མཐོང་། ཨིནམ་ད་ལུ་ད་ཀུན་མཉམ་གྱི་ངོ་ཚབ་ཀྱི་ཁ་ཐུག་ལས་བཙག་འཐུ་དང་འབྲེལ་བའི་ངན་ལྷད་ཡོད་པ་ཅིན་འཕྲལ་ཕུགས་གཉིས་ཀྱི་དོན་ལུ་ག་དེ་སྦེ་རྩ་མེད་བཏང་ནི་གི་འདི་སྐོར་ལས་ཐུགས་འཆར་ཅིག་གསུང་གནང་ཟེར་ཞུ་ནི་ཨིན། ལགས་སོ་བཀའ་དྲིན་ཆེ་ལགས། གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཨ་ནི་བཟུམ་གྱི་དྲི་བ་ཅིག་ག་གིས་བཀོད་འོང་ག་ཟེར་མནོ་སྟེ་ར་སྡོད་ཡི་ལགས། བཙག་འཐུ་དང་འབྲེལ་བའི་གི་ངན་ལྷད་ཡོད་ལགས། ཁྱེད་མི་སེར་དམངས་ཀྱིས་མཁྱེན་ལགས། ནཱ་བཞུགས་མི་དྲག་ཤོས་ཚུ་གིས་མཁྱེན་འོང་ལགས། ཨིན་རུང་ར་གསུང་མ་ཚུགས་པས་ལགས། ང་བཅས་འདྲོག་ནི་མེད་ལགས། ཕྲང་ཕྲང་ས་ཨིན་ལགས། ངན་ལྷད་དང་འབྲེལ་བའི་གི་བཙག་འཐུ་དང་འབྲེལ་བའི་གི་ངན་ལྷད་ག་དེ་སྦེ་ཡོད་སྨོ་ཟེར་བ་ཅིན་ཧེ་མ་ལགས། གནམ་ལོ་2008 དང་13 ལུ་ག་རི་བོ་ལེ་རོ་ནང་ལུ་བཙུགས་ཏེ་གིས་སྦེ་བྲམ་ཟེ་གདན་བྱིན་བྱིནམ་གྱི་ལོ་རྒྱུས། ཅ་པལ་དང་ཇུ་ཏ་བྱིན་བྱིནམ་གྱི་ལོ་རྒྱུས། ཨ་ནི་ཚུ་ག་གིས་ཤེས། བའུ་ཅར་བྱིན་བྱིནམ་གྱི་ལོ་རྒྱུས། ང་བཅས་ཀྱིས་བྱིན་བྱིནམ་གྱི་དཔེ་མེད་ལགས། ཨ་ནཱ་ལུ་བཞུགས་མི་ཚུ་ཐོབ་ཐོབ་འོང་ལགས་ལ་ལུ། ཁྱེད་ར་དྲི་ལྟ་ས་ཅིག་ང་ལུ་སླབ་མི་དགོ་ལགས། ཆུ་རྒྱུན་ཆུ་བ་དྭངས་མི་སེམས་རང་སེམས་འོང་གསལ་མི་ཟེར་སླབ་ཨིན། ཁྱེད་ར་གིས་ཤེས་པ་ལགས། ག་གིས་ངན་ལྷད་འབད། ཨ་ནི་ཚུ་ང་བཅས་ཀྱིས་རྩ་མེད་བཏང་ནི་ལགས། ག་དེ་སྦེ་རྩ་མེད་བཏང་ནི་སྨོ། ག་དེ་སྦེ་རྩ་མེད་བཏང་ནི་སྨོ། ཀུན་མཉམ་ལུ་དྲིས་ཤིག། ཀུན་མཉམ་ཚོགས་པ་ལུ་དྲིས་ལགས། ག་དེ་སྦེ་རྩ་མེད་བཏང་ནི་སྨོ། ང་བཅས་ཀྱིས་རྩ་མེད་བཏང་ནི་གི་ཐབས་ལམ་དང་སྲིད་བྱུས་ཚུ་བརྩམས་ཏེ་གིས་སྦེ་ཤོག་ལེབ་ཤོག་ལེབ་སྦེ་བརྩམས་བཞག་སྟེ་ཡོད་ཟེར་ཞུ་དོ་ལགས། ངན་ལྷད་འདི་མེདཔ་འགྱོ་ཅི་འབད་བ་ཅིན་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་སྔར་བ་ལྷག་སྦེ་དགའ་ཏོག་ཏོ། འབྲུག་རྒྱལ་པོ་ཚུ་ཐུགས་ཀྱི་ཚ་གྱང་འབག་བཞེས་མི་དགོ་ཟེར་ཞུ་དོ་ལགས། ད་ད་ལྟོ་ངན་ལྷད་ཡོདཔ་ལས་བརྟེན་ཏེ་གིས་སྦེ་ཚ་གྱང་གིས་སྦེ་ལགས། རྩ་བ་གསུམ་ལུ་ཕྱག་ཞུ་མི་འབྲུག་རྒྱལ་པོ་ཁོ་ར་ཡང་རྩ་བ་གཉིས་ལུ་མི་སེར་དང་གཞུང་ལུ་ཕྱག་ཞུ་སྟེ་གིས་སྦེ་ཉིན་ནུབ་མེད་པར་ཨ་ནེ་སྦེ་ཡོད་ལགས། ག་ཅི་ལས་བརྟེན་ཏེ་ངན་ལྷད་གཟིགས་དོ་ཟེར། ངན་ལྷད་ཀྱིས་སྦེ་མེདཔ་བཏང་དོ་ཟེར། ཡར་རྒྱས་བཏང་མི་ཚུགས་པས་ཟེར། རང་མགོ་རང་འདྲོངས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་རང་མགོ་རང་འདྲོངས་བཟོ་དགོ་ཟེར་མི་འདི་ནམ་ལས་ཡོད་སྨོ་ཟེར་བ་ཅིན་ལོ་ལྔ་འཆར་གཞི་ལྔ་པ་ནང་ཡོད་ལགས། Fifth Five Year Plan ནང་ལུ་འབྲུག་རྒྱལ་བཞི་པ་གིས་གསུངས་གསུངསམ་ཨིན་ལགས། འབྲུག་རྒྱལ་ཁབ་འདི་རང་མགོ་རང་འདྲོངས་བཟོ་དགོཔ་འདྲཝ་ཅིག་འབད་བ་ཅིན་ངན་ལྷད་འདི་རྩ་མེད་བཏང་དགོ་ཟེར། ངན་ལྷད་ཨ་ནཱ་ལས་ཡོད་མས་ལགས། ལགས་སོ་བཀའ་དྲིན་ཆེ་ལགས། ཞུ་དགོཔ་ལེ་ཤ་ཡོད། དྲི་བ་མཇུག་འདི་ར་ མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ཀུན་མཉམ་ཚོགས་པ་ལུ་མི་སེར་དམངས་གཙོ་ཚོགས་པ་ཡང་ངོས་ལེན་བཀག་ནི་ནང་གནམ་མེད་ས་མེད་གཙོ་བོ་བཏོན་མི་ཅིག་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལོ་ལྔ་ཕྱག་ཞུ་སྡོད་པའི་སྐབས་སུ་ལུ་ཏེ་ངོས་ལེན་ཏེ་ཐོན་ར་མ་ཐོན་ཟེར་ཞུ་ནི་ལགས། སྟབས་མ་བདེཝ་ཡང་མ་བྱུང་། ད་ངེ་གི་དྲི་བ་ཐད་ཀར་དུ་ཏེ་ནཱ་གིས་འབྲུག་ཀུན་མཉམ་ཚོགས་པ་ནང་འཛུལ་དགོ་པའི་གི་དམིགས་ཡུལ་འདི་ག་ཅི་ཨིན་ན་ཏེ་དེ་གི་སྐོར་ལས་ཅིག་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་རེས་སྐལ་བ་བཟང་ར་བཟང་ཡི་ཟེར་ཞུ་དོ་ལགས། ད་ང་ཨ་ནི་ཞུ་ནི་གི་སྦེ་གོ་སྐབས་མ་ཐོབ་པར་སྡོད་སྡོདཔ་ཨིན་ལགས། ང་བཟའ་ས་གི་བང་མཛོད་འདི་བཀོ་བཞག་སྦེ་མི་སེར་ལུ་ཕྱག་ཞུ་འོང་དགོ་མི་གི་དོན་དག་འདི་ཀུན་མཉམ་ཚོགས་པ་གི་ལྟ་བ་ལུ་བལྟ་སྟེ་ཨིན་ཟེར་ཞུ་དོ་ལགས། ཀུན་མཉམ་ཚོགས་པ་གི་ལྟ་བ་འདི་ག་ཅི་སྨོ་ཟེར་བ་ཅིན་ངན་ལྷད་རྩ་མེད་བཏང་ནི། ལེ་ཤ་ཡོད། གཉིས་དེ་ཅིག་ཞུ་གེ། ངན་ལྷད་རྩ་མེད་བཏང་ནི། ངན་ལྷད་ཟེར་མི་འདི་མི་སེར་དམངས་ཀྱི་ཏི་རུ་མི་རེ་རེ་གཉིས་གཉིས་ཀྱིས་བཟའ་མི་འདི་ཨིན་ཟེར་ཞུ་དོ་ལགས། ཨ་ནི་སྤུ་ལས་ར་རྩ་མེད་བཏང་ནི་ཟེར་དྲག་ཤོས་གནས་བརྟན་བཟངམོ་གིས་དབུ་བརྩེགས་ཏེ་གིས་སྦེ་ཨ་ནི་སྦེ་གསུངས་ཏེ། ཨ་ནི་འབད་ནི་འདི་གིས་ང་བཟའ་བ་གི་ཐ་ལི་འདི་རྒྱབ་ཁར་བཅུག་བཞག་ཞིནམ་ལས་ཕྱག་ཞུ་ནི་སྦེ་འོང་མི་ཨིན་ལགས། ང་དགའ་མི་མགུ་མི་སྦེ་ཐིམ་ཕུག་དང་སྤ་རོ་ལས་ཕར་བཤལ་སྡོད་མི་གི་མི་མེན་ལགས། ངན་ལྷད་བཀག་དམ་ལྷན་ཚོགས་ནང་ལུ་ཞིབ་ཞིབ་གཙོ་འཛིན་གཙོ་འཛིན་སྦེ་སྡོད་སྡོདཔ་ཨིན་ལགས། མི་བཟུང་ཡང་བཟུང་ཡི་ལགས། འོག་ཁང་ནང་ཡང་བཙུགས་ཡི། ང་གིས་ཕར་ཞིག་ཆོས་འབག་ནུག་ཟེར་བཟུང་བཟུངམ་མེན་ལགས། མི་སེར་ཁྱེད་ཚུ་གི་ཏི་རུ་བཟའ་ནུག་ཟེར་མནོ་སྟེ་གིས་སྦེ་ང་གི་ལཱ་འགན་ཨིནམ་ལས་བརྟེན་ཏེ་གིས་བཙུགས་ཡི་ཟེར་ཞུ་དོ་ལགས། ཨ་ནི་གཅིག་ཨིན་ལགས། གཉིས་པ་ག་ཅི་སྨོ་ཟེར་བ་ཅིན་ང་བཅས་རང་སྐྱོང་ཨིན་ལགས། ཀུན་མཉམ་ཚོགས་པ་འདི་ཀུན་མཉམ་ཚོགས་པ་ནོར་བུ་ཨིན་ལགས། འགྱུར་བ་མེད། སྐྱེ་རྒ་ན་འཆི་གི་སྡུག་བསྔལ་མེད་ཨ་ནི་ལུ་ལགས། འདབ་ཆགས་ཀྱི་རིགས་ནང་ཡང་མི་ཚུད། སེམས་ཅན་གྱི་རིགས་ནང་ཡང་མི་ཚུད་ཨ་ནི། ནོར་བུ་ཨིན། བཞུགས་ས་ཆེ་ཆེ་ཤོས་ཐོག་ཁར་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཅིག་ག་ཅི་ཨིན་སྨོ་ཟེར་བ་ཅིན་ང་བཅས་རང་སྐྱོང་ཨིན་ལགས། བཟོ་གྲྭ་ཁྲི་ཁང་སྦོམ་ཤོས་སྦྱིན་བདག་སྦོམ་ཤོས་ལས་མ་དངུལ་གྱི་གྲོགས་རམ་ང་བཅས་ལེན་ནི་མེད་ལགས། ག་ཅི་སྦེ་མ་ལེནམ་སྨོ། གཞུང་སྐྱོང་ང་བཅས་འབདཝ་ད་ལུ་མི་སེར་ལུ་ཕྱག་ཞུ་ནི་གི་གོ་སྐབས་མི་ཐོབ་ལགས། ཁོང་ལས་ད་ལྟོ་མ་དངུལ་འདི་ལེནམ་འདྲཝ་ཅིག་འབད་བ་ཅིན། ཨ་ནི་འབད་ནི་འདི་གིས་མི་སེར་ལུ་ཕྱག་ཞུ་ནི་ཟེར་གཅིག་པུ་ཨིན་ལགས། ཕུད་རྡོག་གཅིག་རྐྱངམ་གཅིག་ང་བཅས་མི་སེར་ལུ་ཕྱག་ཞུ་ནི་ཟེར་འོང་ཞིནམ་ལས་ང་བཅས་རོགས་སྦྱིན་བདག་སྦོམ་ལས་མ་དངུལ་རྒྱབ་སྐྱོར་མ་ལེན་ཟེར་ཞུ་དོ་ལགས། མ་དངུལ་རྒྱབ་སྐྱོར་ལེནམ་འདྲཝ་ཅིག་འབད་བ་ཅིན་དང་པ་ར་ཁོ་ལུ་ཕྱག་ཞུ་དགོ་ལགས། མི་སེར་ལུ་ཕྱག་ཞུ་བ་མི་ཨིན་ང་བཅས་ཀྱིས། དེ་འབདཝ་ད་ང་བཅས་ཀུན་མཉམ་འདི་མི་སེར་གྱི་དོན་ལས་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འདི་རང་སྐྱོང་ཨིན་ཟེར་ཞུ་དོ། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱི་གོ་སྐབས་དང་པ་འདི་ནང་ལུ་ཨ་ནི་ལགས། ད་གོ་སྐབས་དང་པ་འདི་ནང་ལུ་ང་བཅས་ཀྱིས་ཁོང་ར་གིས་གསལ་བཤད་གནང་། གསལ་བཤད་གནང་མི་འདི་གུ་ལུ་དེ་ལས་འདི་གུ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་དྲི་བ་ཞུ་ནིའི་གོ་སྐབས་ཕུལ། ཏེ་དེ་ཚུ་རིམ་པ་བཞིན་དུ་སྦེ་ར་ང་བཅས་ཀྱིས་ཕུལ་ཚར་ཡི། ད་རྩ་ཚན་གྱི་འོག་ལུ་རྩ་དོན་གདམ་ཁ་རྐྱབ་ཞིནམ་ལས་དེ་ལས་གསལ་བཤད་གནང་ནི་འདི་ལགས། ཏེ་ང་བཅས་ཀྱིས་ང་རའི་ལག་པར་ལྷོད་དེ་ཡོད། ཏེ་རྩ་ཚན་ག་ཅི་ཡོད་ག་ད་ལྟོ་ང་རའི་གདོང་ཁར་ཡོད། དེ་ནང་རྩ་དོན་ག་ཅི་ཡོད་ག་ག་གིས་མི་ཤེས། ད་ང་བཅས་ཀྱི་བཟང་སྤྱོད་དེ་ནང་ཡོད་ལགས། ད་དེ་ཚུ་ང་རེ་རེ་བཞིན་དུ་སྦེ་གོ་སྐབས་ཕུལ་གེ། དང་པ་ར་བཞུགས་སའི་ས་གོ་ལས་བརྟེན་ཏེ་སྦེ་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་ལགས། ལགས། ཨང་གྲངས་འདི་བཞི་པ་མེན་སྨོ་ལགས། ད་ད་རིས་ང་བཅས་ནཱ་བཀྲིས་སྒང་རྫོང་ཁག་གི་འོམ་རོང་འདེམས་ཁོངས་ཀྱི་ས་གོ་དེ་ནང་ལུ་རྩ་ཚན་འདི་ག་ཅི་ཚུད་ནུག་གོ་ཞུ་འགྱོ་བ་ཅིན་མི་རློབས་ཡར་སེང་གི་གནས་ཚད་གནས་སྟངས་ཟེར་མས་ལགས། རྩ་ཚན་འདི་མི་རློབས་ཡར་སེང་གི་གནས་ཚད་གནས་སྟངས། ད་དེ་ནང་ལས་འབྲུག་མཉམ་རུབ་ཚོགས་པ་གིས་གདམ་ཁ་གནང་མི་སྐབས་སུ་ལུ་དོན་ཚན་བཞི་པ་འདི་ཐོབ་ཅི་ལགས། རྩ་དོན་བཞི་པ་འདི་དེ་ནང་ལུ་ཨ་ལུ་སྐྱེ་མི་གི་ཚད་འདི་མར་བབས་ཏེ་ར་འགྱོ་བ་ཅིན་ཐོན་ཁུངས་དང་མཐུན་རྐྱེན་འདི་ཚུ་འཕྲོ་བརླག་འགྱོ་ནི་ཟེར། ཨ་ལུ་སྐྱེ་མི་གི་ཚད་འདི་མར་བབས་ཏེ་ར་འགྱོ་བ་ཅིན་ཐོན་ཁུངས་དང་མཐུན་རྐྱེན་ཚུ་འཕྲོ་བརླག་འགྱོ་ནི་ཟེར། རྩ་དོན་དེ་སྦེ་ཚིག་ཏུ་དེ་གུ་ལུ་གསལ་བཤད་གནང་ལགས། བཀའ་དྲིན་ཆེ་ལགས། ད་ཨ་ལུ་སྐྱེ་མི་གི་ད་གྲངས་ཀ་འདི་ད་མར་བབས་འགྱོ་བ་ཅིན་འདི་ད་ང་བཅས་ཀྱི་ད་རྒྱལ་ཁབ་ནང་ལུ་ད་ཤུལ་ལས་ཀྱི་མ་འོངས་པ་གི་ད་ཕྱག་ཞུ་མི་ཅིག་ད་དཀོན་སུ་འགྱོ་ནི་གི་ཉེན་ཁ་ཅིག་འདུག་པ་ལགས། ད་དེ་འབད་ནི་འདི་གིས་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཁས་བླངས་འདི་ནང་ལུ་ཡང་ད་གཞུང་གཡོགཔ་འབད་མི་ཨམ་སྲུ་འདི་ཚུ་གིས་ཨ་ལུ་སྐྱེཝ་ད་ལུ་ཡང་ཏེ་ངལ་གསོ་ཐོབ་ནི་ཡོད་སྨོ་ལགས། ཟླཝ་དྲུག་གི་ངལ་གསོ་ཐོབ་ནི་ཡོད། དེ་འབདཝ་ད་ལུ་ད་གཡུས་ཁ་ལས་ཕར་སྡོད་མི་ད་ཨམ་སྲུ་འདི་ཚུ་ཨ་ལུ་སྐྱེཝ་ད་ལུ་གཅེས་སྐྱོང་འབད་ནི་གི་དུས་ཚོད་མི་ཐོབ་པས་ལགས། ད་གཅེས་སྐྱོང་མ་འབདཝ་ད་ར་ཏེ་ཨ་ལུ་འདི་ད་ཤི་ནི་གི་ད་རྐྱེན་ག་ཅི་བཟུམ་ཡང་འབྱུང་ནི་གི་ཉེན་ཁ་ཅིག་འདུག་པ་ལགས། ད་དེ་འབད་ནི་འདི་གིས་ད་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ཨ་ལུ་འདི་ཚུ་འདི་ད་ ད་ང་བཅས་ཀྱི་རྒྱལ་ཁབ་ནང་ལུ་ད་ནོར་བུ་བཟུམ་སྦེ་ད་བརྩི་ནི་འདི་གིས་ད་གཡུས་ཁ་ལས་ཕར་ད་ཨམ་སྲུ་འདི་ཚུ་གིས་ཨ་ལུ་སྐྱེ་མི་ཨམ་སྲུ་འདི་ཚུ་ལུ་ད་ང་བཅས་ཀྱིས་ད་འཐུས་བཟུམ་ཅིག་ཕུལ་ནི་གི་ད་ཁས་བླངས་ཅིག་ཡང་ཡོད་ཟེར་ཞུ་ནི་ཨིན་ལགས། ད་འདི་མ་ཚད་ད་ཨ་ལུ་ཟེརཝ་ད་ལུ་ད་ཨ་ལུ་གི་ད་ཐད་ཁར་ལྷོདཔ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་ང་བཅས་ཀྱི་མི་རབས་ཟེར་རུང་ད་འབུམ་བདུན་ལས་བརྒལ་མིན་འདུག་ལགས། ད་ང་བཅས་ཀྱི་ད་འབུམ་བདུན་ལས་མེདཔ་ད་ལུ་ད་ང་བཅས་ཀྱིས་ལཱ་ག་ཅི་གི་ཐད་ཁར་ལས་འབད་རུང་ད་ང་བཅས་ཀྱི་ད་མི་རློབས་ཀྱི་ཨ་ནི་ཅིག་དགོ་པས་པ་ལགས། ང་བཅས་ཀྱི་ད་ཝརཀ་ཕོརསི་སླབ་མས་སྨོ་ལགས། ད་མེན་ཕོརསི་འདི་ད་མེན་པ་ཝར་འདི་ད་ཨ་ལུ་སྐྱེ་མི་འདི་ཚུ་གིས་ད་ཨ་ནི་འདི་ཚུ་ང་བཅས་ཀྱིས་བདག་འཛིན་མ་འབད་བ་ཅིན་འདི་ང་བཅས་ཀྱི་ད་ཕམ་འདི་ཚུ་གིས་ད་ལས་རིམ་བརྩམས་ཏེ་ཡོད་མི་ད་རྒྱུ་ནོར་ཡོད་མི་འདི་ཚུ་འཕྲོ་བརླག་འགྱོ་ནི་གི་ད་ཉེན་ཁ་སྦོམ་ཅིག་འདུག་ཟེར་མཐོངམ་མས་ལགས། དེ་མ་ཚད་ད་ང་བཅས་ཀྱིས་ད་དཔེ་འབད་བ་ཅིན་ཏེ་གཡུས་ཚན་ཅིག་ནང་འབད་རུང་ད་ཨ་ལུ་མེད་མི་འདི་ད་ཨ་ལུ་སྐྱེ་མ་བཏུབ་མི་འདི་ཚུ་ལུ་ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གིས་ད་སྨན་ཁང་ཨ་ལུ་སྐྱེ་མ་བཏུབ་མི་ད་རོགས་ཀ་པལ་ཟེར་སླབ་མས་སྨོ་ལགས། ད་ཨམ་སྲུ་དང་རྨགཔ་འདི་ཚུ་གི་དོན་ལུ་ད་སྨན་ཁང་འདི་བཟུམ་ཡང་བཙུགས་ནི་གི་ང་བཅས་ཀྱི་ཁས་བླངས་ཅིག་ཡོད་ཟེར་ཞུ་ནི་ལགས། ད་མ་པ་ད་སླབ་པ་ཅིན་ད་སླབ་ཡང་མི་ཚར་ནི་མས། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ད་ཁས་བླངས་ད་ད་ཅི་ཞུ་དོ་བཟུམ་སྦེ་ད་རྨགཔ་དང་ཨ་ལུ་འདི་ཚུ་གི་ཨ་ལུ་སྐྱེ་མ་བཏུབ་མི་ཨ་ལུ་འོང་མ་བཏུབ་མི་ཨ་ནི་འདི་ཚུ་གི་དོན་ལུ་ང་བཅས་ཀྱིས་ད་སྨན་ཁང་ཅིག་རྐྱབ་ནི་གི་ད་ཁས་བླངས་ཅིག་ཡོད། ད་ན་བུ་གིས་ད་སྨོན་ལམ་ལེགས་ཤོམ་ཅིག་བཏབ་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ད་ལྟོ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་རྩ་ཚན་མི་རློབས་ཡར་སེང་གི་གནས་ཚད་གནས་སྟངས་ཟེར་བའི་གི་འོག་ལུ་ཡོད་པའི་གི་ཏེ་རྩ་དོན་འདི་ཨ་ལུ་སྐྱེ་མི་གི་ཚད་མར་ཕབ་འགྱོ་བ་ཅིན་ཐོན་ཁུངས་དང་མཐུན་རྐྱེན་འདི་ཚུ་འཕྲོ་བརླག་འགྱོ་ནི་ཨིན་ཟེར། ཏེ་ད་རྩ་དོན་འདི་གུ་ལུ་གཞི་བཞག་སྟེ་སྦེ་གསལ་བཤད་སྐར་མ་གསུམ་གནང་མི་འདི་གུ་ལུ་ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་ལགས། ཨ་ནི་རྩ་དོན་གུ་ལུ་གཞི་བཞག་སྟེ་སྦེ་གསུང་གནང་ལགས། ལགས་སོ་ལགས། ད་མཉམ་རུབ་ཀྱི་ངོ་ཚབ་ཀྱིས་ཏེ་ཨ་ལུ་གཅེས་སྐྱོང་ཏེ་ཨའི་གི་རྒྱབ་སྐྱོར་སྦེ་ཏེ་མ་དངུལ་འབད་རུང་འཐུས་འབད་རུང་གནང་ནི་ཟེར་ཏེ་ང་ར་འབད་བ་ཅིན་ཨ་ནེ་སྦེ་ཧ་གོ་ཡི་ལགས། ཏེ་ཨིནམ་ད་ལུ་ཏེ་ད་རེས་ནངས་པ་བཙག་འཐུ་གི་གནམ་སྡེ་ནང་ལུ་བྱིན་ནི་གནང་ནི་རྐྱངམ་ཅིག་ཐོན་མས་པ་ལགས། ཨ་ནི་འབད་ནི་འདི་གིས་སྲིད་བྱུས་ཀྱི་ཁ་ཐུག་ལས་སྦེ་པོ་ལི་སི་སཔ་པོརཊ་ཀྱི་ཁ་ཐུག་ལས་སྲིད་བྱུས་གསོ་དགོཔ་ལེགས་བཅོས་འབད་དགོཔ་ཐད་ཀར་དུ་ཨ་ནི་སྐོར་ལས་ཅིག་མདོར་བསྡུས་ཅིག་འབད་རུང་རྒྱས་ཤིང་རྒྱས་སྦེ་འབད་རུང་གསུང་གནང་ཟེར་ཞུ་ནི། ད་རྒྱས་ཤིང་རྒྱས་སྦེ་འདི་ད་སླབ་ནི་གི་ད་ཞུ་ནི་གི་ད་དུས་ཚོད་ག་མིན་འདུག་ལགས། ད་ཨིན་ས་ཅི་རུང་ང་ཐུང་ཀུ་ཅིག་སླབ་བཞག་གེ་ལགས། ད་ཨ་ལུ་གཅེས་སྐྱོང་འབདཝ་ད་ལུ་ད་ང་བཅས་ཀྱི་སྲིད་བྱུས་ཟེར་རུང་ད་ང་བཅས་ཀྱི་ད་གཡུས་ཁ་ལས་ཕར་འབད་བ་ཅིན་འདི་ཨམ་སྲུ་འདི་ཚུ་ཨ་ལུ་སྐྱེཝ་ད་ལུ་ད་ཁོང་དཀའཝ་སྤྱད་མས་ཟེར་མནོ་སྦེ་ང་བཅས་ཀྱིས་སྲིད་བྱུས་ཡང་བརྩམས་བཞག་སྟེ་ཡོད་ཟེར་ཞུ་ནི་ལགས། ད་ག་ར་ནཱ་ཁས་བླངས་འདི་ཚུ་ག་ར་འདི་ནང་ལུ་ཕྲ་ཞིབ་ཕྲ་མོ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་དུས་ཚོད་ག་མེད་ནི་འདི་གིས་ད་རེ་རེ་བཞིན་དུ་ཏེ་སླབ་ནི་གི་ད་དུས་ཚོད་ཅིག་མིན་འདུག། ཏེ་དེ་འབད་ནི་འདི་གིས་ད་གཡུས་ཁ་ལས་ཕར་འབད་བ་ཅིན་འདི་ཨམ་སྲུ་འདི་ཚུ་གིས་ཨ་ལུ་སྐྱེཝ་ད་ལུ་ད་ང་བཅས་ཀྱི་འཐུས་བཟུམ་སྦེ། དེ་མ་ཚད་ད་མི་འདི་ཚུ་ལོ་ན་65སྨོ་ལགས། ཨ་ནི་ལས་ཡར་བཏང་ཡོད་མི་འདི་ཚུ་ད་ང་བཅས་ཀྱི་གཡུས་ཚན་ལས་ཕར་བཤལ་ཏེ་བལྟཝ་ད་ལུ་ད་ཨ་རྒས་དང་ཨང་རྒས་རྐྱངམ་ཅིག་འོངམ་མས་ལགས། ད་ཨ་ལུ་འདི་ཚུ་ཁྲོམ་ཁར་ཡར་སོ་ཡི་ལོ། ཏེ་ཕམ་བལྟ་ནི་གི་དུས་ཚོད་མ་པ་ལས་ར་མ་ཐོབ་པར་ཏེ་ཁོང་ར་དཀའཝ་སྤྱད་དེ་སྡོད་ས་ཐོབ་མས་ལགས། ཏེ་འདི་ལུ་ཡང་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ད་ཁོང་ལུ་འཐུས་བཟུམ་སྦེ་ང་བཅས་ཀྱིས་སྲིད་བྱུས་ད་མ་བཏུབ་བཏུབ་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། འདི་ལུ་ནཱ་གི་དོགས་པ་འདི་མ་པ་ལས་ར་མཛད་མ་གནང་ཟེར་ཞུ་ནི་ལགས། ལགས། ད་དྲི་བ་འདི་མི་སེར་དམངས་གཙོའི་ངོ་ཚབ་ཀྱིས་བཀོད་ནི་ལགས། ད་ལྟོ་གི་ཐད་ཁར་ལྷོདཔ་ད་ལུ་ང་ར་མཉམ་རུབ་ཚོགས་པ་ལུ་ཏེ་དྲི་བ་འདི་སྐྱེས་ཚད་མར་ཕབ་འབད་འགྱོ་ནི་འདི་གིས་ཏེ་གཞི་རྟེན་མཁོ་ཆས་ལུ་གནོད་པ་ཟེར་མི་གི་མས་པ་ལགས། ད་ད་ཅི་ནཱ་ལས་གསུངས་དེ་ལགས། ད་ཁྱེད་རའི་སློབ་གྲྭ་འདི་ཡང་དམ་ཅིག་ཏེ་ཨ་ལུ་མ་པ་ལས་མི་སེར་འདི་ཚུ་སྐྱེ་ནི་མེད་པ་ཅིན་སྒོ་བསྡམ་དགོ་ཟེར་ཞུ་ནི་ལགས། འདི་གཞི་རྟེན་མཁོ་ཆས་ད་འདི་འཕྲོ་བརླག་མས་པ་ལགས། གནོད་པ་ཟེར་མི་འདི་ར་ཨ་ནི་ལགས། ཏེ་ཨ་ནི་གུ་གཞི་བཞགཔ་ད་ལུ་ད་སློབ་གྲྭ་ཨ་ལུ་མེད་པའི་ས་གོ་ནང་སློབ་གྲྭ་ཧེ་མ་ཡོད་མི་འདི་དེ་སྦེ་ར་བཞག་ནི་ཨིན་ན། འདི་གིས་ཁྱད་པར་ག་དེ་སྦེ་ཆགས་འོང་ག་ཟེར་བའི་གི་ཏེ་ང་ལུ་ཅིག་ནཱ་ཚོགས་མི་ལུ་ཏེ་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ། མ་པ་ཕྲང་སྟེ་ར་ཞུ་དགོ་པས་ལགས། ཨ་ལུ་མེདཔ་མེན་པས་ལགས། ད་ང་ད་ཨ་ནི་གོམས་འདྲིས་ལྟ་སྐོར་གྱི་དུས་ཚོད་ཁར་ལུ་ཏེ་ང་ད་ ད་ཨི་ཚུན་བཤད་སྦེ་འགྱོ་དོ་ལོ། ད་ང་གིས་རེ་རེ་བཞིན་དུ་གོང་རེ་རེ་བཞིན་དུ་ང་གིས་དྲི་ད་ཡི་ལགས། ད་ཨ་ལུ་མེདཔ་མེན་པས་ལགས། ད་ཨ་ལུ་ལྔ་ཡོད་དེ་གིས་འབད་རུང་ཏེ་སྒོ་བསྡམ་དགོཔ་མིན་འདུག་ལགས། སློབ་གྲྭ་འདི་ང་གིས་བལྟ་བ་ཅིན་འདི་ད་མི་སེར་འདི་ཚུ་ལུ་ར་ད་ཕན་ཐོགས་ནི་ཡོད་པ་ཅིན་འདི་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དགོ་ཟེར་ཞུ་ནི་ལགས། ཏེ་དེ་མ་ཚད་ད་ང་པ་གཞུང་ལུ་ད་སྐུ་གཞུང་བཟུམ་ཕོག་ནི་ཨིན་མས། ཨིན་ནི་འདི་དེ་འབདཝ་ད་ལུ་གཞུང་ལས་མངམ་འདི་ད་མི་སེར་འདི་ཚུ་ཁག་ཆེ་ཟེར་མནོཝ་མས་ལགས། ད་དེ་འབད་ནི་འདི་གིས་ང་གིས་ཁས་བླངས་འདི་ཡང་ད་ཁྱེད་རའི་གི་སློབ་གྲྭ་འདི་ག་དེ་འབད་རུང་ད་ཕྱེ་ནི་གི་སྒོ་ཕྱེ་ནི་གི་ད་ཁས་བླངས་ཡོད་ཟེར་ཞུ་ནི། ད་འདི་ལུ་ཨ་ལུ་10་དེ་ཅིག་ཡོད་དེ་གིས་འབད་རུང་ད་ང་བཅས་ཀྱི་མི་སེར་ཉམ་ཆུང་འདི་ཚུ་ལུ་ད་ཕན་ཐོགས་ནི་ཅིག་ཡོད་པ་ཅིན་ད་གཞུང་གིས་ད་སྐྱིད་སྡུག་ག་དེམ་ཅིག་ཕོག་སྟེ་གིས་འབད་རུང་ད་ཨ་ནི་སློབ་གྲྭ་འདི་སྒོ་མ་པ་ལས་ར་ཕྱེ་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བསྐྱོན་ནི། ད་ཅི་ཞུ་ཡི་ལགས། ད་ཅི་ཞུ་ཡི། ཀུན་མཉམ་ཚོགས་པ་གིས་བློ་ཕུང་པོ་ལས་ཐུག་སྟེ་གིས་མི་ཞུ་ཟེར། ད་སྐྱེ་རྒ་ན་འཆི་གི་སྡུག་བསྔལ་ལས་སྡུག་བསྔལ་དང་བྲལ་བའི་གི་སྨན་ཁང་ར་ལངམ་སྦེ་མིན་འདུག་པ། མི་རློབས་ར་ལངམ་སྦེ་མིན་འདུག་པ། ཨ་ལུ་སྐྱེ་ནི་གི་སྨན་ཁང་ག་དེ་སྦེ་བཙུགས་ནི་སྨོ་ལགས། ཚོགས་རྒྱན་ཨ་ལུ་སྐྱེ་ནི་གི་དོན་ཨ་ལུ་མ་འོང་མི་ཚུ་ལུ་ཨ་ལུ་འོང་ཐབས་བཟོ་ནི་གི་དོན་ལས་སྨན་ཁང་བཙུགས་ནི་ཟེར་མས། ད་ལྟོ་ནཱ་སྐྱེ་ནཱ་འདི་གིས་དཀའཝ་སྤྱད་སྡོད་པའི་གི་སྨན་ཁང་ར་ལངམ་སྦེ་མེད་པ། མི་རློབས་ར་ཕར་ལཱ་འབད་མི་མི་ར་ལངམ་སྦེ་མེད་པ། ཨ་ནི་ག་ཅི་སྦེ་བཙུགས་ག་དེ་སྦེ་བཙུགས་ནི་ལགས། ཕྲང་ཕྲང་ས་ཚོགས་རྒྱན་ཐོབ་ནི་གི་དོན་ལས་སེལ་ཅིག་འབད་ནི་མི་འོང་མས། མི་སེར་རྒས་འཁོགས་ལགས། ཨ་ནི་འབད་ནི་འདི་གིས་ད་ཨ་ལུ་མ་སྐྱེ་མི་ཚུ་གི་དོན་ལས་སྨན་ཁང་ག་དེ་སྦེ་བཙུགས་ནི་སྨོ་ལགས། ག་བཟུམ་གྱི་ག་བཟུམ་ཅིག་གི་སྨན་ཁང་འདི་བཙུགས་ནི་སྨོ་ནི། ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། མ་པ་དཔེ་ཆ་ལྟ་མི་མི་ནཱ་བུ་བཟུམ་སྦེ་ད་དྲི་བ་དེ་སྦེ་དྲི་ཐོབ་ད་ལུ་དགའ་དྲགས་ཟེར་ཞུ་ནི་ལགས། ད་མ་པ་ཧེ་མ་གཡུས་ཁར་འབད་བ་ཅིན་སྨོ་ལགས། ད་བི་ཇི་ལི་ཨ་ནི་འདི་ཚུ་མེད་ལགས། ཨི་ལེག་ཊི་སི་ཊི་མེད། ཨ་ནི་གི་དེ་སྐབས་ལུ་ད་ང་བཅས་ཀྱིས་ཡ་ཨ་མ་ད་ང་བཅས་ཀྱིས་ད་བི་ཇི་ལི་ཡོདཔ་སྦེ་བཟོ་ནི་ཨིན་མས་ཟེར། ཨའུ་ད་འབྱུང་ཁུངས་མེད་པའི་བློ་མ་སླབ་ཟེར་སྨོ། ཧེ་མ་དེ་སྦེ་སླབ་སླབ་འོང་ལགས། ཏེ་ཡུདཔ་ཅིག་ཁ་ལས་ཏེ་བི་ཇི་ལི་ཡང་འོང་ཡི་པ་ཏེ་སྨོ་ལགས། ད་དགའ་ཏོག་ཏོ་སྦེ་སྐྱིད་ཏོང་ཏོ་སྦེ་ང་བཅས་ཀྱིས་ད་བི་ལིབ་འབད་ཚུགས་པས་ལགས། ད་དེ་བཟུམ་ད་ it is possible ཟེར་སྨོ་ལགས། ད་དེ་བཟུམ་སྦེ་ད་ང་བཅས་ཀྱིས་ཧེ་མ་སློབ་གྲྭ་འགོ་དང་པ་འབྲུག་རྒྱལ་ཁབ་ནང་ལུ་སློབ་གྲྭ་འགོ་དང་པ་བཙུགས་ད་ལུ་སློབ་དཔོན་མ་དེ་ལགས། སློབ་དཔོན་ཅིག་ཡང་མ་དེ་ལགས། ང་བཅས་ཀྱི་སློབ་དཔོན་ཉུང་ཤོས་འདི་དེ་ཡང་ཏེ་རྒྱ་གར་གཞུང་ལས་ཏེ་གཞན་མི་ཕྱི་རྒྱལ་ལས་ཏེ་ང་བཅས་ཀྱི་ཆ་རོགས་འབད་གནང་ཟེར་པྲོ་གརམ་འབད་གནང་ཟེར་ཏེ་རྒྱལ་ཁབ་ནང་ལུ་བཙུགས། ཏེ་ད་ལྟོ་དུས་ཚོད་ད་ལྟོ་བཟུམ་ཅིག་ལྷོདཔ་ད་ལུ་ཏེ་ད་སློབ་དཔོན་བརྒྱ་ཙམ་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་སྨན་ཁང་འདི་ད་ང་བཅས་ར་གི་ད་སི་ཛན་ཌོག་ཊར་བློ་གྲོས་འདི་ལོ་ལྔ་ཁོ་ར་གིས་ད་ཨིན་ཟེར་ལས་ཕར་བཤལ་ཏེ་འགྱོ། ཏེ་ཨ་ནི་འབདཝ་ད་ལུ་ཏེ་འབད་ཚུགསཔ་འདུག་ཟེར་མནོ་སྦེ་ཏེ་ང་བཅས་ཀྱིས་ཏེ་ཐད་རི་བ་རི་འབད་ཚུགསཔ་ལགས། ཚོགས་རྒྱན་ལྷག་ནི་གི་དོན་ལུ་འབདཝ་མེན་ཟེར་ཞུ་ནི། ད་མ་པ་དྲང་སྟེ་ར་ཞུ་དགོ་པས། ད་ཧེ་མ་ཞུ་ནི་གི་མ་འབད་མི་འདི་ཨ་ནི་ད་དེ་བཟུམ་གྱི་ད་སྨན་ཁང་མ་བཙུགས་མི་འདི་མ་འབདཝ་རྐྱངམ་ཅིག་མེན་པ་ལགས། ད་འབདཝ་མ་ཚུགསཔ་གི་བློ་མེན་པས་ཟེར་ཞུ་ནི། ད་ང་བཅས་ཀྱི་ད་མི་དབང་མངའ་བདག་རིན་པོ་ཆེ་གིས་ཡང་གསུང་ནི་ཡོད་སྨོ་ལགས། ད་འབད་མ་ཚུགསཔ་ག་ནི་ཡང་མེད་ཟེར། ད་འབདཝ་མ་འབདཝ་གི་ཁྱད་པར་ཨིན་ཟེར། ཏེ་ང་གིས་ཐད་རི་བ་རི་ཞུ་དོ་ལགས། ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འབད་ཚུགསཔ་སྦེ་ར་འབད་ནི་ཨིན་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ང་བཅས་ཀྱིས་དོན་ཚན་གདམ་ཁ་རྐྱབ་སྟེ་སྦེ་གསལ་བཤད་གནང་ཚུགས་ཡི་སྨོ་ལགས། གསལ་བཤད་གནང་མི་སྐབས་སུ་ལུ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་དོན་ཚན་གདམ་ཁ་རྐྱབ། དེ་གུ་ལུ་གསལ་བཤད་གནང་། གཞན་མི་སྲིད་ཚོགས་གསུམ་གྱི་ཁ་ཐུག་ལས་དྲི་བ་ཚུ་བཀོད་ཞིནམ་ལས་ལན་གསུངས་ཚར་ཡི། ད་དོན་ཚན་གདམ་ཁ་འདི་འབྲུག་ཕུན་ཚོགས་པའི་ངོ་ཚབ་ཨིན་ལགས། ཨང་གྲངས་ག་ཅི་ཡོད་སྨོ་ལགས། ལགས། གཉིས་པ་ལགས། ལགས། ཨང་གྲངས་གཉིས་པ། ད་རྩ་ཚན་མི་རློབས་ཡར་སེང་གི་གནས་སྟངས་གནས་ཚད་གནས་སྟངས་ཟེར་མི་རློབས་ཡར་སེང་གི་གནས་ཚད་གནས་སྟངས་ཟེར་ཡོད་པའི་གི་འོག་ལུ་དོན་ཚན་གཉིས་པ་འདི་རྩ་ཚན་གཉིས་པ་འདི་གསོ་བའི་གི་ལས་ཚན་ལུ་ཟད་འགྲོ་ཐེབས་གནས་ནི་ཟེར། གསོ་བའི་ལས་ཚན་ལུ་ཟད་འགྲོ་ཐེབས་གནས་ནི་ཨ་ནི་གུ་གསལ་བཤད་གནང་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ང་བཅས་འབྲུག་རྒྱལ་ཁབ་འདི་སྤྱི་ལོ་1061་ལས་དང་པོ་ལས་རྒྱལཔོ་རིམ་བྱོན་གྱི་ འཆར་གཞི་བརྩམས་ཏེ་གི་ར་འདི་གུ་གནས་ཏེ་གི་ར་ཕྱག་ཞུ་སྟེ་གི་ར་ང་བཅས་མི་སེར་ག་ར་ལུ་ཤེས་རིག་དང་གསོ་བ་གི་ཞབས་ཏོག་འདི་ད་ལྟོ་ཚུན་ཚོད་ཐོབ་ཐོབ་ས་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལོ་གཅིག་བ་ལོ་གཅིག་དེ་འབདཝ་ད་མཛད་གཙོ་འདི་མང་ཤོས་མང་ཤོས་འགྱོཝ་ལས་ཏེ་ང་བཅས་ག་ར་གིས་སེམས་ཁར་དྲན་དགོཔ་ཧ་གོ་དགོཔ་འདི་དང་པ་འབདཝ་ད་ལུ་བཀའ་དྲིན་བསམ་དགོཔ་ལགས། གཉིས་པ་འབདཝ་ད་ལུ་གཉིས་པ་ཟེརཝ་ད་ལུ་དཔལ་འབྱོར་གོང་འཕེལ་འདི་ཡར་དྲག་གཏང་དགོ་ལགས། དཔལ་འབྱོར་གོང་འཕེལ་ཡར་དྲག་མ་བཏང་པ་ཅིན་ང་བཅས་ཀྱི་རྒྱལ་ཁབ་ཀྱི་གོང་འཕེལ་འདི་བདག་འཛིན་མ་འཐབ་པ་ཅིན་ང་བཅས་ར་གི་ཨིམ་པོརཊ་ཨེགསི་པོརཊ་བདག་འཛིན་འབད་སྦེ་རྒྱལ་ཁབ་སྒྲིང་སྒྲིང་མ་བཟོ་བ་ཅིན་ཏེ་གསོ་བ་གི་ཞབས་ཏོག་ཡང་ཕུལ་ནི་ལཱ་ཁག་བཏང་འོང་ཟེར་ང་ར་གི་བསམ་འཆར་འབད་བ་ཅིན་ཨ་ནེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ད་ལྟོ་འབྲུག་ཕུན་ཚོགས་པའི་ངོ་ཚབ་ལུ་གསོ་བའི་གི་ལས་ཚན་ལུ་ཟད་འགྲོ་ཐེབས་གནས་ནི་ཟེར་བའི་གི་དོན་ཚན་འདི་ཁོ་ར་ལུ་གདམ་ཁ་ཕུལ་ཞིནམ་ལས་གདམ་ཁ་ཁོ་ར་ཐུག་ཞིནམ་ལས་ཏེ་དེ་ལུ་གསལ་བཤད་གནང་ཡི་ལགས། ད་ང་བཅས་ཀྱི་ནང་མ་ལུ་རྩ་ཚན་གུ་ལུ་གཞི་བཞག་སྟེ་སྦེ་རྩ་དོན་གདམ་ཁ་རྐྱབ་སྟེ་སྦེ་གསལ་བཤད་གནང་ནི་གོ་སྐབས་ཕུལ་ཏེ་གི་སྦེ་ད་ལྟོ་གི་ནང་འབད་བ་ཅིན་འབྲུག་ཕུན་ཚོགས་པའི་ངོ་ཚབ་ཀྱི་ཏེ་རྩ་དོན་གསོ་བའི་གི་ལས་ཚན་ལུ་ཟད་འགྲོ་ཐེབས་གནས་ནི་ཟེར་བའི་གི་རྩ་དོན་འདི་གདམ་ཁ་རྐྱབ་ཞིནམ་ལས་ཏེ་གསལ་བཤད་གནང་ཚར་ཡི་ལགས། གསལ་བཤད་གནང་ཚརཝ་ལུ་བརྟེན་ཏེ་སྦེ་ད་དེ་ལུ་དྲི་བ་ཁོང་ར་སྲིད་ཚོགས་གཞན་མི་གསུམ་གྱི་ཁ་ཐུག་ལས་བཀོད་ནི་གོ་སྐབས་ཕུལ་གེ། དང་པ་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་སྦེ་དྲི་བ་བཀོད་གནང་ལགས། ད་གསོ་བ་གི་ཐད་ཁར་ཡོདཔ་ད་འདི་ད་དྲི་བ་བཀོད་ནི་མེད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ད་ང་གི་དྲི་བ་འདི་ད་ཧེ་མ་གི་ད་འབྲུག་ཕུན་སུམ་ཚོགས་པ་ཧེ་མ་གི་གཞུང་འབད་བ་ཅིན་འབྲུག་ཕུན་སུམ་ཚོགས་པ་མས། ད་དེ་གི་ཤུལ་ལས་ར་ད་མི་སེར་དམངས་གཙོ་ཚོགས་པ་མས། ད་ཨ་ནི་བཞུགས་ནི་གི་བར་ན་ལུ་ད་ང་བཅས་ཀྱི་ད་གསོ་བ་གི་ད་ཁྱད་པར་ལེ་ཤ་ཅིག་ར་ག་ནི་ཡང་མ་མཐོང་ཟེར་ཞུ་ནི་ལགས། ད་ཨ་ནི་གི་ད་ང་བཅས་ཀྱི་བསྒྱུར་བཅོས་དེ་དགོཔ་ང་བཅས་ཀྱི་ད་ཨ་ནི་གི་ད་ཡར་ང་བཅས་ཀྱི་ད་སར་བི་སེས་འདི་ཚུ་སྨོ་ལགས། ཞབས་ཏོག་འདི་ཚུ་ང་བཅས་ཀྱིས་ད་ཨིམ་པུརུབ་འབད་དགོ་མི་ལེ་ཤ་ཅིག་ར་མཐོང་ཡི་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ད་ང་བཅས་ཀྱི་ཁས་བླངས་ཡང་ད་ལེགས་ཤོམ་སྦེ་ར་ད་བཟོ་བཞག་སྟེ་ཡོད། ཏེ་དེ་འབད་ནི་འདི་གིས་ད་ང་འབྲུག་ཕུན་སུམ་ཚོགས་པ་ལུ་དྲི་བ་མེད་ཟེར་ཞུ་ནི་ལགས། གསོ་བ་གི་ཐད་ཁར་ཡོདཔ་ད་ལུ། བཀའ་དྲིན་ཆེ། ད་མ་པ་དྲི་བ་མིན་ནུག་ལགས། དྲི་བ་མེད་དེ་འབད་རུང་ང་བཅས་ཀྱིས་སྐར་མ་གཉིས་ཀྱི་གོ་སྐབས་ཀྱི་ཐོབ་ཐང་ཡོདཔ་སྨོ་ཤིག་ལགས། ཐོབ་ཐང་ཡོདཔ་ལུ་བརྟེན་ཏེ་གོ་སྐབས་ཕུལ་དགོཔ་ཁག་ཆེ། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་ཁྱོད་ར་གསུང་ནི་ཡོད་པ་ཅིན་སྐར་མ་གཉིས་ཀྱི་གོ་སྐབས་ཕུལ་ནི། མེདཔ་འདྲཝ་ཅིག་འབད་བ་ཅིན་དྲི་བ་བཀོད་ནི་གོ་སྐབས་ ལགས་ཕུལ་ནི། ལགས་བཀའ་དྲིན་ཆེ་ལགས། ད་མཉམ་རུབ་ངོ་ཚབ་ཀྱི་དྲི་བ་མེདཔ་ལས་ད་ང་གོ་སྐབས་ལེན་ཞིནམ་ལས་གསོ་བ་གི་ཞབས་ཏོག་དེ་ང་བཅས་འབྲུག་རྒྱལ་ཁབ་ནང་ལུ་ལགས་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་བེ་སིག་ཧེལཐ་ཀེར་གསོ་བ་གི་ཐད་ཁར་གསོ་བ་གི་སྐོར་ལས་འབད་བ་ཅིན་ཤེས་རིག་གི་འབད་བ་ཅིན་པ་རའི་མ་རི་བེ་སིག་སེ་ཀེན་ཌ་རི་ཨེ་ཇུ་ཀེ་ཤཱན་དེ་ཨ་ནི་འདི་ང་བཅས་མི་སེར་ག་ར་གི་དེ་ཁེ་དབང་ཨིན། ང་བཅས་ག་ར་གི་ཐོབ་དབང་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་དེ་གནད་དོན་འདི་ལུ་ང་ར་གིས་ད་རེས་ཞུ་བ་ཅིན་ལགས། གསོ་བ་གི་དཀའ་ངལ་འདི་ནཱ་ཚ་བ་སྦེ་འབདཝ་ད་ག་ར་ལུ་དཀའ་སྡུག་འདི་ག་ར་ལུ་ཕོགཔ་ཨིན་ལགས། ཨ་ནི་འབད་ནི་འདི་ང་བཅས་འབྲུག་རྒྱལ་ཁབ་དང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འདི་ལྷ་ཡུལ་དང་འདྲ་བའི་རྒྱལ་ཁབ་ནང་ལུ་ཧེ་མ་ལས་ཞབས་རིམ་བྱོན་རིམ་བྱོན་འདི་ཚུ་གིས་སྲིད་བྱུས་བརྩམས་གནང་དང་གནང་བཞིན་དུ་ཏེ་ཞབས་ཏོག་ཡང་ཏེ་ང་བཅས་ལྷན་ཁག་གིས་ག་དེ་དྲག་དྲག་ཐོབ་སྟེ་ཡོད་ནི་འདི་གིས་ང་བཅས་ག་ར་སྐལ་བ་བཟང་ཡི་ཟེར། ཏེ་ལེགས་ཤོམ་སྦེ་ར་ཨ་ནི་ཞབས་ཏོག་འདི་གསོ་བ་གི་ཞབས་ཏོག་འདི་ལེགས་ཤོམ་སྦེ་ར་འགྱོ་དོ་ཟེར་ངེའི་ཁ་ཐུག་ལས་འབད་བ་ཅིན་དེ་སྦེ་ཞུ་ནི་ཨིན། ལགས། ད་དྲི་བ་འདི་གསོ་བའི་གི་ལས་ཚན་ལུ་ཟད་འགྲོ་ཐེབས་གནས་ནི་ཟེར་བའི་གི་དོན་ཚན་གུ་གཞི་བཞག་སྟེ་སྦེ་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས། ང་ཡང་འབྲུག་ཀུན་མཉམ་ཚོགས་པ་བཟུམ་སྦེ་ད་ཕྲང་ཕྲང་ས་ར་ཞུ་ནི་ལགས། ད་ང་བཅས་ར་གི་ད་ལྟོ་རྩ་དོན་གྱི་ཐོག་ཁར་ད་མི་ལོ་ཡར་སེང་འགྱོཝ་ད་ལུ་ཏེ་གསོ་བའི་ལས་ཚན་ལུ་ཟད་འགྲོ་ཐེབས་གནས་ནི་མས་ཟེར་བའི་གུ་ཏེ་མ་པ་ད་ཅི་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་གསུངས་ཏེ་ཏེ་ཕྱིར་ཚོང་དང་ནང་ཚོང་གི་སྦེ་ཨིན་པས་ཟེར་ཞུཝ་མས། ཏེ་འདི་ང་གིས་འབད་བ་ཅིན་འདི་འབྲེལ་བ་མེད་ཟེར་ཞུ་ནི་ལགས། དཔལ་འབྱོར་དང་ཏེ་ཕར་གསོ་བ་གི་ཞབས་ཏོག་གི་མས། ད་ལྟོ་ང་ར་གི་དྲི་བ་ཐད་ཀར་དུ་ཞུ་དགོ་མི་འདི་དང་པ་ང་བཅས་ར་གི་རྩ་ཁྲིམས་ཆེན་མོ་གི་ཏེ་རྩ་ཚན་དགུ་པ་དོན་ཚན་21པ་ནང་གསོ་བ་འདི་ཞབས་ཏོག་འདི་རིན་མེད་སྟོང་པ་སྦེ་གནང་དགོ་ཟེར་ནཱ་བཀོད་དེ་ཡོད་ཟེར་ཞུ་ནི། འདི་བཀོདཔ་ད་ལུ་ད་ལྟོ་ཚུན་ཚོད་བར་རིན་མེད་སྟོང་པ་ཡོད། ད་ལས་ཕར་འབད་རུང་རིན་པ་སྟོང་པ་སྦེ་ཐོབ་ཟེར་ཞུ་ནི། འདི་སྟོང་པ་སྦེ་ཐོབ་ནི་གི་དོན་ལུ་འབྲུག་ཕུན་སུམ་ཚོགས་པ་གིས་དང་པ་མ་དངུལ་གྱི་ཏེ་ ག་ཏེ་ལས་འབག་ནི་ཨིན་ན། ད་གློག་མེ་ལས་འགུལ་འདི་མེནམ་འབད་ཞིནམ་ལས་མ་དངུལ་ཐོན་ཐབས་ཀྱི་འོང་འབབ་བཟོ་ཐབས་ཀྱི་ལམ་ལུགས་གསརཔ་ཅིག་ག་ཅི་ཡོད་ག་ཟེར་ཞུ་ནི་ལགས། འདི་དྲི་བ་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་ཅི་ཡང་གོང་ལས་ཞུ་ཡི་ལགས། གློག་མེ་ལས་འགུལ་རྐྱངམ་ཅིག་མེན་ཟེར། ང་བཅས་ར་མ་དངུལ་འོང་འབབ་ལྟ་བཤལ་ལས་ལྟ་བཤལ་དང་འབྲེལ་བའི་འོང་འབབ་ལགས། ཏེ་མི་སེར་འདི་ཚུ་ལུ་རྒྱབ་སྐྱོར་ཕུལ་ཞིནམ་ཏེ་སོ་ནམ་པ་ཏེ་ང་བཅས་གཡུས་སྒོ་ལས་ཕར་ལཱ་འབད་མི་ཁོང་ར་གི་མཐུན་རྐྱེན་འདི་ཚུ་ལུ་ཕྱིར་ཚོང་འབད་ནི་གི་འདི་ལུ་རྒྱབ་སྐྱོར་ཕུལ་ཞིནམ་མ་དངུལ་འབད་ཚུགས་རུང་མ་ཚུགས་རུང་འདི་འབད་ར་འབད་དགོ་ཟེར་ར་ཟེར་དགོ། ཏེ་ང་བཅས་གསོ་བའི་ཞབས་ཏོག་འདི་མི་སེར་འདི་ཚུ་ལུ་ཕུལ་ར་ཕུལ་དགོ་ཟེར་ཞུ་ནི་ལགས། ཨིནམ་ད་ལུ་འབྲུག་ད་ལྟོ་ངོ་ཚབ་ཀྱི་དམངས་གཙོ་ཚོགས་པ་གི་ངོ་ཚབ་ཀྱིས་གསུང་དོ་བཟུམ་ང་ལུ་དྲི་བ་བཀོད་གནང་ཡི། གསོ་བའི་གི་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་གོ་སྐབས་ལེན་ཏེ་ཞུ་དགོ་པས་ལགས། ང་བཅས་ལྟ་བ་འདྲ་མཉམ་དང་དྲང་བདེན་གྱི་གནས་འདི་གིས་ལགས། ང་བཅས་ཁ་ཐུག་ལས་ཕུན་སུམ་བཟའ་ཚང་གི་ཁ་ཐུག་ལས་འབད་བ་ཅིན་སྨན་ཁང་ལས་འཛིན་བཟོ་ནི་གི་བཀའ་རྐྱབ་ཅི། ཏེ་བཀའ་རྐྱབ་ཡང་རྐྱབ་ཚུགས་ཅི། ཏེ་ག་དེ་སྨོ་ག་ཅི་སྦེ་ག་དེ་སྦེ་དེ་སྦེ་གནང་གནངམ་སྨོ་ཟེར་བ་ཅིན་ང་བཅས་ག་ར་ལུ་གསོ་བ་གི་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཚུགས་ནི་གི་དམིགས་གཏད་འདི་ལུ་བཞག་ཞིནམ་གནང་ཡི་ཟེར་ཞུ་ནི་ཨིན་ལགས། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱི་ཨིན་ལགས། བཀའ་དྲིན་ཆེ་ལགས། ད་ཁོང་ངོ་ཚབ་གསུམ་དང་གཅིག་ཁར་ལུ་ཕ་ཟེར་བའི་གི་དགྲ་ཡང་མེད། མ་ཟེར་བའི་ཧིང་ཡང་མེད་ལགས། དེ་འབདཝ་ད་ལུ་ཚོགས་པ་དྲང་པོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཕྲང་ཕྲང་ས་ར་ཞུ་དགོ་པས་ལགས། ད་གསོ་བ་ཟེར་སླབ་ད་ལུ་ཁག་ཆེ་ལགས། ག་ར་ལུ་ཁག་ཆེ་ལགས། དེ་འབདཝ་ད་ལུ་མི་ཡར་དྲག་ཡོད་མི་མི་ཕྱུགཔོ་ཚུ་འདི་ཕོ་ཅིག་ན་རུང་ར་ཕྱི་ཁ་ལས་ཕར་གསོ་བ་གི་སྨན་བཅོས་འབད་བར་ཕོ་ཅིག་ན་རུང་ཕྱི་ཁ་ལས་ཕར་བཏངམ་མས་ལགས། སྤྱང་ཀ་ཚུ་འདི་ཤི་རུང་ར་ག་གིས་མི་ཤེས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་འདི་ཕྱུགཔོ་འདི་ཧེ་མ་སྨན་བཅོས་འབད་བར་བཏང་ནི་དང་སྤྱང་ཀ་འདི་ཤི་རུང་ར་བཀོ་བཞག་ནི་གི་ཁྱད་པར་འདི་ག་དེ་སྦེ་ཕྱེ་སྟེ་གིས་སྦེ་ནཱ་ཕུན་སུམ་ཚོགས་པ་གི་འདྲ་མཉམ་དང་དྲང་བདེན་ཟེར་ཨིན་མས། ཨ་ནི་འདྲ་མཉམ་དང་དྲང་བདེན་ག་དེ་སྦེ་བཟོ་ནི་སྨོ་ཟེར་ལགས། སྤྱང་ཀ་འདི་ཤི་བ་ཅིན་གཡུས་ཁ་ལུ་ཤི་འོང་ལགས། ཕྱུགཔོ་འདི་ཤི་བ་ཅིན་བེང་ཀོག་ནང་ལུ་ཤི་བེང་ཀོག་སྨན་ཁང་ནང་ཤི་བས་ལགས། ཨ་ནི་གི་ཟད་འགྲོ་འདི་ག་དེ་སྦེ་ཕབ་ནི་སྨོ་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། གཞུང་སྐྱོང་ཟེརཝ་ད་ལུ་ཡང་ལྷན་ཁག་གི་མི་ནིསི་ཊི་རི་གི་མ་ལས་ཁུངས་ཀྱི་ཌི་པཱརཊ་མེནཊ་གི་ག་ར་གི་ཕྱག་ལཱ་ག་དེ་སྦེ་མཛད་དོ་ག་ལགཔ་རྐྱབ་སྟེ་མའི་ཀོ་རོ་མེ་ནེཇ་མེནཊ་ཟེར་འབད་ནི་མེད་ལགས། ནདཔ་ན་མི་ཕྱི་ཁར་རེ་ཕར་འབད་བ་ཅིན་ཕྱི་ཁར་བཏང་དགོ་པ་ཅིན་ཡར་ལས་བཀའ་གནང་སྦེ་ང་ར་གིས་ཤེས་ཤེསཔ་མཐོང་མཐོངམ་འདི་དེ་སྦེ་མེད་ལགས། ཁོང་ར་གི་ཀོ་མི་ཊི་ཨིན། ཁོང་ར་གི་ཨ་ནི་ཚོགས་པ་ཨིན་ལགས། ཡང་མེན་འདི་གི་ལན་ཐད་ཀར་དུ་ང་ར་གིས་ནཱ་གིས་དྲི་བ་བཀོད་དོ་བཟུམ་སྦེ་ར་ལན་ཐད་ཀར་དུ་ཞུ་བ་ཅིན་ཏེ་རེ་ཕ་རལ་འདི་སིསི་ཊེམ་ལམ་ལུགས་གཞི་བཙུགས་སྒྲིང་སྒྲིང་ཧེ་མ་ལས་ར་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ང་བཅས་ཀྱིས་གདམ་ཁ་ཕུལ། གསལ་བཤད་གནང་ནི་གདམ་ཁ་ཕུལ། ཏེ་ལན་འདི་ཚུ་གསུང་ནི་གོ་སྐབས་སྦེ་ཕུལ། དྲི་བ་བཀོད་ནི་གོ་སྐབས་ཕུལ། ད་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་ལགས། ཨང་གྲངས་ག་ཅི་ཨིན་ན་སྨོ་ལགས། དང་པ། ལགས། ཨང་གྲངས་དང་པ་འདི། ད་རྩ་ཚན་མི་རློབས་ཡར་སེང་གི་གནས་ཚད་གནས་སྟངས་ཟེར་ཡོད་པའི་གི་འོག་ལུ་གདམ་ཁ་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་རྩ་དོན་དང་པ་འདི་གནང་ནུག། དེ་ནང་ལུ་ལོ་ན་རྒས་ཤོས་ཀྱི་གྱངས་ཁ་ཡར་སེང་འགྱོ་མི་དང་ལཱ་འབད་ཚུགས་པའི་གི་གནས་ཚད་ཁར་ཡོད་པའི་གི་མི་རློབས་འདི་མར་ཕབ་འགྱོ་དོ་ཡོད། ལོ་ན་རྒས་ཤོས་ཀྱི་གྱངས་ཁ་ཡར་སེང་འགྱོ་མི་དང་ལཱ་འབད་ཚུགས་པའི་གི་གནས་ཚད་ཁར་ཡོད་པའི་གི་མི་རློབས་ཀྱི་གྱངས་ཁ་མར་ཕབ་འགྱོ་དོ་ཡོད་ཟེར་མས་ལགས། ལགས་སོ། ད་རིས་རྩ་དོན་འདི་གུ་ཏེ་ང་ར་མི་སེར་དམངས་ཚོགས་པ་གི་ངོ་ཚབ་སྦེ་ནཱ་ལུ་རྐྱབ་ད་ལུ་ཏེ་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་འདི་རྩ་དོན་འདི་ང་བཅས་ཀྱི་མི་སེར་དམངས་ཚོགས་པ་གི་ཁས་བླངས་ནང་ཡོད་མི་ཅིག་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཁས་བླངས་ནང་ཡོདཔ་དང་གཅིག་ཁར་ད་ང་བཅས་ར་གི་ཏེ་མི་རློབས་ཏེ་ལཱ་གཡོག་འབད་ནི་གི་ཏེ་མར་ཕབ་འགྱོ་བའི་གི་ཏེ་དཀའ་ངལ་ཡོད་མི་འདི་ང་ར་གི་ཧོངས་ལས་ཏེ་ཚ་གྱང་ཡོད་མི་འདི་ནཱ་ལུ་བཀོད་དེ་འདུག་ཟེར་ཞུ་ནི། ད་དང་པ་ར་ང་བཅས་ར་ལོ་རྒན་ཤོས་འདི་ཚུ་གི་ལགས། ད་རེས་ང་བཅས་ར་གི་མི་ཀུན་གྱིས་ཏེ་གཟིགས་ས་དང་མཁྱེན་ས་ཨིན། འབྲུག་རྒྱལ་ཁབ་ནང་མི་རློབས་765,065དེ་ཅིག་གི་རྩིས་ཡོད་པའི་གི་ནང་ལས་ང་བཅས་ཀྱི་མི་རྒན་ཤོས་སྐྱེས་ལོ་60ལས་ཡར་བཅད་དེ་ག་དེ་ཅིག་འདུག་ག་ཟེར་བ་ཅིན་ཏེ་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་1མེད་ཟེར་ཞུ་ནི་ལགས། དེ་འབདཝ་ད་ལུ་སྟབས་མ་བདེཝ་འདི་ག་ཅི་འདུག་གོ་ཟེར་བ་ཅིན་ང་བཅས་རྒན་ཤོས་འདི་ཚུ་ཕར་ཁྲོམ་ནང་སྡོད་མི་འདི་ཚུ་འདི་སྐྱིད་པས། ཏེ་ད་གཡུས་སྒོ་ལས་ཕར་སྡོད་མི་འདི་ཚུ་འདི་སྟབས་མ་བདེཝ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་མི་རྒན་ཤོས་དང་ཏེ་རྒན་ཤོས་ཚུ་དང་ཕོ་སྐྱེས་རྐྱངམ་ཅིག་སླབ་མེན་ལགས། ཨང་རྒས་ཚུ་ལུ་ཡང་ཏེ་ག་ར་ཨམ་སྲུ་དང་ཕོ་སྐྱེས་ག་ར་ལུ་ཚུདཔ་ཨིན་ཟེར་ཞུ་ནི། ད་རེས་ནངས་པ་གི་དེང་སང་གི་དུས་ལུ་ཏེ་ན་གཞོན་འདི་ཚུ་གིས་རང་ཕམ་དང་གཅིག་ཁར་སྡོད་ནི་འདི་དཀོན་སུ་ཅིག་ཨིན་ལགས། དེ་འབདཝ་ལས་བརྟེན་གྱི་དང་པ་ཕྱོགས་གཅིག་ད་ཏེ་གཡོག་གི་གོ་སྐབས་ཅིག་འཚོལ་སྦེ་ཏེ་གྲོང་གསེབ་ནང་ལས་སྦེ་ཏེ་ཁྲོམ་ཁར་འགྱོ་མི་གནས་སྤོ་སྟེ་འགྱོ་མི་ཡོད། དེ་འབདཝ་ལས་བརྟེན་གྱི་ཏེ་གྲོང་གསེབ་གུང་སྟོང་ཐོན་མི་འདི་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ། ད་གུང་སྟོང་ཐོནམ་ད་ལུ་ཕམ་རྒན་རྒས་འདི་ཚུ་ཕར་འཁྱིད་པ་ཅིན་འདི་ཁྱད་མིན་འདུག་ལགས། ད་མ་འཁྱིདཔ་བཟུམ་ཅིག་འབད་བ་ཅིན་ཏེ་ནཱ་ལུ་ལུས་འབདཝ་ད་ལུ་ཏེ་སྟབས་མ་བདེཝ་འདི་དང་པ་ལྟ་མི་མེད། བཞེས་སྒོ་བཟོ་བཅུག་མི་མེད། དེ་ལས་བརྟེན་ཏེ་གིས་སྦེ་ད་རེས་མི་སེར་དམངས་ཚོགས་པ་གིས་ཁས་བླངས་ནང་ཅིག་ལོ་རྒན་ཤོས་ཏེ་65དེ་ཅིག་ཡར་འགྱོ་བ་ཅིན་ང་བཅས་ར་གི་ཏེ་མི་སྡེ་གི་ཏེ་གོང་ཟུར་ཕོགས་འཐུས་ཏེ་ཏེ་བྱིན་ནི་སྦེ་གི་ཁས་བླངས་ཡོད་ཟེར་ཞུ་ནི་ལགས། འདི་ཉིན་ལྟར་གྱི་གླ་ཆ་དང་རྩིས་ཕབ་སྟེ་གིས་སྦེ་ཏེ་སྤྲོད་ནི་ཨིན་ཟེར་ཞུ་ནི། ང་བཅས་འབྲུག་པའི་གི་མི་འདི་ཚུ་འདི་དང་པ་ཆོས་ལྡན་གྱི་རྒྱལ་ཁབ་ཨིན། ང་བཅས་བུ་གཞི་གིས་ང་བཅས་འདི་ཚུ་ང་བཅས་ཀྱི་ཕམ་འདི་བདག་འཛིན་འབད་དགོ་ཟེར་ཞུ་ནི་ལགས། ཕམ་འདི་བདག་འཛིན་འབད་བ་ཅིན་ཕམ་ལུ་བདག་འཛིན་འབདཝ་ད་གུས་ཞབས་དང་བརྩི་བཀུར་བསྐྱེདཔ་ཙམ་ཅིག་གིས་ར་ཁོང་གིས་ཐུགས་སྨོན་གྱིས་སྦེ་ང་བཅས་ག་ཅི་ར་འབད་རུང་ཏེ་འགྲུབ་སྟེ་འབྱུང་། ད་རེས་གནས་སྟངས་དེ་བཟུམ་ཅིག་གུ་ལྷོདཔ་ད་ལུ་བུཚ་འདི་ཚུ་གིས་ཕར་ཁྲོམ་འདི་ནང་སྡོད་འབདཝ་ད་ལུ་ཨ་ལུ་འདི་ཚུ་གིས་ཏེ་ནཱ་གཡུས་ཁར་ལཱ་འབད་མི་མེདཔ་ད་ལུ་སྟབས་མ་བདེཝ་འདི་དེ་ལས་ཐོན་ཏེ་ཨིན་ཟེར་ཞུ་ནི་ལགས། ད་ལས་ཕར་ར་འབད་རུང་ང་བཅས་ང་ར་གི་ཧོངས་ལས་གསོལ་འདེབས། ང་བཅས་ར་གི་བུ་གཞི་འདི་ཚུ་གིས་ཕམ་ཚུ་ལུ་ཏེ་གུས་ཞབས་འབད་དེ་བལྟ་སྟེ་གིས་སྦེ་ཏེ་མ་བལྟཝ་ཟེར་རྩ་ལས་ཞུ་ནི་མེད། བལྟ་དོ་ལགས། ཨིན་དེ་ར་འབད་རུང་དཀའ་ངལ་འདི་སེལ་ཐབས་ཀྱི་ནང་ལུ་གཞུང་གི་ཧོངས་ལས་ལོགས་སུ་སྦེ་ར་དེ་ལུ་ཏེ་ཁས་བླངས་དང་རྒྱབ་སྐྱོར་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་ད་ལྟོ་མི་སེར་དམངས་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལོ་ན་རྒན་ཤོས་ཀྱི་གྱངས་ཁ་ཡར་སེང་འགྱོ་མི་དང་ལཱ་འབད་ཚུགས་པའི་གི་གནས་ཚད་ཁར་ཡོད་པའི་གི་མི་རློབས་འདི་མར་ཕབ་འགྱོ་དོ་ཡོད་ཟེར་བའི་གི་རྩ་དོན་གདམ་ཁ་རྐྱབ་སྟེ་སྦེ་གསལ་བཤད་གནང་ཡི། ད་རྩ་དོན་འདི་གུ་ལུ་གཞི་བཞག་སྟེ་སྦེ་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། བཀའ་དྲིན་ཆེ། ད་ལོ་ན་རྒས་མི་འདི་ཚུ་ལུ་ད་ང་བཅས་ད་ཅི་ལུ་སླབ་དོ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་འབད་བ་ཅིན་འཐུས་ཡོད་ཟེར། ད་ལཱ་འབད་ཚུགས་མི་གི་ད་ནི་ད་ཨ་ལུ་འདི་ཚུ་འདི་ད་ལོ་ན་གཞོནམ་འབད་དེ་གིས་འབད་རུང་ད་ལ་ལུ་ཅིག་གཡོག་མ་ཐོབ་ནི་འདི་གིས་གཡོག་མ་ཐོབ་ནི་འདི་གིས་ད་ཌྲགསི་རེ་འཐུང་གློ་རྫས་འདི་ཚུ་ལག་ལེན་འཐབ། ཨ་ནི་འདི་ཚུ་སྡོད་མི་འདི་ཚུ་ད་ད་ལྟོ་བལྟཝ་ད་ལུ་ཁོང་ད་ཕྲང་ཕྲང་ས་ར་བཙོན་ཁང་ནང་བཙུགས་མས་པ་ལགས། ད་དེ་བཟུམ་མེན་པར་ང་བཅས་འབྲུག་མཉམ་རུབ་ཚོགས་པ་གིས་འབད་བ་ཅིན་འདི་ད་བཙོན་ཁང་ནང་མེན་པར་ང་བཅས་ཀྱིས་འདི་འགྱོ་ས་འདི་ད་རི་ཧེ་བི་ལི་ཊེ་ཤཱན་བཟུམ་ཅིག་ནང་ཨིན་མས་ཟེར། ད་རའིཊ་པི་ལེསི་འདི་རི་ཧེ་བི་ལི་ཊེ་ཤཱན་སེན་ཊར་ཨིན་མས་ཟེར་ང་བཅས་ཁས་བླངས་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། སྲིད་བྱུས་འདི་དེ་སྦེ་བརྩམས་ཏེ་ཡོད། ཏེ་ནཱ་གིས་གསུང་དོ་ཡོདཔ་མས། ད་ལོ་ན་རྒས་མི་ཕམ་འདི་ནཱ་གཡུས་ཁར་ལུས། ད་ལཱ་འབད་ཚུགས་མི་འདི་ཚུ་ཏེ་ཁྲོམ་ཁར་འགྱོ་ཨ་ནི་བཟུམ་སླབ་མས། ད་གུང་སྟོང་ནཱ་གུང་སྟོང་གི་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་ཟེར་བསམ་འཆར་ཅིག་ནཱ་གིས་དོགས་སེལ་ཅིག། ལགས་སོ། ད་མ་པ་དྲི་བ་འདི་མཇུག་ནང་ལྷོདཔ་ད་ང་ར་གིས་གོ་དོ་བཟུམ་འབད་བ་ཅིན་གུང་སྟོང་རྐྱངམ་ཅིག་མས་ལགས། ཏེ་གུང་སྟོང་གི་ཐད་ཁར་ལྷོདཔ་ད་འདི་ད་ཕྲང་ཞུ་དགོ་ལགས། ཏེ་ནཱ་བུ་གིས་མཁྱེན་ལགས། ནཱ་ལུ་ཁྱིམ་ནང་སྡོད་མི་མི་མེད་པའི་སྒང་ལས་གུང་སྟོང་ཟེར་མི་འདི་ཨ་ནི་ལགས། ཏེ་རང་བུ་གཞི་འདི་ཚུ་གིས་ཕར་འཁྱིད་འགྱོ་མི་ད་མི་འདི་ལེགས་ཤོམ་ཨིན་པས་ཟེར་ཞུ་ཡི་ལགས། དེ་འབདཝ་ད་ནི་མེན་པར་ཏེ་ཨ་ལུ་འདི་ཚུ་གིས་ཏེ་ཕམ་རང་ནཱ་གཡུས་ཁར་ར་སྡོད། ལ་ལུ་ཕམ་གྱིས་མ་པ་ལས་རོགས་ཞིང་ལཱ་འབད་མི་འདི་ཚུ་ཁྲོམ་ནང་སྡོད་མི་བཏུབ་ལགས། ད་དཔྱེ་འབད་བ་ཅིན་ང་ར་གི་ཨང་རྒས་ཅིག་ཡོད་ལགས། ཨང་རྒས་འདི་ཚུ་ད་ལྟོ་གཡུས་ཁར་སྡོད་པས་ལགས། ཡར་ཁྱིམ་ནང་སྡོད་མི་བཏུབ་ལགས། ཁྲོམ་གྱི་གནས་སྟངས་དང་གཡུས་ཚན་གྱི་གནས་སྟངས་ར་མི་འདྲ་ལགས། ཏེ་ལ་ལུ་འགྱོ་སྟེ་ཡོད་མི་འདི་ཚུ་འདི་གུང་སྟོང་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར། དང་པ་ཅིག་གོ་སྐབས་འཚོལ་འགྱོ་མི་གིས་ཅིག་རྒན་ཤོས་ཚུ་ད་ལུ་ང་གིས་ད་ལྟོ་ནཱ་ལུ་ཞུ་མི་འདི་ལོ་ཚད་60ལས་ཡར་ད་སྐྱེས་མི་འདི་ཚུ་ཨིན་ཟེར་ཞུ་ནི་ལགས། ད་ན་གཞོན་ཚུ་གི་ཐད་ཁར་ལྷོདཔ་ད་གསུངམ་ཨིན་པས། ན་གཞོན་འདི་ཚུ་གི་ཐད་ཁར་ལྷོདཔ་ད་ལུ་ཕྲང་ཕྲང་ས་བཙོན་ཁང་ནང་བཙུགས་མས་ཟེར། ད་ཨ་ནི་འདི་ཚུ་ཕམ་འདི་ཚུ་ལུ་ཚ་གྱང་ལངམ་མས། དེ་ནང་ལུ་བཙན་ཤུགས་ཅིག་ང་ར་གིས་བཀལ་ཡི་ཟེར་ཞུ་ནི་ལགས། བཅའ་ཁྲིམས་དང་འཁྲིལཝ་ད་ལུ་ང་བཅས་ཀྱིས་འབད་ཐབས་མེད་ལགས། བཅའ་ཁྲིམས་ནང་ལུ་ག་དེ་སྦེ་འདུག་གོ་ཟེར་བ་ཅིན་འདི་སྨྱོ་རྫས་ཀྱི་ལག་ལེན་འཐབ་འཐབ་ཡོད་དངོས་སུ་སྦེ་བཟུང་བཟུངམ་བཟུམ་ཅིག་འབད་བ་ཅིན་ཏེ་རུང་ཁྲིམས་སྲུང་འགག་པ་གིས་ཁྲིམས་དང་འཁྲིལ་ཏེ་གིས་ཕྱག་ལཱ་གནངམ་མ་གཏོགས་གཞན་འབད་ནི་མེད་ཟེར་ཞུ་ནི། འདི་ང་ར་གིས་ཚོགས་ཁང་ནང་ཕྱག་ཞུ་བའི་སྐབས་སུ་ལུ་ཁྲིམས་ནང་མེད་མི་གིས་སྨྱོ་རྫས་ཟ་མི་ཡོདཔ་བཟུམ་ཅིག་འབད་བ་ཅིན་འདི་ཁྲིམས་བཀལ་ད་མི་ཆོག། འདི་ཡངས་ཆག་གནང་དགོ་ཟེར་འབད་ཞིནམ་ལས་སྦེ་བསྡོམས་འདི་ཨ་ལུ་514ཏེ་ང་བཅས་ཡར་ཏེ་བཙོན་ཁྲིམས་ནང་ལས་བཏང་ཡི། ད་ལྟོ་གི་ཁྲིམས་ལུགས་ནང་འབད་བ་ཅིན་དང་པ་ཁོང་ལུ་ང་བཅས་ཀྱིས་ད་ནཱ་གིས་ཞུ་དོ་བཟུམ་སྦེ་རི་ཧེ་བི་ལི་ཊེ་ཤཱན་སེན་ཊར་བསྒྱུར་བཅོས་འབད་ནི་གི་དོན་ལུ་ཏེ་འདི་ཁོང་ར་ལེགས་བཅོས་ཀྱི་ལྟེ་བ་ནང་ལུ་ཏེ་བཏང་དོ་ཟེར་ཞུ་ནི་ལགས། ལེགས་བཅོས་ནང་ལྟེ་བ་ནང་ལུ་མ་བཏངམ་རྩ་ལས་མེན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་དྲི་བ་འདི་འབྲུག་ཕུན་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལཱ་འབད་ཚུགས་མི་གི་ལས་ལཱ་འབད་ཚུགས་མི་མི་ངོམ་ང་རའི་ཁ་ཐུག་ལས་ང་ར་གི་ཉམས་མྱོང་ང་ར་གིས་ཤེས་ཤེས་མཐོང་མཐོངམ་འདི་ཏེ་ནཱ་བུ་གིས་མཁྱེན། མང་ཤོས་ཅིག་ར་ད་ད་ལྟོ་ལས་མེན་ཧེ་མ་ལས་ཨིན། དེ་འབདཝ་ད་དམངས་གཙོ་གཞུང་སྐྱོང་སྦེ་བཞུགསཔ་ད་སྲིད་བྱུས་ག་དེ་སྦེ་བརྩམས་ཅི་ག་རྒྱབ་སྐྱོར་ག་དེ་སྦེ་ཕུལ་ག་ཏེ་ང་བཅས་ལཱ་འབད་ཚུགས་མི་མང་ཤོས་ཅིག་ར་བརྒྱ་བརྒྱ་སྟོང་སྟོང་སྦེ་ཕར་ཨོསི་ཊྲེ་ལི་ཡ་ཨ་མེ་རི་ཀ་ལཱ་འབད་དེ་ཕར་ལས་ཕར་འདུག། ཏེ་འདི་གིས་ཏེ་ཚ་གྱང་ག་དེ་སྦེ་བཞེས་ག་སྲིད་བྱུས་རྒྱབ་སྐྱོར་ག་དེ་སྦེ་གནང་ཡི་ག་འདི་སྐོར་ལས་གསུང་གནང་ཟེར་ཞུ་ནི། ལགས་སོ། ད་མ་པ་འདི་གི་ཐད་ཁར་ཡོདཔ་ད་ཏེ་རོགས་ཨོསི་ཊྲེ་ལི་ཡ་ནང་འགྱོ་མི་འདི་རོགས་ཁོང་ར་ཏེ་གཡོག་གི་གོ་སྐབས་ལེགས་ཤོམ་མ་དངུལ་བཟོ་ནི་གི་གོ་སྐབས་ལེགས་ཤོམ་ཐོབ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ང་བཅས་སེམས་ཅན་སྒོ་ནོར་ཅིག་འབད་དེ་རུང་ད་རྩྭ་འདི་ནཱ་ལུ་ལེགས་ཤོམ་མེད། ཡར་ལུ་རྩྭ་འདི་ལེགས་ཤོམ་མེད་པ་ཅིན་ད་ཡར་ད་འགྱོ་འོང་ཟེར་ཞུ་ནི་ལགས། རྩྭ་འདི་ཡར་ལེགས་ཤོམ་མེད་པ་ལས་བརྟེན་ཏེ་གིས། ད་རིས་ཁོང་ཕར་འགྱོ་མི་འདི་གཅིག་ལས་འབདན་ང་བཅས་ཀྱི་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། ལཱ་འབད་ཚུགས་མི་འདི་ཁོང་ལཱ་འབད་འོང་མས་ལགས། ཤུལ་ལས་མར་སྡོད་ཞིནམ་ལས་ཤུལ་ལས་ལོག་ཡར་འབྲུག་རྒྱལ་ཁབ་ནང་བྱོནམ་ད་ལུ་ཁོང་ར་གི་མཁས་རིག་རིག་རྩལ་འདི་ཚུ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་དཔེ་སྟོན་སྦེ་ཚོང་ལཱ་འབད་རུང་འབད་གཞུང་གཡོག་གི་ནང་ལོག་འཛུལ་དེ་འཛུལ་སྒེར་གྱི་ཡིག་ཚང་བཙུགས་ཏེ་གིས་སྦེ་ཕྱག་ལཱ་གནང་པ་ཅིན་ཏེ་འདི་ང་བཅས་ལུ་ཁེ་ཕན་ཡོད་ཟེར་ཞུ་ནི་ལགས། ད་ལྟོ་ཕྱག་ཞུ་བའི་ཁོང་མར་ཨོསི་ཊྲེ་ལི་ཡ་ལས་ཕར་ཡོད་པ་ཅིན་ང་ཡང་འགྱོ་དགོ་མནོ་མི་ཅིག་ཨིན་ལགས། ག་ཅི་མ་ཏི་རུ་ཐོབ་ལགས། དེ་འབདཝ་ད་ད་ལྟོ་ནི་མེད་མནོ་ས་ལགས། ག་ཅི་ལོ་ང་མི་སེར་ལུ་ཕྱག་ཞུ་ནི་འབད་དེ་ད་མར་ལུ་ཌོ་ལར་བཟོ་མར་ལས་ཌོ་ལར་འདི་ནཱ་ལུ་བསྐྱལ་འབདཝ་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་རེ་མི་ཊེནསི་ཟེར་ཏི་རུ་ཕྱི་རྒྱལ་ཁབ་ཀྱི་ཏི་རུ་འདི་ནཱ་འོངམ་ད་ལུ་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་འགྱོ་བའི་གི་རྟགས་མཚན་ཨིན། ཏེ་དེ་འབདཝ་ལས་བརྟེན་ཏེ་གིས་མར་འགྱོ་མི་ལུ་རྒྱབ་སྐྱོར་ཡོད། སྲིད་བྱུས་ལོགས་སུ་མེད། ད་ང་བཟུམ་ཅིག་སྦེ་དཔེ་བཞག་པ་ཅིན་ཡ་འབྲུག་སྤྱི་མཉམ་ཚོགས་པ་གི་འདེམས་ངོ་ཁྱོད་ནཱ་ལས་མ་ཐོབ་པ་ཅིན་ཁྱོད་ཨོསི་ཊྲེ་ལི་ཡ་སོང་ཟེར་ང་བཅས་ཀྱིས་མི་སླབ་ལགས། ཨིན་རུང་ཁོ་ར་གིས་དང་འདོད་དང་འཁྲིལ་ཏེ་ཏེ་འགྱོ་མི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་བཏང་སྟེ་རྩ་ལས་མེན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་དྲི་བ་མཇུག་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི། སོ་ལགས། འབྲུག་རྒྱལ་ཁབ་འདི་ནང་ལུ་ཆུ་ཡོད་ས་ལུ་ཆརཔ་རྐྱབ་སྟེ་གིས་འབད་ར་མ་ཚུགས་ལགས། ན་གཞོན་ཚུ་ལཱ་འབད་ཚུགས་མི་གི་ན་གཞོན་ཨིན་རུང་ར་གཡོག་མ་ཐོབ་མི་གི་དཀའ་ངལ། གྲྭ་པའི་གི་ཨ་ལུ་གིས་རྐྱངམ་ཅིག་གཡོག་ཐོབ་པས་ལགས། ཨ་ནི་ཚུ་ག་དེ་སྦེ་གསན་ན་ཅིག་གསུང་དགོ་པས་ལགས། དེ་ཅིག་མདང་ཞག་དྲག་ཤོས་གནས་བརྟན་ཟམ་ཕར་ཀུ་རི་ཆོས་ལུང་ལུ་བྱོནམ་ད་ལུ་ཨ་རྒས་དང་ཨང་རྒས་ཚུ་ཆད་དེ་གིས་སྦེ་གསལ་བཤད་གནང་མ་ཚུགས་ལགས། སྙིང་རྗེ་ཅན་གྱི་ཚོགས་པ་ཨིན་ལགས་ང་བཅས། མོ་ར་ངུ་སྟེ་གིས་ངུ་སྟེ་གིས་སྦེ་བཤུམ་སྟེ་གིས་སྦེ་ད་ལྟོ་མོ་ག་ཡོད་ཁྱིམ་ནང་ལུ་ཟེར་སླབ་ད་ལུ་ག་ཡང་མེད། ཨི་བི་རང་མ་འོང་། ག་དེ་སྦེ་བཟའ་དོ་ཟེར་སླབ་ད་ལུ་ཨ་ལུ་ཚུ་གིས་ཆུམ་དང་ཇ་ཀི་བཏང་དོ་ཟེར་ཨ་ནེ་སྦེ་སླབ་དོ་ལགས། མི་རྒསཔ་ད་ལུ་ཆུམ་དང་ཇ་ཀི་བྱིན་ནི་གི་མི་བཏུབ་ལགས། ཏེ་ཕ་མ་གིས་གཅེས་སྐྱོང་དགོ། བུ་གཞི་དང་གཅིག་ཁར་ལུ་བསྡོམས་ཏེ་གིས་སྡོད་དགོ་ལགས། དེ་འབདཝ་ད་ལུ་ཨ་ནི་སྦེ་མིན་འདུག། ཨ་ནི་འདི་ལོ་ན་རྒས་མི་ཚུ་ག་དེ་སྦེ་བདག་འཛིན་འབད་ནི་སྨོ། ལོ་ན་གཞོན་མི་ཚུ་ག་དེ་སྦེ་གཡོག་སྤྲོད་ནི་སྨོ། ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། ལགས་སོ། ད་གོ་སྐབས་གནངམ་ལས་གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ཅིག་ང་བཅས་ཀྱིས་སེལ་དགོཔ་འདི་ཆུ་ཡོད་སར་ཆརཔ་ཟེར། ད་ཨ་ནི་ཚུ་མ་པ་མ་མཁྱེན་མི་ལགས། ཡོད་པའི་གུ་ད་རུང་ཧེང་སྐལ་བཀལ་མི་འདི་ལུ་སླབ་ཨིན་པས་ཟེར་ཞུ་ནི་ལགས། ད་འདི་ད་གྲྭ་པའི་གི་ཨ་ལུ་འདི་ཚུ་གཡོག་ཐོབ་ཟེརཝ་ད་ལུ་ཧེ་མ་ང་ར་ཡང་མཐོ་རིམ་སློབ་གྲྭ་མཐར་འཁྱོལ་འབདཝ་ད་ལུ་གྲྭ་པའི་ཨ་ལུ་དང་ཏེ་ང་ར་ཉམ་ཆུང་སྦེ་ཏེ་མར་ཉམ་ཆུང་གི་ཨ་ལུ་ཚུ་དང་གཅིག་ཁར་སྦེ་ཏེ་ང་བཅས་ར་གི་ལཱ་ནང་འཛུལ་ནི་གི་དོན་ལུ་ཏེ་ག་ར་ཨིན་ཊར་བིའུ་འདྲ་འདྲ་སྦེ་ར་རྐྱབ་ཅི་ཟེར་ཞུ་ནི་ལགས། ང་བཅས་ཀྱི་ནང་ལས་གྲྭ་པའི་ཨ་ལུ་ཚུ་ཡང་མ་ཐོབ། ཕྱག་ཞུ་མི་གི་ཉམ་ཆུང་གི་ཨ་ལུ་འདི་ཚུ་གིས་རོགས་འདྲ་མིན་དང་འཁྲིལ་ཏེ་རིག་རྩལ་དང་འཁྲིལ་ཏེ་ཁྱད་ཆོས་དང་འཁྲིལ་ཏེ་འབདཝ་ད་གདམ་འཐུ་འབདཝ་མས། ང་ར་གིས་གོ་ཡི་གོ་ནི་འདི་ཡོད་ནི་འདི་ཡོད་ལགས། ད་ནི་ཕྲང་སྟེ་ར་ཞུ་དགོ། དེ་འབདཝ་ད་ད་ལྟོ་ཆུ་ཡོད་སར་ཆརཔ་ཟེརཝ་ད་ལུ་གཞུང་ང་བཅས་སྐྱོང་བའི་སྐབས་སུ་ལུ་གོ་བ་འདི་ག་དེ་སྦེ་ལེནམ་སྨོ་ཟེར་བ་ཅིན་ང་བཅས་ཀྱིས་སྦེ་ཆ་རོགས་འབད་དེ་གིས་སྦེ་ཏེ་གཡོག་ནང་བཙུགས་བྱིན་དོ་བཟུམ་ཅིག་ཚོརཝ་མས། དེ་སྦེ་རྩ་ལས་མེན་ཟེར་ཞུ་ནི་ལགས། དང་པ་ར་རིག་པ་དང་རིག་རྩལ་ཁྱད་ཆོས་ལུ་བརྟེན་ཏེ་ཨིན་པས་ཞུ་ནི། ད་ང་བཅས་ར་མི་རྒན་རྒས་རྒན་རྒས་འདི་ཚུ་གི་དོན་ལུ་ནཱ་གིས་ཞུ་དོ་བཟུམ་སྦེ་ར་ཨིན་ལགས། ང་ཡང་ཨ་ནེ་སྦེ་ར་མནོ་ས་ཡོད་ལགས། ཕམ་དང་སྤུན་ཆ་ག་ར་གཅིག་ཁར་སྡོད་སྦེ་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནི་གི་རེ་བ་ར་ཨིན་ཟེར་ཞུ་ནི། དེ་འབདཝ་ད་ལུ་ད་རེས་ཀྱི་དེང་སང་གི་དུས་ལུ་ལྷོདཔ་ད་ལུ་གནས་སྟངས་དང་འཁྲིལ་འབདཝ་ད་ལ་ལུ་ཕམ་གྱིས་སྡོད་མ་བཏུབ། ལ་ལུ་ཨ་ལུ་གིས་སྡོད་མ་བཏུབ་པས། ད་དེ་གཉིས་རྟགས་མི་མཐུན་པས་ལགས། ཏེ་དེ་གཉིས་རྟགས་མཐུན་པ་ཅིན་ཏེ་ཕུན་སུམ་ག་ནི་བ་ཚོགས་ནི་མས། ཏེ་མ་པ་ལས་བལྟ་མི་མི་རྒན་ཤོས་གང་ག་རྒན་རྒས་འདི་ཚུ་ཐལ་མི་འདི་ཚུ་ད་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་གི་ཐོག་ལས་སྦེ་ཏེ་ཕར་ཝང་སི་སི་ནང་ལུ་ཁྱིམ་རྐྱབ་དོ་བཟུམ་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་དུས་ཅི་ད་འབད་མ་ཚུགསཔ་ཡོདཔ་ལས་བརྟེན་ཏེ་སྦེ་ཏེ་ཟུར་ཕོགས་ཀྱི་ཏེ་འཐུས་འདི་སྤྲོད་ནི་ཨིན་ཟེར་ཞུ་མི་འདི་རང་ཨིན་ལགས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཧོངས་ལས་ཁས་བླངས་ཡང་ཕུལ་དོ། ཕུལ་ཡང་ཕུལ་འོང་། འབད་ཡང་འབད་འོང་། ཏེ་ཁ་གིས་སླབ་མི་འདི་སོ་གིས་འཐུ་ར་འཐུ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ད་ རྩ་དོན་དམ་ཕོ་རྐྱབ་སྟེ་སྦེ་གསལ་བཤད་གནང་ནི་གོ་སྐབས་མཇུག་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ལགས། ད་མ་པ་རྩ་ཚན་དེ་གི་འོག་ལུ་དོན་ཚན་བཞི་ར་འབདཝ་ལས་བརྟེན་ཏེ་སྦེ་ཀུན་མཉམ་ཚོགས་པའི་ངོ་ཚབ་ཀྱིས་ཨང་གྲངས་མ་གསུངས་རུང་ད་གཅིག་རྐྱངམ་ཅིག་ལུས་ཏེ་ཡོད། དེ་ང་ར་ཞུ་ད་གེ་ལགས། ད་དེ་མི་རབས་ཀྱི་བར་ན་ཁྱད་པར་ཆགས་ནི། མི་རབས་ཀྱི་བར་ན་ཁྱད་པར་ཆགས་ནི་ཟེར་རྩ་དོན་དེ་སྦེ་བཀོད་དེ་འདུག་ལགས། དེ་གུ་གསལ་བཤད་གནང་གནང་ལགས། ལགས་སོ་ལགས། མ་པ་གདམ་ཁ་ཡང་མིན་འདུག་ལགས། གཅིག་ལས་བརྒལ་མིན་འདུག་པ། ད་ཨ་ནི་ཐོབ་ཅི་ཟེར་ཞུ་ནི་ལགས། ད་མི་རབས་ཀྱི་བར་ན་ལུ་ཁྱད་པར་ཆགས་ནི། མི་རབས་ཀྱི་བར་ན་ལུ་ཁྱད་པར་ཆགས་ནི་ཟེར་སླབ་ད་ལུ་ད་རྒན་རྒན་གྱིས་མང་སུ་ཅིག་གཞོན་གཞོན་ཚུ་མང་སུ་ཅིག་བར་ན་ལུ་ཡོད་མི་གི་མི་ང་བཅས་བཟུམ་ཅིག་ལོ་40་ལྷག་མི་འདི་ཉུང་སུ་ཅིག་འདུག་པ་ལགས། ཨ་ནི་འབད་ནི་འདི་ཨ་ནི་ག་དེ་སྦེ་སྨོ་ཟེར་མས། ད་ཨ་ནི་འདི་བྱུང་ལགས། ཧེ་མ་སྐབས་ཅིག་ག་དེ་སྦེ་འབད་ནུག་ཟེར་བ་ཅིན་བཟའ་ཚང་འཆར་གཞི་འབད་དགོ་ཟེར། ཨ་ནི་འབདཝ་ད་ལུ་ང་བཅས་སྐྱེས་པའི་གི་ནམ་འདི་ནང་ལུ་མི་ལེ་ཤ་མ་སྐྱེས་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཧེ་མ་སྐྱེས་མི་འདི་ལེ་ཤ་སྐྱེས་བཞག། ཏེ་ཨ་ནི་ཚུ་རྒན་རྒན་གྱིས་ཐལ་སོང་ནུག། ད་དེ་ལས་ཤུལ་ལས་ཨ་ནི་འདི་བཟའ་ཚང་འཆར་གཞི་འདི་མེདཔ་བཟོཝ་ད་ལུ་ད་རུང་སྐྱེ་ནི་གི་མང་སུ་ཅིག་འབད་འབདཝ་ད་ལུ་བར་ན་ལས་བར་ན་གི་ལོ་40 50་འགྱོ་མི་ལོ་40 30 དང་ 40་གི་བར་ན་ལུ་ཡོད་མི་འདི་ཨ་ཙི་ཉུང་སུ་ཅིག་འདུག་ཟེར། ད་ཨ་ནི་མས་ལགས། ད་ཨ་ནི་འདི་ད་མི་རབས་ཀྱི་བར་ན་ལུ་ཁྱད་པར་ཆགས་ཅི་ནུག་ལགས། ཨ་རྒས་ཨང་རྒས་འདི་ཨ་རྒས་ཨང་རྒས་ར་ཐལ་སོ་ཡི། ད་གཞོནམ་ཚུ་གིས་གནམ་མེད་ས་མེད་ཅིག་ངོ་མ་ཤེས་པས། ད་ཁྱད་པར་འདི་སྦོམ་ར་འདུག་པ་ལགས། ད་ཨ་ནི་འདི་ག་ཏེ་ལས་བརྟེན་ཆགས་ཆགསཔ་སྨོ་ཟེར་བ་ཅིན་ཧེ་མ་ཨ་ནི་བཟའ་ཚང་འཆར་གཞི་ལས་བརྟེན་ཏེ་གིས་ཆགས་ཆགས་ནུག་ཟེར་ཞུ་དོ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འཕྲོ་བཅད་དེ་གིས་ང་བཅས་ཀྱིས་ཞུ་དགོ་པས། ད་ང་བཅས་ཀྱི་འབྲུག་ཀུན་མཉམ་ཚོགས་པ་འདི་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཁས་བླངས་གསལ་བསྒྲགས་ད་སྟབས་གཅིག་གུ་སྦེ་སླབ་དགོ་པས་ལགས། ད་ཨ་ནི་འདི་ཐོབ་འདྲཝ་ཅིག་འབད་བ་ཅིན་ཨ་ལུ་རེ་རེ་སྐྱེཝ་ད་ལུ་དང་པ་ཨ་ལུ་དང་པ་སྐྱེཝ་ད་ལུ་ག་ནི་མི་ཐོབ་ལགས། ཨ་ལུ་གཉིས་པ་གསུམ་པ་བཞི་པ་སྐྱེཝ་ད་ལུ་ཨ་ལུ་རེ་རེ་སྐྱེཝ་ད་ལུ་སྟོང་ཕྲག་ལྔ་ལྔ་ཡོད་ཟེར་ཞུ་དོ་ལགས། ཨ་ནི་གི་ཁྱད་པར་འདི་ཨ་ནི་གིས་ཆགས་བཏང་ཟེར་ཞུ་དོ་ལགས། ཏེ་ནཱ་ལས་ཕར་ང་བཅས་གཞུང་སྐྱོང་འབདཝ་ད་ལུ་ཨ་རྟག་ར་རྒྱབ་སྐྱོར་ཨ་ནེ་སྦེ་ཕུལ་ནི་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་རབས་ཀྱི་བར་ན་ལུ་ཁྱད་པར་མི་ཆགས་ལགས། ཨ་རྒས་ཨང་རྒས་མང་སུ་ཅིག་སྦེ་གཞོན་ཆུང་ཉུང་སུ་ཅིག་སྦེ་མི་སྡོད་ལགས། ག་ར་གོ་རིམ་སྦེ་འབུམ་70་ཡོདཔ་འདྲཝ་ཅིག་འབད་བ་ཅིན་འབུམ་གཅིག་དེ་ཅིག་ཨ་ལུ་འབུམ་གཅིག་དེ་ཅིག་ལོ་10་ལས་མ་ད། འབུམ་གཅིག་དེ་ཅིག་ལོ་20་ལས་མ་ད། འབུམ་གཅིག་དེ་ཅིག་ལོ་30་ལས་མ་ད། འབུམ་གཅིག་དེ་ཅིག་ལོ་40་ལས་མ་ད། འབུམ་གཅིག་དེ་ཅིག་ལོ་50 60་ལས་མ་ད་སྦེ་ཨ་ནི་སྦེ་རན་ཏོག་ཏོ་སྦེ་སྙོམས་ཏོག་ཏོ་སྦེ་སྡོད་འོང་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ། ལགས། ད་གསལ་བཤད་རྩ་ཚན་མི་རློབས་ཡར་སེང་གི་གནས་སྟངས་གནས་ཚད་གནས་སྟངས་ཟེར་ཡོད་མི་འདི་གུ་ལུ་ད་ལྟོ་འབྲུག་ཀུན་མཉམ་ཚོགས་པ་གིས་མི་རབས་ཀྱི་བར་ན་ཁྱད་པར་ཆགས་ནི་ཟེར་བའི་གི་རྩ་དོན་འདི་གདམ་ཁ་རྐྱབ་སྟེ་སྦེ་གསལ་བཤད་གནང་ཚར་ཡི། ད་འདི་གུ་ལུ་དྲི་བ་འདི་འབྲུག་མཉམ་རུབ་ཚོགས་པ་གིས་བཀོད་ནི་ལགས། བཀའ་དྲིན་ཆེ། ད་མི་རབས་ཀྱི་བར་ན་ལུ་ཁྱད་པར་སླབ་ད་ལུ་ད་འབྲུག་མཉམ་རུབ་ཚོགས་པ་གིས་ང་བཅས་ཀྱི་ཚོགས་པ་གི་ད་དམིགས་ཡུལ་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ད་ཡོད་མི་དང་མེད་མི་གི་བར་ན་ཁྱད་པར་ཡོད་མི་འདི་ཉུང་སུ་བཟོ་ནི་ཟེར། དེ་བཟུམ་སྦེ་ར་ད་མི་རབས་ཀྱི་བར་ན་ལུ་ཡང་ང་བཅས་ཁྱད་པར་ཅིག་འདུག་པ་ལགས། ད་དཔེ་འབད་བ་ཅིན་ད་རུང་ཨ་རྒས་དང་ཨང་རྒས་བཟུམ་ཅིག་འབད་བ་ཅིན་ད་རུང་ད་ལམ་ཐག་རིངམ་ད་སྨན་ཁང་འདི་ཐག་རིངམ་ཡོད་པ་ཅིན་འགྱོ་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་འབྲུག་མཉམ་རུབ་ཚོགས་པ་གིས་ད་ག་ཅི་ཁས་བླངས་འབད་དེ་ཡོད་ཟེར་བ་ཅིན་འདི་རང་གི་སྒོ་ཁར་ར་ད་ཨ་ནི་ད་སྨན་ཁང་གི་ད་ཞབས་ཏོག་འདི་ཐོབ་ཚུགསཔ་བཟོ་ནི་གི་ད་ང་བཅས་ཁས་བླངས་འབད་དོ་ཟེར་ཞུ་ནི་ལགས། ད་མ་པ་དྲི་བ་ཟེར་ག་ནི་ཡང་མེད་ལགས། ནཱ་ད་རུང་ཀུན་མཉམ་ཚོགས་པ་ཡང་ཏེ་ད་ཚོགས་པ་གསརཔ་འབད་ནི་འདི་གིས་ད་ང་ཞུ་དགོཔ་ག་ནི་ཡང་མེད། ད་ཞུ་དགོཔ་ཟེར་རུང་ད་ནཱ་བུ་ལུ་འདི་ད་འདི་ང་ཞུ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། མ་པ་ད་ལྟོ་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་དྲི་བ་མེན་པར་བསམ་འཆར་སྦེ་བཀོད་དེ་སྦེ་གནང་སྟེ་ཨིན། དེ་ར་འབད་ཟེར་རུང་ད་རུང་སྐར་མ་2་ཀྱི་གོ་སྐབས་འདི་ཁོ་ར་ལུ་ཡོད་ལགས། དེ་འབདཝ་ལས་བརྟེན་ཏེ་སྦེ་ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་དྲི་བ་མིན་འདུག་ལན་མེད་ཟེར་གསུངས་ཏེ་སྦེ་སྡོད་རུང་ང་བཅས་ཀྱིས་དེ་གིས་འཐུས། དེ་མེན་རུང་དྲི་བ་མེད་རུང་ཁྱོད་རའི་ཁ་ཐུག་ལས་གསུང་དགོཔ་ཡོད་ཟེར་རུང་གོ་སྐབས་ཕུལ་ནི་ལགས། ལགས་སོ་ལགས། ང་དུས་ཚོད་ལེན་ར་ལེན་དགོ་ཟེར་ཞུ་དོ་ལགས། དུས་ཚོད་ཀྱིས་མ་ལང་པར་དཀའཝ་སྤྱད་དེ་ཡོད་ལགས། ལེན་ར་ལེན་དགོ་ལགས། ད་དྲི་བ་མིན་འདུག་བཀའ་དྲིན་ཆེ། ཨིན་རུང་ར་མི་རབས་ཀྱི་བར་ན་ལུ་ཁྱད་པར་འདི་ཨ་ནི་སྐོར་ལས་ཁ་གསལ་སྦེ་ད་ཅི་ཞུ་སྡོད་པའི་གི་བར་ན་ལུ་དུས་ཚོད་ཀྱིས་མ་ལང་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ དང་དྲི་བ་མེདཔ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་ཅི་ཞུ་ཡི། ད་ང་བཅས་ཀྱི་ཁས་བླངས་ཟེར་ད་ཅི་ག་ཅི་ཡོད་སྨོ་ཟེར་བ་ཅིན་འབྲུག་ཀུན་མཉམ་ཚོགས་པ་དྲང་པོ་གི་ཚོགས་པ་ཨིན་ལགས། ག་ཅི་ཡོད་སྨོ་ཟེར་བ་ཅིན་མི་རློབས་འདི་དཀའ་ངལ་འདུག་ཟེར། མི་རློབས་འདི་ཉུང་དྲགས་འགྱོ་དེས་ཟེར། ད་ང་བཅས་ཀྱི་ད་ན་ཧིང་གི་གྲངས་རྩིས་ཀྱི་ནང་ལུ་ག་དེམ་ཅིག་འདུག་ཟེར་བ་ཅིན་ལོ་10གྱི་ཧེ་མ་བཏངམ་ད་ལུ་འབུམ་70དེ་ཅིག་ཡོད་ལགས། ད་ན་ཧིང་གི་གྲངས་རྩིས་ཀྱི་ནང་ལུ་ག་དེ་སྦེ་ཐོན་ནུག་ཟེར་བ་ཅིན་འབུམ་7དང་སྟོང་ཕྲག་35ཙམ་ཅིག་མས་ང་བཅས་མི་རློབས། ལོ་10ནང་ལུ་ཨ་ལུ་ལེ་ཤ་སྐྱེ་ར་མ་སྐྱེ་བས། ཨ་ནི་འབདཝ་ད་ལུ་ཚ་གྱང་ཡོད་ལགས། རྒྱལ་ཁབ་འདི་བརྟན་པ་མ་གཏོང་གི་བར་ན་ལུ་གནས་དགོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་སྐྱེ་མི་ཚུ་ག་ར་ཨ་རྒས་ཐལ་ཤི། གཞན་མེདཔ་འགྱོ་ཅི་འབད་བ་ཅིན་འབྲུག་རྒྱལ་ཁབ་འདི་ག་གི་རྒྱལ་ཁབ་ཟེར་སླབ་ནི་སྨོ། ཡོདཔ་ཅིག་ཁར་ལུ་རོགས་ཀྱིས་འབག་འོང་། ང་བཅས་ནང་ལུ་དཔལ་ལྡན་འབྲུག་པའི་གི་བུ་གཞི་ཚུ་སྡོད་དགོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ལུ་སྐྱེ་ནི་འདི་ལུ་རྒྱབ་སྐྱོར་ལགས། ཨམ་སྲུ་ལེ་ཤ་འདུག། ཨ་ལུ་སྐྱེ་ནི་ལུ་རྒྱབ་སྐྱོར་ཡོད་ལགས། ཨ་ལུ་དང་པ་སྐྱེཝ་ད་ལུ་ད་ཅི་ཞུ་ཡི། ཏི་རུ་མེད་ལགས། དགའ་བ་སྤྲོ་བ་སྦེ་སྐྱེ་སྐྱེཝ་ཨིན་མས། ཏི་རུ་མེད། ཨ་ལུ་གཉིས་པ་སྐྱེཝ་ད་ལུ་སྟོང་ཕྲག་ལྔ་ལགས། ཨ་ལུ་གསུམ་པ་སྐྱེཝ་ད་ལུ་སྟོང་ཕྲག་ལྔ། ཨ་ལུ་100ར་སྐྱེ་རུང་ར་སྟོང་ཕྲག་ལྔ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 ་ཐོབ་ཟེར་ཞུ་དོ་ལགས། ང་བཅས་ཀྱི་ཁས་བླངས་ཨིན་ལགས། བསོད་ནམས་ཚེ་རིང་ང་གི་ཁས་བླངས་མེན་ལགས། ཀུན་མཉམ་ཚོགས་པ་གི་ཁས་བླངས་ཨིན། དྲག་ཤོས་རྫོང་བདག་དང་དྲག་ཤོས་དྲུང་པ་ནཱ་དྲག་ཤོས་ཨེསི་པི་གཞོན་ནུ་ཨ་ནི་ཚུ་འཛོམས་དཔང་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། ད་དྲི་བ་འདི་འབྲུག་ཕུན་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་ལགས། འབྲུག་ཀུན་མཉམ་གཞུང་སྐྱོང་ཐོབ་པ་ཅིན་ང་བཅས་ག་ར་འཇོབ་འཇོབ་སྦེ་ཐོབ་ནི་མས་ལགས། ད་ང་རའི་གི་དྲི་བ་འདི་ལགས། ད་རེས་ནངས་པ་ཁྲོམ་ཁ་ཟེར་སླབ་ནི་མེད། གྲོང་གསེབ་ཟེར་སླབ་ནི་མེད། མང་ཤོས་ཅིག་ར་མོ་བཱའིལ་ལག་ལེན་འཐབ། ཝི་ཅེཊ་དང་ཕེསི་བུཀ་མེ་སེན་ཇར་ནང་ལས་ཕར་ར་བཞུགསཔ་མས་ཟེར་ཞུ་ནི། ཏེ་ང་ལས་འགོ་བཙུགས་ཏེ་ལགས། ཏེ་ཨིནམ་ད་ལུ་དམིགས་བསལ་དུ་ང་བཅས་གཡུས་ཁ་ལས་ཕར་ད་ལེ་ཤ་ཅིག་ར་ང་གིས་མཇལ་ཡི་མཐོང་ཡི། ཏེ་ཨ་པ་ཨ་མ་དེ་ལ་ལུ་ཁྲོམ་ཁ་ལས་ཕར་ཨ་ལུ་འདི་ཚུ་ག་ར་མོ་བཱའིལ་ནང་གེམ་འདི་ཚུ་རྩེདམོ་འདི་ཚུ་རྩེ། ཏེ་ཨ་རྒས་ཨང་རྒས་འདི་ཚུ་ཨ་ཙི་ཅིག་ཕར་ཕུད་དོ་བཟུམ་ཅིག་བལྟཝ་ད་ལུ་ཨིན་ནི་འདི་མེན་སྨོ་ལགས། ཨིན་རུང་ར་ཨ་ནེ་སྦེ་ཚོརཝ་མས། ཏེ་ནཱ་གི་ཀུན་མཉམ་གྱི་ངོ་ཚབ་ཀྱིས་འབད་བ་ཅིན་དེ་བཟུམ་ང་བཅས་མི་སྡེ་གི་དཀའ་ངལ་བཟུམ་ཅིག་མས་པ་ལགས། ཏེ་འདིའི་སྐོར་ལས་བསམ་འཆར་ཅིག་ནཱ་ལས་ཞུ་དགོ་པས་ཟེར་ཞུ་ནི་ལགས། ལགས་སོ། བསམ་འཆར་མེན་ལགས། ཞུ་ནི་སྦེ་ར་སྡོད་དེ་སྦེ། ད་ཨ་ནི་ཨ་ནེ་སྦེ་ར་ཨིན་ལགས། ཨ་རྒས་ཨང་རྒས་ཚུ་གིས་མོ་བཱའིལ་ཕེསི་བུཀ་དང་ཝི་ཅེཊ་ཚུ་དཀྲོག་མི་ཤེས་ལགས། ཨ་ལུ་ད་རེས་ནངས་པ་ཨ་ལུ་ཚུ་གིས་དཀྲོགཔ་ཨིན་ལགས། ཁོ་ར་གི་བསོད་བདེ་བསོད་ནམས་ལས་བརྟེན་ཏེ་གིས་སྦེ་ཁོང་སྐྱེཝ་དང་གཅིག་ཁར་ལུ་ཨ་ནི་བཟུམ་མའི་གི་འཕྲུལ་ཆས་ཚུ་ཡང་ཐོན་ཏེ་འོངམ་ད་ལུ་ཁོང་རང་བཞིན་གྱིས་ཤེས་ཤེསཔ་ཨིན། ད་ཨ་རྒས་ཨང་རྒས་ཚུ་ལུ་མ་ཤེས་མི་འདི་ཁོང་སྐྱེ་བའི་སྒང་ལུ་མིན་འདུག་ལགས། ཨ་ནི་ཚུ་མེད་མི་འདི་ཁོ་རང་གི་བསོད་བདེ་བསོད་ནམས་ཨིན་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཨ་རྒས་ཨང་རྒས་ཡོད་རུང་ཡོད་ཚད་ཅིག་ནང་ལུ་ཡོད་རུང་ཡོད་ཚད་ལུ་ཝི་ཅེཊ་དང་ཕེསི་བུཀ་དང་ཨ་ནི་ཚུ་ཤེས་བཅུག་སྦེ་བཟོ་ནི་ཨིན་ཟེར་ཁས་བླངས་མི་འབད་མས་ལགས། ཁས་བླངས་འབད་མི་ཚུགས་པ་ནི། ད་ན་གཞོན་ཚུ་འོངམ་ད་ལུ་ཨ་ལུ་ཆུང་ཀུ་ཚུ་འོངམ་ད་ལུ་ཁོང་ཚུ་གི་བསོད་བདེ་བསོད་ནམས་ལས་བརྟེན་ཏེ་གིས་སྦེ་དེང་སང་གི་དུས་དང་བསྟུན་ཏེ་འབདཝ་ད་ལུ་ཁོང་ལུ་དགོཔ་ག་ཅི་ཡོདཔ་སྨོ། ཨ་ནི་ཚུ་ང་བཅས་ཀྱིས་སྤྲོད་འོང་ཟེར་ཞུ་ནི་ལགས། ཀམ་པིའུ་ཊར་ཤེས་ར་ཤེས་དགོ་ལགས། ད་རེས་ནངས་པ་ཧེ་མ་གི་ཨ་རྒས་ཨང་རྒས་ཚུ་ཤེས་དགོཔ་མེད་ལགས། ཨ་མ་གཞོན་ནུ་ཨ་མ་ཨ་རྒས་ཅིག་མགུ་ཏོ་དཀརཔོ་ཐལ་སོ་ནུག། ཁོ་ཤེས་དགོཔ་མེད་ལགས། ཁོ་ལུ་ཀམ་པིའུ་ཊར་གྱི་ཡོན་ཏན་མི་སྤྲོད་ལགས་ང་བཅས། ཕྲང་ཕྲང་ས་ཨིན་ལགས་ང་བཅས། ཁོ་ལུ་ཀམ་པིའུ་ཊར་གྱི་ཡོན་ཏན་དགོཔ་མེད་ལགས། དེ་འབདཝ་ད་ཁོ་གི་བུ་གི་བུ་བུ་ལས་བུ་བརྟེན་ཏེ་གིས་སྦེ་ཨ་ལུ་ཆུང་ཀུ་ད་རེས་ནངས་པ་སྐྱེས་ཏེ་ཡོད་ག་ལགས། ཨ་ནི་ཚུ་ལུ་ཡོན་ཏན་ད་རེས་ནངས་པ་དགོ་པའི་གི་ཡོན་ཏན་སྤྲོད་ནི་ཟེར་ཀུན་མཉམ་ཚོགས་པ་འོངམ་ཨིན་ལགས། ཀུན་མཉམ་གྱིས་ཀུན་ལུ་ཕན་ཏེ་གིས་སྦེ་ཀུན་ལུ་ཕྲང་སྟེ་གིས་སྦེ་ཀུན་ལུ་འགྲན་ཟླ་ཀུན་ཟེར་མི་འདི་ག་ར་ལུ་སླབ་ཨིན་ལགས། ཨ་ནི་ལུ་འགྲན་ཟླ་སྦེ་ང་བཅས་ཀྱིས་ཕུལ་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། དུས་ཚོད་མིན་འདུག། ལགས། ད་དྲི་བ་འདི་མི་སེར་དམངས་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ད་མ་པ་འབྲུག་ཀུན་མཉམ་ཚོགས་པ་གི་ལེགས་ཤོམ་སྦེ་ར་གསུངས་ཏེ་ཨིན། དེ་ར་འབད་ཟེར་ཅི་རུང་ད་ང་ར་གི་ཧོངས་ལས་རྒྱལ་ཁབ་འདི་བསྐལ་པ་མ་སྟོང་གི་བར་ན་ཏེ་སྡོད་དགོ་ཟེར་མི་འདི་ཐད་རི་བ་རི་ཨིན་ཟེར་ཞུ་ནི། དེ་སྡོད་དགོ་པ་ཅིན་མི་རློབས་ཡང་དགོ་ཟེར་ཞུ་ནི། དེ་འབདཝ་ད་ལུ་ད་ང་ར་གི་ནཱ་དོགས་པ་ཆུང་ཀུ་ཅིག་ཡོད་མི་འདི་ལོ་གི་དབྱེ་རིམ་བཟོ་ཞིནམ་ལས་ལོ་10ལས་འབད་བ་ཅིན་ཨེམ་ཅིག་20ལས་འབད་བ་ཅིན་ཨེམ་ཅིག་30ལས་འབད་བ་ཅིན་ཨེམ་ཅིག་ཨིན་ཟེར་བའི་གི་ད་ཅི་ནཱ་ལས་གསུངས་གནང་དེས་ཟེར་ཞུ་ནི་ལགས། ད་ཨ་ལུ་འདི་ཚུ་གི་ཐད་ཁར་མི་རློབས་ཁྱད་པར་མ་ཆགས་ནི་གི་དོན་ལུ་འདི་ཨ་ནི་བཟུམ་དབྱེ་རིམ་བཟོཝ་ད་ལུ་ཁྱོད་ཀྱི་ཨ་ལུ་སྐྱེ་ཨ་ཕི་གི་ཨ་ལུ་མ་སྐྱེ་ཟེརཝ་ད་འདི་འགྱོ་མི་བཏུབ་འོང་ཟེར་མནོ་ནི་ལགས། ང་ར་འབད་བ་ཅིན་ཨ་ནི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ཕོ་རྒས་དང་ཨམ་སྲུ་གི་བར་ན་གི་ཨིན་ལགས། ད་ལ་ལུ་སྐྱེ་མི་གིས་སྐྱེ་འོང་། མ་སྐྱེ་མི་མི་སྐྱེ། དེ་འབདཝ་ད་ཁྱོད་ཨིན་ཅི་མིན་ཅི་ཨེམ་ཅིག་སྐྱེ། ལོ་ཚད་ཨེམ་ཅིག་ནང་མི་གྲངས་ཨེམ་ཅིག་དགོ་པས་ཟེརཝ་ད་འདི་ག་དེ་སྦེ་ཁྱད་པར་འདི་ཉུང་སུ་ཅིག་བཟོ་ནི་ཨིན་ན་ཟེར་བའི་གི་ཏེ་དྲི་བ་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས་སོ་ལགས། བཀའ་དྲིན་ཆེ། ཨ་ནི་ཡང་ཞུ་ནི་སྦེ་ར་སྡོད་དེ་མི། ད་ཅི་དུས་ཚོད་ཀྱིས་མ་ལང་ལགས། ད་ཨ་ནི་འདི་དབང་ཚད་ང་ལུ་མེད་ལགས། ཁྱེད་གཉིས་གཉེན་རྐྱབ་སྦེ་ཨ་ལུ་གསུམ་སྐྱེས་ཟེར་ཀུན་མཉམ་ལུ་དབང་ཚད་མེད་ཡ་ལགས། ཧེ་ར་སྦེ་སླབ་དགོ། དེ་འབདཝ་ད་ལུ་གཞི་རྟེན་མཁོ་ཆས་འདི་སྤྲོད་དགོ་ལགས། གཞི་རྟེན་མཁོ་ཆས་སྤྲོད་དགོ་ལགས། གཡུས་ཁ་ལུ་སྡོད་མི་གི་བུཚ་དང་བུམོ་གཉིས་གཉེན་རྐྱབ་འདྲཝ་ཅིག་འབད་བ་ཅིན་གཡུས་ཁ་ལུ་སྡོདཔ་ད་ལུ་དགའ་ཏོག་ཏོ་སྦེ་ཊི་ཝི་མོ་བཱའིལ་གྱི་ནེཊ་ཝརཀ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཁོང་དགའ་ཏོག་ཏོ་སྦེ་འོང་སྡོད་འོང་ལགས། མི་རྒཔོ་དང་ར་བསོད་ནམས་བསགས་པས་ལགས། ཨ་ནི་འབདཝ་ད་ལུ་བུ་གཞི་ཁོང་ཨ་ལུ་རང་བཞིན་གྱིས་སྦེ་ཁོང་གིས་བཟོ་འོང་ཟེར་ཞུ་ནི་ལགས། ད་ཁྱེད་གཉེན་རྐྱབ་སྦེ་ཨ་ལུ་སྐྱེས་ཟེར་སླབ་ནི་གི་དབང་ཚད་མེད་ལགས། དེ་འབདཝ་ད་ལུ་གཞི་རྟེན་མཁོ་ཆས་སློབ་གྲྭ་གདོང་ཁ་ལུ་ཁྱིམ་གྱི་སྒོ་ཁ་ལུ་སློབ་གྲྭ་སྨན་ཁང་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཁོང་ཨ་ལུ་སྐྱེ་ནི་ལུ་སྣང་དག་མེད་ལགས། སློབ་གྲྭ་ནང་འདུག། ཨ་པ་གིས་ག་རི་བཏང་ཨའི་གིས་ནི་ལཱ་འབད་ཏི་རུ་འཇོབ་འཇོབ་འདུག། ཡོན་ཏན་ལྷབ་ནི་ལུ་དཀའ་ངལ་མིན་འདུག་ཟེར་སླབ་སྦེ་ཁོང་གིས་ཨ་ལུ་སྐྱེ་དོ་འོང་། ཨ་ནི་བཟུམ་གྱི་གཞི་རྟེན་མཁོ་ཆས་ཚུ་སྒྲུབ་སྦེ་ཕུལ་ནི་ཟེར་སླབ་ནི་ལགས། ཁྱེད་གཉིས་གཉེན་རྐྱབ། ཨ་པ་གི་ཨ་ལུ་དང་ནཱ་གི་བུམོ་འདི་གཉེན་རྐྱབ་བཅུག་སྨ་རེ། ཨ་ལུ་ལྔ་སྐྱེ་དགོ་ཟེར་ང་བཅས་ཀྱིས་མི་ཞུ་ལགས། དེ་འབདཝ་ད་ལུ་གཞི་རྟེན་མཁོ་ཆས་འདི་ཡོདཔ་འདྲཝ་ཅིག་འབད་བ་ཅིན་ཁོང་གཉེན་རྐྱབ་སྦེ་དགའ་ཏོག་ཏོ་སྐྱིད་ཏོག་ཏོ་འདི་སྦེ་སྡོདཔ་འདྲཝ་ཅིག་འབད་བ་ཅིན་གཉེན་རྐྱབ་ར་རྐྱབ་འོང་ལགས། ད་རེས་ནངས་པ་གཉེན་མ་རྐྱབ་མི་ག་ཅི་ལས་བརྟེན་ཏེ་སྨོ། དཀའ་ངལ་ཡོད་ལགས། དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་བཤལ་རི་བྱིན་ནི་ལུ་དཀའ་ངལ་འདུག། གསོ་བ་གི་སྨན་བཅོས་འབད་ནི་ལུ་དཀའ་ངལ་འདུག། ཨ་ནི་ཚུ་ག་ཏེ་ལས་བརྟེན་ཏེ་དཀའ་ངལ་ག་ཅི་ལས་བརྟེན་འབྱུང་ནུག་འབྱུང་དོ་ལགས། ངན་ལྷད་ལས་བརྟེན་ཏེ་འབྱུང་མི་སྤྱང་ཀ་ཚུ་གིས་ཕྱུགཔོ་ལུ་དཀྲོག་ར་མ་ཚུགས་པས་ལགས། ཨ་ནི་ལས་བརྟེན་ཏེ་འབྱུངམ་ལས་བརྟེན་ཏེ་གིས་སྦེ་ཨ་ནི་དཀའ་ངལ་འདི་ད་ག་ལས་བཀོ་རུང་ར་ཀུན་མཉམ་ཚོགས་པ་གི་ལྟ་བ་ངན་ལྷད་རྩ་མེད་ནང་ལུ་ལྷོདཔ་མས། ད་ངན་ལྷད་འདི་མེདཔ་འདྲཝ་ཅིག་འབད་བ་ཅིན་ཨ་ལུ་སྐྱེ་ནི་ཡང་མི་ཚེ་ལགས། ཨ་ལུ་སྐྱེ་ནི་ཡང་མི་ཚེ། ཐིམ་ཕུག་སྨན་ཁང་ནང་འགྱོ་ལྟ་ཤིག་ལགས། ང་ཐིམ་ཕུག་ལུ་སྡོད་མི་གི་མི་ཨིན་ལགས། ཁྱེད་ཚུ་ལུ་མི་སེར་ཚུ་ལུ་ཕྱག་ཞུ་ནི་སྦེ་དབང་ཕྱུག་འདི་བཀོ་བཞག་སྦེ་འོང་མི་ཐིམ་ཕུག་འགྱོ་ལྟ་ཤིག། ངོ་མ་ཤེས་པ་ཅིན་གསོ་བ་གི་ཞབས་ཏོག་ཐོབ་པས་ག་ལགས། མི་ཐོབ་ལགས། ཨ་ནི་ཚུ་མེདཔ་བཏང་ནི་ཟེར་ཞུ་དོ་ལགས། ཨ་ནི་ཚུ་རྩ་མེད་ར་བཏང་ནི་ལགས། ལགས་སོ། ཨ་ནི་ཚུ་རྩ་མེད་བཏངམ་འདྲཝ་ཅིག་འབད་བ་ཅིན་དགའ་དགའ་སྐྱིད་སྐྱིད་སྦེ་རྒྱལ་ཁབ་འདི་བརྟན་པ་མ་གཏོང་གི་བར་ན་ལུ་ལགས་སོ། གནས་ནི་གི་གོ་སྐབས་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། ད་ང་ར་གི་ནང་ལས་ལགས་སོ་ལགས་སོ་ཟེར་ཞུ་ག་ལས་དུས་ཚོད་ཚང་སོ་ཟེར་ཞུ་བའི་གི་བརྡ་ཨིན་ཞུ་ནི་ལགས། ལགས་སོ། ད་མཇུག་བསྡུ་ནི་གི་གསལ་བཤད་སྐར་མ་གཉིས་གོ་སྐབས་རེ་ཕུལ་དགོ་ལགས། ད་དེ་དང་པ་ར་ང་འབྲུག་ཀུན་མཉམ་ག་ཅི་ལོ་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་སྦེ་འགོ་བཙུགས་གེ་ལགས། བཀའ་དྲིན་ཆེ་ལགས། ད་འབྲུག་མི་ཡོངས་དང་ད་ལྷག་པར་དུ་ད་ཀླུ་མང་ཁ་གླིང་གི་མི་སེར་ཆ་མཉམ་ལུ་ད་ང་གིས་ཞུ་ནི་ཟེར་རུང་ད་ང་བཅས་ཀྱི་དམངས་གཙོའི་རིང་ལུགས་འདི་ད་འབྲུག་རྒྱལ་བཞི་པ་ང་བཅས་ཀྱི་ད་སྤྱི་ནོར་དང་པ་འབྲུག་རྒྱལ་བཞི་པ་མཆོག་གིས་ད་ང་བཅས་ལུ་གསོལ་རས་ཅིག་ཨིནམ་ལས་བརྟེན་ད་ང་བཅས་ཀྱི་ད་བཙག་འཐུ་གི་དུས་ཚོད་ལྷོདཔ་ད་ལུ་ད་ང་བཅས་ཀྱི་རྒྱབ་སྐྱོར་འདི་ད་ཁ་ཡོད་མི་ལུ་མེན་པར་ད་ཁ་ཡོད་མི་ལུ་མེན་པར་ཧིང་ཁ་ལས་ར་ད་ཁས་བླངས་འདི་ག་གིས་འབདཝ་ཨིན་ན་འདི་ལུ་ལེགས་ཤོམ་སྦེ་གཟིགས་ཏེ་གིས་སྦེ་ཏེ་ནཱ་བུ་ཡོངས་ཀྱིས་ཏེ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། ཏེ་ནཱ་ད་རིས་ནཱ་ལུ་བྱོན་གནང་མི་ཏེ་སྐུ་མགྲོན་ཡོངས་ལུ་ང་གིས་ད་སེམས་ཀྱི་གཏིང་ལས་ར་ད་བཀའ་དྲིན་ཆེ་ཟེར་ཞུ་དོ་ལགས། བཀའ་དྲིན་ཆེ། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་མཇུག་བསྡུ་ནིའི་དོན་ལུ་སྐར་མ་གཉིས་ཡོད་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་ཅི་ནཱ་བུ་ལུ་ཞུ་མི་འཕྲོ་མཐུད་དེ་ར་ཞུ་བ་ཅིན་ལགས། ང་བཅས་འབྲུག་ཕུན་སུམ་ཚོགས་པ་གིས་ང་བཅས་ཕུན་སུམ་བཟའ་ཚང་འདི་ལམ་སེལ་མི་ལམ་བཟོ་མི་སྨན་ཁང་སྒོ་ཕྱེ་མི་ཡར་དྲག་བཏང་མི་སྤུས་ཚད་ལྡན་ཏོག་ཏོ་བཟོ་མི་ཚོགས་པ་ཨིན་ལགས། ཨ་ནི་འབད་ཞིན་ན་འཕྲོ་མཐུད་དེ་ར་གཞུང་སྐྱོང་གི་གོ་སྐབས་གནང་བ་ཅིན་ལམ་འདི་འཁོར་ལམ་འདི་བདག་འཛིན་འབད་ར་འབད་འོང་། ང་བཅས་འབད་ཡང་འབད་ཚུགས་ཕྱག་ཞུ་གེ་གོ་སྐབས་གནང་ཟེར་ཞུ་ནི་ལགས། ཏེ་ཤེས་རིག་གི་ཐད་ཁར་ལུ་ཡོདཔ་ད་མཐའ་ཟུར་ལས་ཕར་ཡོད་མི་གྲོང་གསེབ་ལས་ཕར་ཡོད་མི་སློབ་གྲྭ་ག་ར་ལུ་ཁྱབ་སྦེ་ཉིན་མ་གི་ལྟོ་ཐོབ་འབྲུག་ཕུན་སུམ་ཚོགས་པ་གཞུང་སྐྱོང་ཐོབ་པ་ཅིན་བཟོ་ར་བཟོ་ནི་ཨིན་ཟེར་ཞུ་ནི་ལགས། དེ་ལས་ཏེ་ད་ཅི་ལེགས་ཤོམ་སྦེ་ཞུ་མ་ཚུགས་ལགས། ཨ་ནི་ཚོད་བསྲེ་སོ་ནམ་གྱི་ཐོན་ཁུངས་འདི་ཚུ་ཏེ་གནམ་བྱཱར་མེད་པར་ཀོལཌ་སི་ཊོ་རེཇ་ཟེར་ཁྱེགས་ཁྱིམ་བཟོ་ཞིན་ན་ག་ར་ལུ་ཞབས་ཏོག་ཕུལ་ནི་གི་གོ་སྐབས་ང་བཅས་ལུ་གནང་ཟེར་ཞུ་ནི་ཨིན་ལགས། ཏེ་ད་རེས་འདེམས་ངོ་ཀརྨ་འཕྲིན་ལས་གདོང་ཁར་འཐོན་ཞིན་ན་ནཱ་བུ་གིས་རྒྱབ་སྐྱོར་གནང་སྦེ་འདེམས་ངོ་སྦེ་འཐོན་ཚུགས་ཅི་ལགས། ཨིནམ་ད་ལུ་ང་ར་དྲག་ང་ར་མཁས་ག་བ་ང་དྲག་ཟེར་ཨ་ནི་རྒེད་འོག་གཉིས་ཀྱི་འདེམས་ཁོངས་ནང་ལས་གདོང་ཁར་ཨ་ནེ་སྦེ་ཐོན་ཐོནམ་ཨིན་ལགས། བསྟུན་གྲོས་འབད་དེ་ཕར་ཚུར་འདྲི་ཞིན་ན་མི་སེར་ལྟ་རྟོག་ཚ་རྒྱབ་སྐྱོར་པ་ཕམ་སྤུན་ཆ་འདི་ཚུ་གིས་རྒྱབ་སྐྱོར་གནང་ཞིན་ན་ང་འཛུལ་འཛུལཝ་ཨིནམ་ད་ལུ་གལ་སྲིད་ང་བཅས་འབྲུག་ཕུན་སུམ་ཚོགས་པ་ད་རུང་ཚར་གཅིག་གཞུང་སྐྱོང་ཐོབ་པ་ཅིན་ང་ར་དྲག་ང་གདོང་ཁར་ཐོན་ནི་འདི་གིས་རྒྱལ་ཁ་ཐོབ་ཅི་ཟེར་ག་མ་ད་སྤུ་ལས་ར་མིན་ནུག་ལགས། ང་བཅས་སྤྱི་མཐུན་གྱི་བསོད་ནམས་ཀྱིས་གྲུབ་པའི་གི་ད་རུང་ཚར་གཅིག་འབྲུག་ཕུན་སུམ་ཚོགས་པ་ལུ་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་གོ་སྐབས་གནང་ཡི་ཟེར་ང་ར་འབད་བ་ཅིན་ཨ་ནེ་སྦེ་ར་མནོ་སྟེ་འགྱོ། ཏེ་ང་བཅས་སྲིད་ཚོགས་ཀྱི་ཡང་ལྟ་བ་ར་ཨ་ནེ་སྦེ་ར་ཨིན་ཟེར་ཞུ་ནི་ལགས། ལགས། ད་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་སྐར་མ་ 2 ཡོད་ལགས། ལགས་སོ། ད་ང་བཅས་དམངས་གཙོ་ཚོགས་པ་གི་ཧོངས་ལས་འབད་བ་ཅིན་ད་མི་སེར་ལུ་ཕན་ཐོགས་པའི་གི་དང་པ་ར་སློབ་གྲྭ་ལྟེ་བ་འདི་ཏེ་འཕྲོ་མཐུད་དེ་སྦེ་ར་རྒེད་འོག་ 205 ནང་བཙུགས་ནི། ཏེ་སློབ་དཔོན་འདི་ཚུ་ཏེ་གཞན་གཞུང་གཡོགཔ་དང་ཕྱདཔ་ད་ལཱ་ཐེབས་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་གཟའ་ཉིམ་ལུ་ངལ་གསོ་བཞག་ནི་གི་སྦེ་ཁས་བླངས་ཕུལ་དོ་ཟེར་ཞུ་ནི། ཏེ་གནས་རིམ་ཆུང་ཀུ་གི་ཏེ་གཞུང་གཡོགཔ་འདི་ཚུ་ལུ་ཡང་ཏེ་ག་རི་ཉོ་ནི་གི་དོན་ལུ་ཁྲལ་ཡངས་ཆག་གི་ཏེ་འབུམ་ 15 ཚུན་ཚོད་ཀྱི་དེ་ཡང་ང་བཅས་ཀྱིས་ཁས་བླངས་འབད་དོ་ཟེར་ཞུ་ནི། གནང་སྦྱིན་མ་དངུལ་གྱི་ཁྱོན་ར་འདི་ཚུ་ཕན་ཐོགས་པ་ལས་བརྟེན་ཏེ་སྦེ་འབུམ་ 5 ལས་འབུམ་ 21 ཚུན་ཚོད་ཡར་སེང་འབད་ནི། ཏེ་གནམ་གྲུ་འདི་གསོག་འཇོག་འབད་ནི་གི་དོན་ལུ་ཏེ་ག་དེ་ཅིག་དྲག་དྲག་ང་བཅས་ཀྱི་རྒེད་འོག་ནང་ལས་ཕར་པུ་ར་བཟོ་ནི་ཨིན་ཟེར། ད་རི་སེར་བོ་ལུ་འབད་བ་ཅིན་ང་བཅས་ར་གི་ཏེ་སྨན་ཁང་ད་ལྟོ་ཡོད་མི་འདི་རྒྱ་སྐྱེད་བཏང་ཞིནམ་ལས་སྨན་ཁང་ཆེ་བ་ལུ་ཏེ་འབད་ནི་ཨིན་ཟེར་ཞུ་ནི། ད་མི་སེར་དམངས་གཙོ་ཚོགས་པ་གཞུང་སྐྱོང་པའི་སྐབས་སུ་ལུ་དང་པ་མི་སེར་དང་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་སེམས་ཁར་དྲན་ཏེ་གིས་སྦེ་ར་མི་སེར་དམངས་གཙོ་གི་ལམ་ལུགས་འདི་གསོལ་རས་མེན་པར་འབད་ཞིནམ་ལས་འགན་ཁག་འདི་སྤྲོདཔ་ཨིན་ཟེར་ལོག་ཅི་ལོག་ཅི་ར་གསུངས་ཏེ་ད་རེས་འགན་ཁག་འདི་འབག་སྟེ་གིས་སྦེ་ང་བཅས་ཀྱིས་ལོ་ལྔ་ལེགས་ཤོམ་སྦེ་ཕྱག་ཞུ་ཚུགས་ཅི། ད་ལས་ཕར་ར་འབད་རུང་ཏེ་ཁྱོད་ནཱ་ལུ་བཞུགས་མི་གི་ཏེ་ང་བཅས་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ཕྱག་ཞུ་ནི་གི་དོན་ལུ་ལོག་སྟེ་ར་བཅའ་མར་གཏོགས་དོ། ཏེ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ད་རྒྱབ་སྐྱོར་མཛད་དགོ་མི་འདི་དང་པ་ང་བཅས་ར་དྲག་ཟེར་མེན་ལགས། དེ་འབདཝ་ད་ལུ་འབད་བའི་གི་ཤུགས་འདི་ག་དེ་སྦེ་ཡོདཔ་ཨིན་ན་མཁྱེན་གྱིས་གཟིགས་ཚུགས་ཟེར་ཞུ་ནི་ལགས། ད་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཐད་ཁར་ལྷོདཔ་ད་ལུ་གསོལ་འདེབས་འདི་ག་ཅི་ཞུ་ནི་སྨོ་ཟེར། མི་སེར་དམངས་གཙོ་ཚོགས་པ་འདི་ཀརྨ་བསྟན་འཛིན་གྱི་ཚོགས་པ་མེན་ལགས། ཨ་ཅོ་ཚེ་རིང་སྟོབས་རྒྱས་ཀྱི་ཚོགས་པ་མེན་ལགས། འདི་ཁྱོད་ར་མི་སེར་འདི་ཚུ་གི་ཚོགས་པ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་མཇུག་བསྡུ་ནི་གི་གོ་སྐབས་མཇུག་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན། ལགས་སོ་ལགས། དུས་ཚོད་ག་མིན་ནུག་ལགས། ཨ་ནི་འབད་ནི་འདི་གིས་མགྱོགས་སུ་ཅིག་སྦེ་ཞུ་དགོ་པས། ད་ཅི་ཞུ་ཡི། ང་བསོད་ནམས་ཚེ་རིང་ཁ་གླིང་བར་གཞུང་གི་ཨའི་མོ་རེངམ་ཅིག་གི་བུ་བསོད་ནམས་ཚེ་རིང་རྒེད་འོགཔ་ཨིན་ལགས། ང་རྒེད་འོགཔ་མེན་ལགས། ང་ཁག་མི་ཆེ་ལགས། ཀུན་མཉམ་ཚོགས་པ་འདི་ཁག་ཆེ་ལགས། ཀུན་མཉམ་ཚོགས་པ་ར་རྒེད་འོག་ག་ཟེར་བ་ཅིན་ཀུན་མཉམ་ཚོགས་པ་ཁག་མི་ཆེ་ལགས། དཔལ་ལྡན་འབྲུག་པའི་རྒྱལ་ཁབ་འདི་ཁག་ཆེ་ལགས། ཨ་ནི་འབད་ནི་འདི་གིས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ག་རྒེད་འོག་སྨོ་ཟེར་བ་ཅིན་དུས་ཅི་གི་གནམ་ལོ་ 2018 ཀྱི་ཚོགས་རྒྱན་འདི་མི་སེར་ཚུ་རྒེད་འོག་ལགས། མི་སེར་རྒེད་འོག། མི་སེར་རྒེདཔ་འདྲཝ་ཅིག་འབད་བ་ཅིན་བསྟན་པ་མ་སྟོངས་ཀྱི་བར་ན་ལུ་གནས་ཚུགས་ཟེར་ཞུ་དོ་ལགས། ད་ཁས་བླངས་གསལ་བསྒྲགས་ནང་འགྱོ་གེ། ལེ་ཤ་ཡོད་ལགས། ཁས་བླངས་གསལ་བསྒྲགས་ལེ་ཤ་ཡོད། ཤོག་ལེབ་བརྒྱ་བརྒྱ་སྦེ་ཡོད། ཨིན་རུང་ར་ང་གིས་ཁག་ཆེ་ཏོག་ཏོ་གཅིག་གཉིས་དེ་ཅིག་ཞུ་བཞག་གེ། དུས་ཚོད་མིན་འདུག། ད་ང་བཅས་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་མེན་ལགས། ང་བཅས་གཞུང་སྐྱོང་འབདཝ་ད་ལུ་ང་བཅས་གཞུང་སྐྱོང་འབདཝ་ད་ལུ་ག་ཅི་འབད་ནི་སྨོ་ཟེར་བ་ཅིན་མི་སེར་སྤྱང་ཀ་ཁྱེད་དང་ང་བཟུམ་ཅིག་གི་ས་གཞི་ཚུ་ག་ཅི་ཐོན་དོ་ག། ཀར་ཐོན་ས་ལུ་ཀར། ཀར་སྐྱེ་ས་ལུ་ཀར། ནཱ་སྐྱེ་ས་ལུ་ནཱ། གེ་ཛ་སྐྱེ་ས་ལུ་གེ་ཛ་ཚུ་སོན་ང་བཅས་ཀྱིས་སྤྲོད་འོང་ལགས། ཞིབ་འཚོལ་འབད་དེ་གིས་སྤྲོད་འོང་ལགས། ཨ་ནི་ཕར་སྐྱེ་ཞིནམ་ལས་ཡར་ཐོནམ་ད་ལུ་འབྲས་བུ་ཐོན་ནི་རནམ་ད་ལུ་བུ་རམ་སེམས་ཅན་གྱིས་རྔམ་ལ་མས། ཨ་ནི་གི་དོན་ལས་གློག་མེ་གི་རཝ་ང་བཅས་ཀྱིས་རྐྱབ་བྱིན་འོང་ལགས། ཨ་ནི་གློག་མེ་གི་རཝ་རྐྱབ་སྟེ་གིས་སྦེ་འབྲས་བུ་དེ་ཐོནམ་ད་ལུ་བཙོང་ས་གི་ས་གོ་མེད་པས་ལགས། ཨ་ནི་བཙོང་ས་ས་གོ་འདི་ཐོན་ས་གི་ས་གོ་ནང་ལུ་བཙོང་ས་གི་ས་གོ་བཟོ་འོང་ལགས། ནཱ་རི་སེར་བུ་ལས་ག་ཅི་ཐོན་དོ། ཀེ་བ་འདི་ཐོནམ་འདྲཝ་ཅིག་འབད་བ་ཅིན་སམ་རྫོང་ཁ་ཨོག་ཤན་རྐྱབ་པར་འགྱོ་མི་དགོ་ལགས། ནཱ་རི་སེར་བུ་ར་རྐྱབ་ནི་ང་བཅས་ཀྱིས། ཨ་ནི་བཟུམ་སྦེ་འབད་ནི་ལགས། ཅིག་ག་ཅི་ཡོད་ཟེར་བ་ཅིན་ད་རྒེད་འོག་གནང་སྦྱིན་མ་དངུལ་འདི་འབུམ་ 100 ཟེར་སླབ་ནི་མེད་ལགས། འབུམ་ད་ལྟོ་ 20 ཡོད་ས་ལས་ང་བཅས་ཀྱིས་ལོག་ལྟབ་འབུམ་ 40 སྦེ་ཕུལ་ནི་ཨིན་ཟེར་ལགས། དེ་ལས་ཞི་གཡོགཔ་ཚུ་ལུ་ལགས། ཞི་གཡོགཔ་ཚུ་ལུ་ཏོ་ལོབ་ཡར་སེང་རྐྱབ་ནི་ལགས། ཁས་བླངས་ཨིན་ལགས། ཤོབ་མེན་ཡ་ལགས། འབད་ཚུགས་ཟེར་སླབ་མི་འདི་ཐད་རི་བ་རི་ཞུ་བས་ལགས། ཨ་ནི་ཁས་བླངས་ཨིན་ཟེར་ཞུ་དོ་ལགས། ད་ཞུ་ནི་ལེ་ཤ་ཡོད་ལགས། ཆམ་ཆིམ་ལེ་ཤ་ཡོད། ཨིན་རུང་ར་ཞུ་ས་གི་དུས་ཚོད་མིན་འདུག། བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་ད་རིས་ང་བཅས་ནཱ་བཀྲིས་སྒང་རྫོང་ཁག་འོམ་རོང་དྲུང་ཁག་གི་འོག་ལུ་ཡོད་པའི་གི་ད་འོམ་རོང་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་འདི་ཨ་ནེམ་ཅིག་སྦེ་རྫོགས་ཅི་ཟེར་ཞུ་ནི་ལགས། ད་དེ་ནང་ལུ་ཁོང་ར་སྲིད་ཚོགས་བཞི་གི་ངོ་ཚབ་འདི་ཚུ་གིས་ནཱ་ལུ་བྱོན། ཚོགས་པ་གི་ལྟ་བ་གཞི་རྩ་དེ་ལས་དེ་ནང་ལུ་ང་བཅས་ཀྱིས་ལས་རིམ་བཟོ་སྟེ་ཡོད་མི་སྒྲིག་གཞི་བཟོ་སྟེ་ཡོད་མི་འདི་ཚུ་ག་ར་ཁོང་ར་གིས་ཐུགས་ལུ་བསྣམས་ཏེ་སྦེ་ཏེ་དེ་ལུ་གནས་ཏེ་སྦེ་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་དང་འབྲེལ་ཏེ་སྦེ་ད་རེས་ཀྱི་ལས་རིམ་འདི་ཕུལ་སའི་ས་གོ་འདི་ནཱ་འོམ་རོང་དྲུང་ཁག་འོག་ལུ་ཡོད་པའི་གི་ཏེ་བཀྲ་ཤིས་རྩེ་རང་སྐྱོང་སློབ་གྲྭ་གི་ས་གོ་ནང་ལས་ཨིན་ལགས། ཏེ་བཀྲ་ཤིས་རྩེ་རང་སྐྱོང་སློབ་གྲྭ་གི་ས་གོ་དེ་ནང་ལུ་ཕུལ་བའི་སྐབས་སུ་ལུ་ཏེ་སྤྱི་དོན་ཁང་འདི་ང་བཅས་ལུ་ཁག་ཆེ་ཏོག་ཏོ་སྦེ་ར་ཐོན་ཅི། ཏེ་དེ་ནང་ལུ་ང་བཅས་ར་མི་ལེ་ཤ་འཛོམས་དགོཔ་ད་ལུ་ཏེ་ས་གོ་ཆུང་ཀུ་ཅིག་འབད་བ་མི་ཤོང་མས་ལགས། མ་ཤོངམ་ད་ལུ་ནཱ་སྤྱི་དོན་ཁང་འདི་གནང་སྟེ་གིས་སྦེ་ཏེ་སློབ་གྲྭ་གི་དབུ་འཛིན་གྱིས་གཙོས་པའི་གི་དེ་ནང་ལུ་སློབ་གྲྭ་གི་སློབ་དཔོན་སློབ་ཕྲུག་འདི་ཚུ་གི་ཁ་ཐུག་ལས་ཏེ་དེ་ནང་ལུ་ང་བཅས་ར་གྲ་སྒྲིག་འབད་དགོཔ་ལེ་ཤ་ར་འདུག་ལགས། ཏེ་ད་ག་ར་བྱོན་པའི་སྐབས་སུ་ལུ་ཏེ་དེ་ནང་ལུ་མ་ཐུབ་ཐུབ་ཀྱི་ཏེ་ཆ་རོགས་མཛད་གནང་མི་འདི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་ཧོངས་ལས་གནམ་མེད་ས་མེད་ཀྱི་བཀའ་དྲིན་དགའ་ཚོར་ཡོད་ཞུ་ནི། དེ་གིས་མ་ཚད་པར་ང་བཅས་ར་གི་ནཱ་ཁྲིམས་སྲུང་གི་ཁ་ཐུག་ལས་ཏེ་དེ་ནང་ལུ་ཏེ་ད་ཞིབ་དཔྱད་འདི་ཚུ་ཡང་ཏེ་མ་ཐུབ་ཐུབ་སྦེ་ར་མཛད་དེ་གིས་སྦེ་ཏེ་ད་ང་བཅས་ཀྱི་ལས་རིམ་འདི་ཚུ་ཕུལ་བའི་སྐབས་སུ་ལུ་ད་བཀྲ་ཤིས་སྒང་རྫོང་ཁག་འོག་ལུ་འདེམས་ཁོངས་ལྔ་འདུག་ལགས། འདེམས་ཁོངས་ལྔ་གི་ཏེ་གྲོས་བསྡུར་གྱི་ལས་རིམ་འདི་ད་རེས་ནཱ་འོམ་རོང་གི་འདི་མཇུག་ཨིན་ལགས། ཏེ་འདེམས་ཁོངས་ལྔ་ཆ་ར་ནང་ལུ་ཏེ་ལས་རིམ་འདི་ཚུ་འགོ་འདྲེན་འཐབ་པའི་སྐབས་སུ་ལུ་རྫོང་ཁག་གི་ཁ་ཐུག་ལས་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་དེ་བཟུམ་སྦེ་ཁྲིམས་སྲུང་གི་ཁ་ཐུག་ལས་དེ་བཟུམ་སྦེ་བཙག་འཐུ་གི་འབྲེལ་ཡོད་འགྱུར་མི་ཚུ་གི་ཁ་ཐུག་ལས་རྒྱབ་སྐྱོར་མ་ཐུབ་ཐུབ་སྦེ་གནང་སྟེ་གིས་ང་བཅས་ཀྱི་ལས་རིམ་འདི་ཏེ་གནམ་མེད་ས་མེད་མཐར་འཁྱོལ་ཅིག་སྦེ་འགྱོ་ཚུགས་ཅི་ལགས། ཏེ་ང་བཅས་ཁ་ཐུག་ལས་འབད་བ་ཅིན་ལེགས་ཤོམ་ར་ཕུལ་ཚུགས་པའི་གི་རེ་བ་བསྐྱེད་དེ་སྦེ་ཕུལ་ཡི། ཨིན་རུང་ལས་རིམ་གཟིགས་མི་ཚུ་གིས་ལེགས་ཤོམ་ར་མཁྱེན་མཁྱེནམ་འོང་ཟེར་ཞུ་ནི་ལགས། ད་ང་བཅས་ཁ་ཐུག་ལས་ཞུ་ནི་ར་ཟེར་རུང་ད་རེས་ནཱ་བྱོན་གནང་མི་ཚུ་ལུ་བཀའ་དྲིན་ཆེ། དེ་ལས་དེ་བཟུམ་སྦེ་ར་ཏེ་ལས་རིམ་གཟིགས་གནང་མི་རྒྱང་མཐོང་གི་ཐོག་ལས་གཟིགས་མི་དང་རྒྱང་བསྒྲགས་ཀྱི་ཐོག་ལས་ཏེ་ད་སྙན་གསན་གནང་མི་ཚུ་ལུ་གནམ་མེད་ས་མེད་ཀྱི་བཀའ་དྲིན་དགའ་ཚོར་ཡོད། གདམ་ཁ་ཕུལ་བར་ང་བཅས་ཀྱིས་ནཱ་ལུ་ལས་རིམ་བརྩམས་ཏེ་སྦེ་བཅར་ཡི། གདམ་ཁ་ལེགས་ཤོམ་སྦེ་གནང་སྟེ་གིས་སྦེ་འགོ་ཐོག་བཙག་འཐུ་ནང་ལུ་ཏེ་ད་ཚོགས་རྒྱན་འདི་ཐུགས་བསམ་ལེགས་ཤོམ་སྦེ་བཞེས་ཏེ་སྦེ་བཙུགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་དྲན་གསོ་སྦེ་ཞུ་དོ། བཀའ་དྲིན་ཆེ་ལགས།